རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། དབུ་བཞུགས་མི་བསྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་འབད་བ་ཅིན་གནས་ཚུལ་དང་དེ་གི་ཤུལ་ལས་ཉིནམ་གསུམ་གྱི་གནམ་བཟང་ངན། དེ་ལས་ནངས་པ་དང་གནངས་ཚེ་གི་གཟའ་སྐར་དང་ཁྱབ་བསྒྲགས་དང་གསལ་བསྒྲགས། དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། རྫོང་ཁ་གི་གཙུག་ལག་གཞི་རིམ་གོང་མའི་སློབ་སྦྱོང་མཐར་འཁྱོལ་མི་ཁལ་གཅིག་དེ་ཅིག་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཁོང་ཆ་ཁྱབ་སློབ་གྲྭ་ཆུང་བ་ནང་བཏང་ནི་སྦེ་གྲོས་ཐག་བཅད་མི་དེ་བསྐྱར་ཞིབ་འབད་དགོ་པའི་ཞུ་བ་ཕུལ་ནུག། དེ་ཡང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་རྫོང་ཁ་གི་སློབ་སྦྱོང་མཐར་འཁྱོལ་མི་18ཡོད་ས་ལས་15དེ་སློབ་གྲྭ་ཆུང་བའི་ནང་ལུ་བཏང་ནི་སྦེ་ཡོདཔ་ཨིན་མས། ཞུ་ཡིག་ནང་ལུ་རྫོང་ཁ་གི་གཙུག་ལག་གཞི་རིམ་གོང་མའི་སློབ་སྦྱོང་མཐར་འཁྱོལ་མི་ཚུ་གིས་བཀོད་མི་ནང་ཁོང་ཆ་ཁྱབ་ཀྱིས་མཐོ་རིམ་སློབ་གྲྭ་ནང་སློབ་རིམ་བདུན་པ་ལས་12པ་ཚུན་ལུ་སློབ་སྟོན་འབད་ནི་སྦྱོང་བརྡར་འབད་ཡི་ཟེར་ཨིན་མས། དེ་དང་གཅིག་ཁར་སློབ་གྲྭ་ཆུང་བ་ཚུ་ནང་སློབ་སྟོན་འབད་ནིའི་དོན་ལུ་སློབ་སྦྱོང་ལས་རིམ་སོ་སོ་ཡོད་ཟེར་བཀོད་ནུག། སློབ་དཔོན་གྱི་སྦྱོང་བརྡར་མཐར་འཁྱོལ་མི་ལ་ལུ་ཅིག་གིས་ངོ་མ་བདེན་པ་སྦེ་སླབ་མི་ནང་ཁོང་གི་ཚ་གྱང་ངོ་མ་འདི་ར་མཐའ་ཟུར་གྱི་སློབ་གྲྭ་ནང་འགྱོ་དགོཔ་ཐོན་འོང་ཟེར་མེན་པར་སྦྱོང་བརྡར་དང་མ་འཁྲིལ་བའི་སློབ་སྟོན་འབད་དགོཔ་ཐོནམ་མས་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་སློབ་དཔོན་ཚུ་ཁོང་རའི་སློབ་སྦྱོང་དང་འཁྲིལ་ཏེ་སློབ་སྟོན་འབད་ཚུགས་པ་ཅིན་སློབ་ཕྲུག་ཚུ་ལུ་ཡོན་ཏན་ཡང་ལེགས་ཤོམ་སྦེ་བྱིན་ཚུགས་པའི་གུ་མི་སྟོབས་འཛིན་སྐྱོང་ནང་ལུ་ཡང་ཕན་ཐོགས་འོང་ཟེར་ཨིན་མས། སློབ་སྟོན་འབད་ནི་ཊིཆ་འབད་ནི་ཟེརཝ་ད་ལུ་སློབ་དཔོན་གྱིས་ཕར་སློབ་དེབ་ནང་ཡོད་མི་འདི་ག་ཨིན་པས་ག་ཟེར་གྱི་བཤད་པ་རྐྱབ་བྱིན་ནི་ཙམ་ཅིག་མེན་མས་པ་ལགས། བི་ཨེཌ་པ་རའི་མ་རི་རྫོང་ཁ་འདི་ཚུ་འབད་བ་ཅིན་ལོ་བཞི་གི་རིང་ལུ་ད་ཁོང་སྦྱོང་བརྡར་ར་ཨ་ནི་གི་ཐོག་ལུ་མེན་པ་ལགས། ད་ཨ་ནི་འབདཝ་ད་ང་བཅས་པི་ཇི་ལུ་ཡོད་དུས་ཚུ་ལུ་ཁོང་ལུ་ཡོད་དོ་བཟུམ་སྦེ་སློབ་སྟོན་འབད་ཐངས་ཨ་ལོ་ཆུང་ཀུ་ཚུ་ལུ་སློབ་སྟོན་འབད་ཐངས་འདི་ད་ང་བཅས་ཀྱིས་འདིའི་སྐོར་ལས་སྦྱོང་བརྡར་འབད་འབདཝ་མེད་ལགས། ད་ང་བཅས་ཀྱིས་སློབ་ར་ཆུང་བ་ནང་ལས་ཕར་བཏངམ་ད་ལུ་ག་དེ་སྦེ་ཨ་ལོ་ཚུ་ལུ་ཀོ་ལི་ཊི་ཨེ་ཇུ་ཀེ་ཤཱན་འདི་བྱིན་ཚུགས་ག་ཟེར། ད་ང་བཅས་ཆོས་གྲོགས་15འདི་ཏེ་སྤྱིར་བཏང་གི་ཚ་གྱང་ཕོག་དེ་ལས་སེམས་དང་མ་ལྡན་པ་ཡོད་ཟེར་ཞུ་ནི་ལགས། དེ་ཚུ་ལུ་གཞི་རིམ་གོང་མའི་གི་ནང་ལུ་ཏེ་ང་བཅས་གནས་རིམ་ཆེ་བའི་གི་ནང་ལུ་ད་གནས་རིམ་བར་མ་དང་ཆེ་བའི་གི་གཉིས་ཀྱི་ནང་ལུ་སློབ་སྟོན་སྦྱང་བ་འདི་ཚུ་འབད་སློབ་སྟོན་ཐབས་ལམ་འདི་ཚུ་སྒྲིག་སྟེ་གི་སྦེ་གནས་སྦེ་འོངམ་མ་གཏོགས་ཅིག་ཏེ་སློབ་རིམ་ཆུང་བའི་གི་ནང་ལུ་ཏེ་སློབ་སྟོན་ག་དེ་སྦེ་འབད་ནི་ཨིན་ན་འདི་ཚུ་ང་བཅས་ལུ་སྦྱང་བ་མེད་ཟེར་ཞུ་ནི་ལགས། ང་བཅས་ཀྱི་ཧོངས་ཏོ་ལས་འབད་བ་ཅིན་ཏེ་སྤྱི་ཟླ་འདི་གི་སྤྱི་ཚེས་12ལུ་ཏེ་གཞུང་འབྲེལ་གྱི་ཡི་གུ་ཅིག་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཏེ་མི་སྟོབས་འགོ་དཔོན་དང་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཏེ་མི་སྟོབས་འགོ་དཔོན་གྱི་ཡིག་ཚང་ནང་ལུ་གནས་སྦེ་ང་བཅས་ཀྱིས་ཡི་གུ་ཕུལ་ཟེར་ཞུ་ནི་ལགས། གནད་དོན་འདི་འཕྲལ་གྱི་གནས་ཚུལ་གཞིར་བཟུང་ཚོགས་ས་ལུ་ཡང་ཐོན་ཡོདཔ་ཨིན། དེ་སྒང་ཤེས་རིག་བློན་པོ་གིས་གསུངས་མི་ནང་སློབ་དཔོན་ཚུ་སློབ་གྲྭ་ག་ཏེ་བཏང་ནི་ཨིན་ན་འདི་ཤེས་རིག་ལྷན་ཁག་གིས་མེན་པར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཐག་བཅད་པས་ཟེར་ཨིན་མས། ད་རུང་བློན་པོ་དང་འཁྲིལཝ་ད་གཙུག་ལག་གཞི་རིམ་གོང་མའི་སློབ་སྦྱོང་མཐར་འཁྱོལ་མི་ལ་ལུ་ཅིག་གིས་སློབ་གྲྭ་ཆུང་བ་ནང་བལྟ་དགོཔ་ཐོན་མི་འདི་སློབ་དཔོན་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཨིན་མས་ཟེར་གསུངས་ཡི། གནད་དོན་འདི་གི་སྐོར་ལས་ང་བཅས་རྒྱང་བསྒྲགས་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་དང་འབྲེལ་བ་འཐབ་ཡོད་རུང་ད་ལྟོ་ལན་གསལ་ཅིག་ཐོབ་མ་ཚུགས་པར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཨོ་རྒྱན་བསྟན་འཛིན་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འཛམ་གླིང་བོ་ལི་བོལ་གྱི་ཉིནམ་བརྩི་སྲུང་དང་འབྲེལ་ཐིམ་ཕུག་ལུ་སྦེ་སློབ་གྲྭ་ཁག་གི་བོ་ལི་བོལ་གྱི་རྩེད་འགྲན་ཐེངས་གཉིས་པ་དེ་འགོ་འདྲེན་འཐབ་པའི་བསྒང་ར་འདུག། དེ་ཡང་འགྲན་བསྡུར་དེ་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་40གི་གྲལ་ཁར་གཏོགས་ས་ལས་སློབ་གྲྭ་13ནང་ལས་བུམོ་གི་སྡེ་ཚན་དང་སློབ་གྲྭ་27ནང་ལས་བུཚ་གི་སྡེ་ཚན་ཚུ་ཡོདཔ་ཨིན་མས། ཏེ་རྩེད་རིགས་ཀྱི་ལས་རིམ་དེ་ཡང་སློབ་ཕྲུག་ཚུ་ལུ་ཁོང་རའི་གི་རིག་རྩལ་དང་ལྕོགས་གྲུབ་ཚུ་སྟོན་ནི་དང་རྩེད་རིགས་ཀྱི་སྐོར་ལས་སྟོན་བྱིན་ནིའི་དོན་ལུ་ཨིན་མས། ཏེ་འབྲུག་བོ་ལི་བོལ་ཚོགས་པ་དང་འཁྲིལ་བ་ཅིན་རྩེད་འགྲན་འདི་གིས་སྦེ་རིག་རྩལ་དང་ལྕོགས་གྲུབ་ཡོད་མི་ཚུ་ངོས་འཛིན་འབད་དེ་རྒྱལ་ཡོངས་ཀྱི་རྩེད་འགྲན་འབད་མི་གདམ་ཁ་རྐྱབ་ནིའི་དོན་ལུ་ཨིན་ཟེར་བཤད་ཅི། དམིགས་ཡུལ་གཙོ་བོ་དེ་ར་ག་ཅི་སྨོ་ཟེར་བ་ཅིན་ལགས། ང་བཅས་ཀྱིས་འབད་དགོ་མི་གི་དམིགས་ཡུལ་གཙོ་བོ་དེ་ར་ང་བཅས་ཀྱིས་ད་ཨ་ལུ་ཚུ་གཞོནམ་འདི་ཚུ་ལགས། ད་རེས་ཁོང་ཡུཐ་འདི་ཚུ་ནང་ལུ་ང་བཅས་ཀྱིས་ཨོ་པོར་ཅུ་ནི་ཊི་བྱིན་ནི་ལགས། ཁོང་ར་གི་ཊེ་ལེནཊ་འདི་ཤོ་འབད་ནི་ལགས། ཁོང་ར་གི་ཊེ་ལེནཊ་ཤོ་འབད་ནི་དང་གཅིག་ཁར་ལུ་དེ་ལས་ང་བཅས་ཀྱིས་ད་ཨིན་ཕིའུ་ཅར་ལགས་ང་བཅས་ཀྱིས་ཁོང་ལུ་ད་ནེ་ཤ་ནཱལ་ཊིམ་ཚུ་བིལཌ་འབད་ནི་གི་གོ་སྐབས་འདི་ཚུ་ཡོད་ཟེར་ཞུ་ནི་ཨིན་ལགས། སི་ཀུལ་བོ་ལི་ཀབ་ཀྱིས་སྦེ་དེ་ལས་ང་བཅས་ཀྱིས་ཊོར་ན་མེནཊ་རྐྱབ་པའི་ལུ་ཁོང་ལུ་ཁེ་ཕན་ག་ཅི་ར་ཡོད་ཟེར་བ་ཅིན་ལགས། དེ་ལས་ཁོང་ར་གི་ནང་དོག་ལུ་ལགས་ད་ཊིམ་ཝོརཀ་ཟེར་སླབ་མས་སྨོ་ལགས། དེ་ལས་ཀོན་ཕི་ཌེནསི་དེ་ལས་ཌི་སི་པི་ལིན་དེ་ལས་ཨ་ནི་འདི་ཚུ་ཁོང་གིས་གནམ་མེད་ས་མེད་ཌི་ཝེ་ལོབ་འབད་འོང་ཟེར་ཞུ་ནི་ཨིན་ལགས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ཆརཔ་ཟམ་ཟིམ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དོ་རུང་དེ་བཟུམ་སྦེ་ས་གནས་ལ་ལུ་ཅིག་ནང་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་5པའི་23གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ལས་བྱེད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་དར་འཕྱར་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་དང་ཉིན་མ་ཆུ་ཚོད་2དེ་ཅིག་ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་24གཟའ་པ་སངས་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ལས་བྱེད་བསྟུན་གྲོས་འབད་ནི་དེ་ལས་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དག་པ་ཅིག་དང་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེགསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་7པའི་སྤྱི་ཚེས་15ཉིན་མ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་དང་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་དང་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་ཐབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་7པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6པའི་ཚེས་14ལས་15སྤྱི་ཟླ་7པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་21གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིན་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14་ལས་15་སྤྱི་ཟླ་བདུན་པའི་སྤྱི་ཚེས་28་དང་29་ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025་དང་2026་གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026་དང་2027་གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21་གི་དྲོ་པ་ཆུ་ཚོད་10་གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེནསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15་ཉིནམ་ཆུ་ཚོད་1་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776་དང་17795736་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20 ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8 ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17 ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24 ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31 ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ཆུ་ཁ་རྫོང་ཁག་འོག་ལུ་རྒེད་འོག་11དང་དེ་ནང་ལུ་སྤྱི་འོག་11ཡོད་པའི་ནང་ལས་གཅིག་སྤ་ག་དགོན་པའི་སྤྱི་འོག་དེ་ཨིན་མས། ཏེ་དེ་ནང་གི་གཡུས་ཚན་དེ་སྐྱིད་ཉམས་ལྡན་པའི་ས་གནས་ཅིག་ནང་ཨིནམ་ལས་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ཡང་ཨ་ནི་གཡུས་ཀྱི་ལྟག་ལུ་གདན་ས་བཏབ་གནང་སྟེ་ཡོདཔ་ཨིན་མས། དེ་སྣུམ་འཁོར་གྱི་གཞུང་ལམ་ཁ་ལས་ཁ་ཡར་བལྟ་སྟེ་སོ་ནམ་ཞིང་ལམ་བདའ་སྟེ་ཀི་ལོ་མི་ཊར་9ལྷགཔ་ཅིག་འགྱོཝ་ད་ལྷོད་ཚུགས་པས། ཏེ་ཆུ་ཁ་རྫོང་ཁག་འོག་ལུ་གནས་དང་དགོནམ་ལེ་ཤ་ཅིག་ར་ཡོད་པའི་གྲས་ལས་ཨ་ནི་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ཧེ་མ་སྤྱི་ལོ་1726ལུ་སྤ་ག་གཡུས་ཁ་ལུང་རིགས་དགོན་པ་ལུ་སྐུ་འཁྲུངས་མི་སྤ་ག་དགེ་བཤེས་ཀུན་དགའ་རྒྱ་མཚོ་མཆོག་གིས་བཞེངས་གནང་ནུག། དེ་སྦེ་བཞེངས་དགོ་མི་དེ་ཡང་རྗེ་ཀུན་དགའ་རྒྱ་མཚོ་མཆོག་སྤ་ག་དགོན་པའི་གཡུས་ཀྱི་ལྟག་ལུ་དགོནམ་རྙིངམ་མཚོ་སྒོ་སྡིངས་ཟེར་མི་དེ་ནང་ལུ་གདན་ས་བཏབ་གནང་སྟེ་བཞུགས་པའི་སྐབས་ལུ་མཆོད་པའི་ཏིང་རེ་རེ་སྦེ་བྱ་ཨོ་ལ་གིས་འབག་སྟེ་དགོནམ་འོག་མ་ད་རེས་ལྷ་ཁང་ཡོད་ས་ལུ་བསྐྱལཝ་ལས་ལུང་བསྟན་དེ་ནང་ལུ་ཨིན་པས་ཟེར་གདན་ས་གཙུག་ལག་ཁང་གསརཔ་བཞེངས་གནང་གནངམ་ཨིན་མས། ད་ཁོ་ར་གི་རིགས་རྒྱུད་འདི་སླབ་འགྱོ་ཅི་པ་ཅིན་ཏེ་མར་ས་སྐྱ་གི་རིགས་རྒྱུད་ཅིག་མས། ཡར་ལས་མར་གྱི་ཏེ་དེ་སྦེ་ཏེ་འཁྲུངས་ས་འདི་མར་ཨ་མ་གི་ལྷ་ཁང་ཅིག་ཡོད། ཨ་ནཱ་ལུ་ཨིན་ཟེར་ཞུ་ནི། ད་ཨ་ནཱ་ལུ་ཡབ་བསོད་ནམས་དོན་གྲུབ་ཟེར་མི་དང་ཡུམ་བུ་ཁྲིད་མགོ་ལེགས་ཟེར་མི་གཉིས་ཀྱི་སྲས་སུ་ལུ་ཏེ་སྤྱི་ལོ་1702ལུ་སྐུ་འཁྲུངས་ནུག་ཟེར་ཞུ་ནི། ཁོ་སྐུ་འཁྲུངས་ཏེ་གི་སྦེ་དེ་ལས་ཁོ་ར་གིས་ཡང་ག་ཅི་ལོ་ཡང་ མཐའ་དགྲ་གསང་སྔགས་རྒྱ་མཚོ་གིས་སློངམ་སྦེ་ཏེ་ཕྱག་དཔེ་ག་ར་ཡར་གཟིགས། ཏེ་ལས་ཕུརཔ་མཐའ་དགྲ་གི་ཕུརཔ་མཐའ་དགྲ་འདི་ཏེ་དེ་ལས་ནཱ་ལུ་བཙུགས། ཏེ་ཁོ་ར་ཆོས་བརྒྱུད་འདི་རིས་མེད་སྦེ་ཡར་སོ་ནུག་པ་ཟེར་ཞུ་ནི། ཡུདཔ་ཅིག་དགུང་ལོ་25་དེ་ཅིག་སྐབས་སུ་ལུ་ཏེ་ནཱ་གི་འདི་ལྷ་ཁང་འདི་བཞེངས་བཞེངསཔ་བཟུམ་ཅིག་ཨིན་མས་ཟེར་ཞུ་ནི། ཏེ་དེའི་སྔོན་མ་ལུ་མ་འོངས་པའི་གི་ལུང་བསྟན་བཟུམ་ཅིག་ད་དཔོན་སློབ་གྲགས་པ་རྒྱ་མཚོ་ཟེར་མི་འདི་གིས་ཕར་གྱི་རི་ལས་གཟིགསཔ་ད་ལུ་ནཱ་གི་འདི་དུང་དཀར་གཡས་འཁྱིལ་གྱི་གུ་ལུ་ཏེ་དེ་ལས་སྲིད་ཞི་གི་མེ་ཏོག་གིས་གང་སྟེ་གི་སྦེ་གཟིགས། ཏེ་མ་འོངས་པ་ནང་ལུ་ཏེ་དགེ་སློང་གི་སྡེ་སྦོམ་སྦེ་ཆགས་འོང་ཟེར་གྱི་ལུང་བསྟན་ཅིག་གནང་སྦེ་ཞིནམ་ལས་ཁོ་ལྷོད་ཞིནམ་ལས་འགོ་བཟུང་སྟེ་ཁོ་གིས་ནི་ནཱ་དགེ་སློང་གི་སྡེ་གནམ་མེད་ས་མེད་དར་ཁྱབ་འགྱོ། ཏེ་སངས་རྒྱས་བསྟན་པ་གནམ་མེད་ས་མེད་སྤེལ་ནུག་ཟེར་ཞུ་ནི། ཏེ་ཁོ་ར་གི་སྐུ་སྐྱེ་ཡང་སྲིད་འདི་བཟུམ་ཅིག་འབད་སོང་ཅི་རུང་ཏེ་དང་པ་ག་ཅི་སྨོ་ཟེར་བ་ཅིན་ཀ་བ་དཔལ་བརྩེགས་ཀྱི་ཡང་སྲིད་མས། ཤུལ་མ་ལུ་འགྲོ་མགོན་ཆོས་རྒྱལ་འཕགས་པའི་སྐྱེ་བ་བཞེས་ནུག། ཤུལ་མ་དེ་ལས་ཤུལ་མ་རྗེ་རྒྱལ་ཚབ་པའི་སྐྱེ་བ་བཞེས་ནུག། མཐའ་མཇུག་ཀུན་མཁྱེན་གོ་བོ་རབ་འབྱམས་པའི་སྐྱེ་བ་བཞེས་ནུག། དེ་ལས་དེ་སྦེ་ཀུན་དགའ་རྒྱ་མཚོ་ཟེར་ཏེ་ཨ་ནི་བྱོན་ནུག་ཟེར་ཞུ་ནི། གདན་ས་དང་པ་ར་ཨ་ནི་ཨ་ཕི་ཨིན་ལགས། དེ་སྒང་འབད་ནི་ང་བཅས་ལྷ་ཁང་རྙིངམ་ཟེར་ཞུ་ཡི། སྐབས་ཅིག་ལས་གཉིས་དོན་གསུམ་ཟེར། དགའ་བའི་དོན་སྐྱིད་པའི་དོན་བསམ་པའི་གི་དོན་དོན་གསུམ་འབྲུ་གསུམ་འདི་གིས་སྨོན་ལམ་ག་བཏབ་ཐོན་འདི་གིས་གཉིས་དོན་གསུམ་ཟེར་ད་ཨ་ཕི་ནང་ནི་སྦེ་ཞུ་ཡི། ད་ཨ་ནི་གདན་ས་འདི་ཟླཝ་10་པའི་སྐུ་ཆ་སྒང་བླམ་ཆོསཔ་བཏང་འོང་འདི་རྗེ་ཀུན་དགའ་རྒྱ་མཚོ་གི་སྐུ་ཆ་ཨིན་ལགས་ནི། ཨ་ནི་རྗེ་ཀུན་དགའ་རྒྱ་མཚོ་གིས་གདན་ས་འདི་དེ་སྦེ་མི་བཏུབ་པས། ད་ང་བཅས་ནཱ་ལྷ་ཁང་འདི་སྦོམ་བཅག་དགོ་པས་ཟེར་ཏེ་ཐུགས་སྨོན་གནང་། ཏེ་ད་ལས་རྗེ་ཀུན་དགའ་རྒྱ་མཚོ་གིས་གདན་ས་བཅག། ཏེ་ལོག་བཅག་མི་འདི་བཞེངས་ནི་འདི་རྗེ་བཙུན་དམ་ཆོས་རྒྱལ་མཚན་གྱིས་བཞེངས་བཞེངསམ་མས་ལགས། ཏེ་དེ་ལས་དེའི་ཤུལ་མ་ལུ་དེ་ལས་ཞབས་དྲུང་འཇིགས་མེད་ནོར་བུ་བྱོན་ཏེ་གི་སྦེ་ཏེ་དེ་ལས་ནཱ་གི་རྒྱ་སྐྱེད་གནང་མི་ལོ་རྒྱུས་འདུག། ད་དེའི་སྐབས་ལུ་ཏེ་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་ཏེ་རྗེ་ནཱ་གི་བླམ་བྱང་ཆུབ་རྒྱལ་མཚན་ཟེར་མི་འདི་ཏེ་བྱང་ཆུབ་རྒྱལ་མཚན་ཟེར་མི་འདི་ནཱ་བཞུགས་སྡོདཔ་ད་ལུ་ཏེ་ཁོ་གིས་ཞབས་དྲུང་འཇིགས་མེད་ནོར་བུ་འདི་ཏེ་ཁོ་ ལས་ཏེ་བཞེངས་ཅི་ཨིན་ལགས། བྱང་ཆུབ་རྒྱལ་མཚན་འདི་ཏེ་ཞབས་དྲུང་འཇིགས་མེད་ནོར་བུ་ནཱ་ཏེ་ས་ལམ་གྱི་རྟེན་འབྲེལ་སྦེ་ཏེ་ནཱ་བཞུགས། ཏེ་རྒྱ་སྐྱེད་ཅིག་གནང་དགོ་པས་ཟེར། ཏེ་ནཱ་བྱོན་འབདཝ་ད་ཏེ་དེ་ལས་ཞབས་དྲུང་འཇིགས་མེད་ནོར་བུ་གསུངས་གསུངསམ་མས། ད་དེ་སྒང་ཆོསཔ་དཀརཔོ་དམརཔོ་ཟེར་ནི་སྦེ་གྱལ་བཅད་དེ་སྦེ་བཞུགསཔ་ད་ལུ་ཡར་ལས་མར་གཟིགས། ཏེ་ད་ཁྱོད་ཀྱིས་འདི་བཞེངས་མི་ཚུགས་འོང་ཟེར། ལུང་བསྟན་འདི་ཏེ་མར་ཨ་ལུ་འདི་ལུ་འདུག། ཏེ་ཨ་མི་འདི་གིས་བཞེངས་འོང་ཟེར། འབདཝ་ད་ལུ་ཏེ་ཨ་མི་དམ་ཆོས་རྒྱལ་མཚན་ཟེར་མི་འདི་ཏེ་ཆོསཔ་སྦེ་ད་ལྟོ་ཨ་ལུ་ཅིག་སྦེ་མར་ཡོད་དོ་མས་ཀྱག། ཏེ་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ད་མར་ལུང་བསྟན་ཁོ་ལུ་ཡོད། ཁོ་གིས་འབདན་ཏེ་དཀའ་ཚེགས་ག་ནི་མེད་པར་བཞེངས་འོང་ཟེར། ཏེ་ཨ་ནི་སྦེ་ཁོ་ལུ་བཀའ་གནང་སྟེ་འབདཝ་ད་ཏེ་དེ་ལས་ཁོ་གི་སྐབས་སུ་ལུ་ཏེ་དེ་ལས་གནམ་མེད་ས་མེད་བཞེངས་མ་ཚུགས་པས། དེ་ལས་ཏེ་དེ་ལས་ཨ་ནི་ཁོ་གིས་ཨ་ནི་དམ་ཆོས་རྒྱལ་མཚན་གྱིས་ཏེ་དེ་ལས་ཁོ་ཕོཝ་རྒྱགས་ཏེ་འབད་བཅུག་སྦོམ་སོང་བའི་སྒང་ལས་ཏེ་དེ་ལས་འབད་ཁོ་གིས་སྦེ་ཏེ་དེ་ལས་ནཱ་གི་ཏེ་ནཱ་གི་རྒྱལཔོ་འདི་ཏེ་ང་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་བཙུགས་བཙུགསཔ་བཟུམ་ཅིག་མས། ད་ནཱ་གི་རྒྱལཔོ་འདི་ཏེ་ཨ་ནི་སྦེ་ཞིནམ་ལས་ཏེ་ནཱ་ལུ་ཏེ་ག་ཅི་ར་ཏེ་ ཏེ་གཉེར་ས་འབད་རུང་ག་ཅི་འབད་རུང་ཏེ་རྫོགསཔ་ཅིག་ཏེ་འཕྲོ་ལས་ཏེ་སྦྱིན་བདག་ཚུ་གིས་བསྐུལ་ཏེ་གི་སྦེ་ཏེ་ད་ཡར་ལས་འབག་འོང་། ཏེ་ནཱ་བླམ་རྫོགས་ཟེར་མནོཝ་ཅིག་ཏེ་ཁོ་ར་ཐུགས་ཀྱི་ག་ཅི་ལོ་ཐུགས་རྗེ་ཡ་ད་རེས་འབདན་ཏེ་ཆུ་མེད་མི་ད་མེད་གཉེར་ས་རྫོགས་ཟེར་མནོཝ་ཅིག་ཏེ་དེ་ནང་འབད་ག་ལས་ཏེ་ཡར་ཝང་ལས་ཀྱི་སྦྱིན་བདག་འདི་ཚུ་གིས་ཏེ་ཆུམ་ཏོག་ཏེ་མར་ཏེ་དེ་ལས་ཤ་ཨ་ནི་འབག་འོང་མི་ཟེར་མས། ཏེ་ག་དེམ་ཅིག་འབག་འོང་ཟེརཝ་ད་ཏེ་ནཱ་བླ་མའི་གི་ཏེ་གཟིམ་ཁང་ཅིག་ཡར་བཏང་སྟེ་མས། ཏེ་ནཱ་ཤ་ཟ་ད་ཨ་ནི་སྦེ་རྫོགས་ཟེར་ཟེར་སླབ་སྟེ་མས། ཏེ་ཨ་ནི་སྦེ་འདི་ནཱ་བསྐྱལ་འོང་མས་ཟེར། ཏེ་ལྟ་བུ་ར་ཏེ་ཨ་ནི་རྒྱལཔོ་འདི་གིས་ཨ་ནི་སྦེ་བསྐྱལ་གི་དཀའ་ལས་ག་ནི་མེད་པར་རྐྱབ་ད་ཡི་ཟེར་མས། ཏེ་དེ་ལས་ནཱ་གི་ཁྲི་ཟུར་འཇའ་ཟེར་དགུ་ཨིན་ན་ཅིག་བཙུགས་ནུག། ཏེ་ཨ་ནི་འདི་ཚུ་ཡང་ཏེ་ཞབས་དྲུང་འཇིགས་མེད་ནོར་བུ་ཁོ་ར་གིས་ཕྱག་དམ་རྐྱབ། རེ་རེ་ལུ་ཐུགས་སྨོན་གནང་པུ་ར་ཨ་ནི་སྦེ་བཙུགས་ཡི་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ནང་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་དེ་མ་ཉམས་པར་འཛིན་སྐྱོང་སྤེལ་གསུམ་འབད་མི་དགེ་སློང་དང་ཆོས་པའི་སྡེ་སྦེ་ཡོདཔ་ཨིན་མས། ཏེ་ཧེ་མ་གི་མི་རྒན་ཤོས་གཉིས་གསུམ་ཅིག་ད་ལྟོ་ཡང་འདུག། ཏེ་ང་བཅས་ཆུང་ཀུ་སྦེ་ལོ་15་སྦེ་སྡོད་པའི་སྒང་ཏེ་ལྷ་ཁང་འདི་ནང་ལུ་འབུམ་སྡེ་ཟླཝ་དང་པའི་ཀུན་རིག་ལས་མར་འགོ་བཙུགས་པས་ལགས། ཏེ་ཟླཝ་དང་པའི་ཀུན་རིག་འགོ་བཙུགས་དགོ་མི་འདི་གོང་ས་སྐུ་ཞབས་ཨོ་རྒྱན་དབང་ཕྱུག་ཞིང་གཤེགས་ཀྱི་སྐུ་རིམ་སྦེ་ཏེ་ཕར་ལས་ཐིག་ལུ་མར་ལས་མཆོད་མེ་གི་ས་གནང་། ཏེ་ནཱ་གི་སྐུ་རིམ་ཞག་16་པ་འདི་ཟླཝ་དང་པའི་ཀུན་རིག་ཞག་16་པ་འདི་ང་བཅས་བྱ་རྒྱུ་སྦེ་བཟུང་དགོ་ལགས། ད་ཨ་ནི་ཕར་ལས་ཚུར་ལུ་ཆུམ་དང་ང་བཅས་ཆོསཔ་ཆ་ཁྱབ་ཀྱིས་རེ་རེ་ཆུམ་ཁེ་རེ་ཆུམ་ཁེ་རེ་ཆུམ་དང་རྐྱབ་གཉིས་འདི་གིས་རྐྱབ་བཏང་ལགས། ཏེ་ཟླཝ་དང་པའི་ཀུན་རིག་ཞག་16་པ་འདི་སོ་སོ་འདི་སོ་སོའི་ཧོ་འདི་ཨ་ནི་དྲངས་མས་ལགས། ཏེ་ད་ལས་ཟླཝ་དང་པའི་ཀུན་རིག་ཞག་16་པ་འདི་བཟུང་ཞིནམ་ད་མ་བཟུང་མི་བཟུང་ཕྱག་ཁར་ལྷོདཔ་ད་ད་ལས་ཚེས་15 ཚེས་8་ལུ་ཏེ་གནམ་གྱི་སྟོང་མཆོད། ད་ལས་ཚེས་15་ལུ་དྲོ་པ་གནས་བརྟན་གསོལ། ཏེ་དེ་ང་བཅས་སྐབས་དེ་འདི་ཕྱ་རེ་གོ་ཆུང་དམར་དུ་ཅིག་གྱོན་མས། ཨ་ནཱ་ལས་ཨ་མ་ལྷོད་ལགས་སྒོ་མཇུག། ཡར་ལས་མར་འགོ་བཙུགས་མི་འདི་གིས་ཨ་ནཱ་ལུ་བུ་ཚུ་ཆ་མཉམ་ཏེ་ཆོསཔ་ཆ་མཉམ་བཅད་བཅད་ཆང་གི་འཕྲོ་ར་འབུ་ཆ་མཉམ་འབུ་བཙུགས་ཏེ་དེ་སྒང་ཏེ་སྐྱེདཔ་ཆགས་པའི་ཉམས་མས་ལགས། ད་དེ་སྒང་ཨིན་ན་སོ་ད་འོན་ཏེ། ང་བཅས་ཨ་ནི་ཅིག་སྦེ་ནཱ་ཆོས་ལྷ་ད་ནཱ་ཨ་ནཱ་དཀར་པོ་དང་དཀར་པོ་ནང་ཨིན་ཏེ། ཚུར་བཀག་སྟེ་ཁ་མ་བཀག་པར་མི་ད་རིས་ཚུར་མི་མེད་བཀག་སྟེ་བསྐྱལ། དྲོ་པ་ཨེ་ཕྱི་འདི་ཕྱིར་བཏང་ས་ཅིག་ལོང་ཕྱི་ཙོག་གོ་ཨ་མ་གི་མདུན་ལམ་བྱང་། ཡ་ཨ་ནི་ཁོ་ཚེ་རིང་ཡག་པོ་ཐུབ་པས། ལོ་ཧ་ལམ་ཡར་སོང་སྨོ་ལགས་ནི། ད་ལོ་ང་ནཱ་མ་ལོ་11མས། ད་ལོ་ང་ལོ་93ག་ཅི་ཤེས་པ་ཁྱད་མཚར་ང་ལ་མས། ཏེ་ཧེ་མ་འབད་བ་ཅིན་པ་ཀ་དགོན་པའི་ལྷ་ཁང་འདི་ནང་ལུ་སྐུ་ཆས་འབུམ་སྡེའི་སྐབས་ཁྲུས་གནང་པ་ཟེར་ཨ་ནཱ་ལས་ཕར་དུས་ཡུན་སྐར་མ་30དེ་ཅིག་འགྱོ་དགོ་པའི་ཆུ་མོ་ཡན་ལག་བརྒྱད་ལྡན་ཟེར་མི་སྒྲུབ་ཆུ་ཡོད་ས་ལུ་འགྱོ་དོ་ཡོདཔ་ཨིན་མས། ཆུ་མོ་ཡན་ལག་བརྒྱད་ལྡན་འདི་ཏེ་ང་བཅས་ཕར་རྡོ་དྭངས་མའི་གི་ཀུན་རིག་གཟུངས་ཚིག་15ཟེར་དྲོ་པ་སེའུ་ཁྲུས་སེའུ་བཞི་ས་ཡི་ཚུ་ལུ་ཏེ་ནཱ་ལས་ཕར་བླ་མ་དགོངས་སྐོར་ཞུ། ཏེ་ཧེ་མ་ལས་ཐབ་ཚབ་ཁོང་གསུམ་བཏང་ནུག་ལགས་ཕར་ལུ། ཏེ་ད་ལས་སེའུ་ཁྲུས་ཚུ་ལུ་ཏེ་ཆོསཔ་ཆ་ཁྱབ་ནཱ་ལས་ཕར་ཆིབས་གྲལ་བཙག། བླ་མའི་ཧེ་མ་ལས་ཏེ་བང་ཏིང་ཏེ་བརྡུང་། བླམ་དབུ་མཛད་ཆོསཔ་ཆ་མཉམ་ཆིབས་གྲལ་བཙག། བང་ཏིང་ཏེ་བརྡུང་སྟེ་ཕར་སྤང་ར་སྦོམ་ཡོད་ལགས། ཏེ་གྲིབ་བསིལ་བཟོ། བླ་མའི་གཟན་རྐྱབ། ཏེ་ད་ལས་ཕར་ཆུ་ཚོད་བསྐུལ་མི་བསྐུལ། ཆུ་ཨ་ནི་ཅིག་ཡོད་ལགས། ཅོག་རོ་རོ་རོ་ཅོག་དང་ཡར་ལས་མར་ལུ་མཆོད་རྟེན་ཅིག་ཡོདཔ་ལགས་ཨ་ནཱ་ལུ། ཏེ་མཆོད་རྟེན་འདི་སྐབས་ཅིག་ལས་ཏེ་ཕར་ཨ་ནི་འབད་མི་མེད་པར་ཏེ་ཉམས་གསོ་ཞུ་ཞུ་ས་འདི་ནོར་གྱི་ཤིང་ཏེ་ལྷོ་བཀོ་སྦེ་སྦེ་བསམ་སྟེ་གཞན་མཆོད་རྟེན་ཅིག་ཡོད། ཏེ་ཨ་ནཱ་ཁྲུས་གནང་། ཆུ་མོ་ཡན་ལག་བརྒྱད་ལྡན་འདི་ཁྲུས་གནང་བ་ད་མི་གྲིབ་ཆ་ཚུད་ཚུདཔ་ཨ་ནེམ་ཏེ་འབདཝ་ཚུ་ཆུ་འཐུང་ཁ་ལས་ཆུ་ཁྲུས་ཚུད་ཚུདཔ་ཨ་ནེམ་འབདཝ་ད་ཏེ་གནམ་མེད་ས་མེད་ཏེ་གྲིབ་སྦེ་ཞི། ཏེ་ནཝ་ཚ་བ་ཞི། ཨ་ནི་ང་བཅས་ར་མིག་ཏོ་སྒྲིབ་སྒྲིབ་ཡོད་རུང་ག་ཅི་ཡོད་རུང་ཨ་ནི་ཆུ་འདི་གི་ཆུ་འཐུང་སྦེ་འབད་བ་ཅིན་ཏེ་ཁོ་གནམ་མེད་ས་མེད་ཆུ་མོ་ཡན་ལག་བརྒྱད་ལྡན་ཆུ་མིག་བྱང་ཆུབ་བདུད་རྩི་ཆུ་བདུད་ལྡན་འདི་གནས་མཆོག་ཏུ་ཟེར་མི་འདི་ཨ་ནི་མས་ལགས། སྐྱིད་སྡུག་ཚེ་དང་ཆོས་ཀྱི་ཆོས་རྡོ་རྗེ་རྩེ་དགུ་རྣམས་ཟེར་ཨོ་རྒྱན་རིན་པོ་ཆེ་གིས་ཏེ་གསུངས་ཞལ་ལས་གསུངས། ཏེ་ཆུ་མིག་བྱང་ཆུབ་བདུད་རྩི་ཆུ་འདི་ཨ་ཕི་ནང་ཨིན། ཆུ་མོ་ཡན་ལག་བརྒྱད་ལྡན་ཆུ་འདི་ཨིན་ལགས། ཏེ་ཧེ་མ་འབད་བ་ཅིན་ནཱ་ནང་ལུ་སྤང་སྦོམ་སྦེ་ཡོདཔ་ཨིན་རུང་ད་རེས་ནངས་པ་སྤང་ཡང་ག་ར་ཚལ་མ་གིས་སྤུབས་ཏེ་ཡོདཔ་མ་ཚད་ཆུ་ཡང་སྐམ་སྟེ་ཆུང་ཀུ་ཅིག་ལུ་འགྱུར་ཏེ་དང་ཕུ་ཕམ་ཚུ་གི་སྐབས་ལུ་འབད་སྲོལ་ཡོད་མི་ལུགས་སྲོལ་ཚུ་ཨ་ཙི་ཉམས་འགྱོ་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་ཆག་ཤོར་ཏེ་འདུག་ཟེར་ཨིན་མས། ད་ཉམས་ནི་འདི་མ་པ་ལས་ར་ཏེ་རབ་གནས་དེམ་གུ་ར་ལྷོད་སོ་ནུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ནཱ་འབུམ་སྡེ་བཏང་དེ་སྦེ་སྡོདཔ་ད་ལུ་མར་ལས་ཨ་ལུ་ཚུ་ཡར་མར་འཛེགས་འགྱོཝ་ད་ལུ་ཏེ་ཁྲེ་ཁྲེ་ར་གནམ་མེད་ས་མེད་སྤར་ཡི། ཏེ་སྤརཝ་ད་ར་ང་ཨ་ལུ་ཚུ་ལུ་འབད་བ་སེམས་རྐྱབ་མེན་ན་ཟེར་ཁྲེ་ཁྲེ་ར་ཁྲི་གུ་ལས་ལོང་བལྟ་དགོ་ཟེར། ཏེ་ཨ་ནི་སྦེ་ཏེ་ང་བཅས་ཀྱིས་ག་ཅི་ལོ་ཏེ་ཅིག་བར་ན་ཁོ་ཨ་ནི་སྦེ་མེ་ལྕེ་བཞི་ཡར་སོ་སྟེ་མེ་ལྕེ་མ་བཞིཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ལུ་དང་ང་བཅས་པུ་ར་ནཱ་རུམ་རྐྱབ་ཐད་རི་བ་རི་འགྱོ་ནི་མས་ཟེར་ཞུ་ནི། ཏེ་ལྷ་ཁང་འདི་སྤྱི་ལོ་2011ལུ་གཞུང་གྲྭ་ཚང་གིས་ཁོང་པ་ཁ་དགོན་པའི་མི་སེར་ཚུ་ལས་རྩིས་བཞེས་ཏེ་དེ་ནང་ལུ་བླམ་གི་འགོ་འདྲེན་ཐོག་ལུ་སློབ་གྲྭ་ཅིག་ཡང་གཞི་བཙུགས་གནང་ནུག། ཁོང་མི་སེར་ཚུ་ལས་ཏེ་ང་དེ་ནང་ལུ་ད་སློབ་གྲྭ་ཅིག་བཙུགས་ནི་ཨིན། ད་ཁྱེད་ཀྱིས་ཏེ་དབང་ཚད་འདི་ང་བཅས་ལུ་རྩིས་སྤྲོད་ན་མི་སྤྲོད་ན་ཟེར་ཁོང་ར་ལུ་དྲིཝ་ད་ལུ་ཏེ་ཁོང་ར་གིས་ད་སློབ་གྲྭ་བཙུགས་ག་ར་དེ་སྦེ་འབད་བ་ཅིན་ཏེ་རྩིས་སྤྲོད་ནི་ཨིན་ཟེར། ནཱ་ལུ་བཏང་དགོ་མི་འབུམ་སྡེ་40ཐམ་པ་བཏང་དགོ་པས་ཟེར་ཞུ་ནི། བཏང་དགོཔ་ར། ཏེ་དེ་ནང་མ་དངུལ་ཡང་གནམ་མེད་ས་མེད་མིན་ནུག། ཏེ་ལ་ལུ་12000རེ་ལ་ལུ་ཏེ་དྲུག་དྲུག་ལ་ལུ་ལྔ་ལྔ་ཏེ་ཨ་ནི་ལེན་ནི་ཨ་ནི་གིས་སྦེ་ཏེ་འབུམ་སྡེ་ག་ར་ཨ་ནི་གིས་བཟུང་སྡོད་ནུག་ཟེར་ཞུ་ནི། ཏེ་ཨ་ནི་འབད་ཞིནམ་ལས་དེ་ལས་ཁོང་གིས་ད་ཁོང་ཨ་ནི་དེ་འབད་མ་ཚུགས་པས། གནམ་མེད་ས་མེད་དཀའ་ངལ་ཡོད་ཞིནམ་ལས་ཏེ་དེ་ལས་ཁོང་གིས་ད་དེ་སྦེ་འབད་བ་ཅིན་ད་བླ་མ་གིས་ར་དེ་སྦེ་འབད་ད་པ་ཅིན་ཏེ་ང་བཅས་རྩིས་སྤྲོད་ནི་ཟེར་འབད་ཞིནམ་ལས་ན་ཧིང་2011པའི་ཏ་རིག་9ཨིན་ན་ཅིག་ལས་ཏེ་དེ་ལས་ཏེ་ཡར་ལས་གཞུང་གྲྭ་ཚང་ཡང་མི་སློབ་དཔོན་བྱོན། དེ་ལས་ཏེ་ཡར་བླ་མ་ཡེ་ཤེས་སྲོལ་འཛིན་གྱི་ད་ག་ར་འོང་སྟེ་གིས་སྦེ་ཏེ་དེ་ལས་ཁོང་ལས་ང་བཅས་ཀྱིས་ཏེ་ ཏེ་གཞི་དང་ཏེ་ད་ནཱ་གི་ཆོས་ཅ་ལ་ལས་འགོ་བཟུང་པུ་ར་ར་རྩིས་ལེན་ཡི་ཟེར་ཞུ་ནི། ཏེ་ལྷ་ཁང་འདི་རྒྱལ་ཁབ་ནང་ལུ་རྩ་ཆེ་དྲགས་ཅིག་དང་ནང་རྟེན་ཡང་བཀའ་འགྱུར་གཏེར་མ་རྩ་ཆེ་དྲགས་སྦེ་ཡོདཔ་ཨིན་རུང་སྤྱི་ལོ་2012སྤྱི་ཟླ་2པའི་སྤྱི་ཚེས་29ལུ་མེ་ལྷའི་ཞལ་ལུ་སོང་མི་ལས་བརྟེན་ད་རེས་ནངས་པ་ལྷ་ཁང་འདི་ཤུལ་ར་མེདཔ་སྦེ་ཕྱི་ཁ་ལུ་ཡོད་པའི་གྲྭ་ཤག་འདི་དང་དེ་གི་ཟུར་ཁ་ལུ་ཡོད་པའི་ལྷ་ཁང་ཆུང་ཀུ་ཅིག་ལས་བརྒལ་མཇལ་མི་ཚུགས་པས། ད་སྔོན་མ་གི་འདི་ག་ཅི་སྨོ་ཟེར་བ་ཅིན་རྐྱེན་འདི་ག་ཅི་ལས་བརྟེན་བྱུང་ཡི་ཟེར་བ་ཅིན་ཏེ་ད་ཞུ་བ་ཅིན་དེ་སྦེ་ཨ་ནཱ་མས། ད་བི་ཇིལ་གྱི་ཧེ་མ་ལས་ཡང་བི་ཇིལ་འདི་བཙུགསཔ་ད་ལུ་ར་ལེགས་ཤོམ་སྦེ་མ་བཙུགས་པས་འབད་ཞིནམ་ལས་ཏེ་དེའི་སྐབས་ལུ་རླུང་འདི་གནམ་མེད་ས་མེད་ཤུགས་ཏེ་འཕུ། ཏེ་འཕུ་ཞིནམ་ལས་སྟ་རི་གཅིག་གཅིག་གུ་དཀྲོག་དཀྲོགཔ་མས་པ། ཏེ་དཀྲོག་ཞིནམ་ལས་སྦེ་ཏེ་དེ་ལས་དེ་གུ་རྐྱབ། ཏེ་དེ་ལས་ཨ་ནི་སྦེ་ཡར་ཐོག་ཁ་ལས་མར་དང་པ་ར་ཡར་ཤ་མོ་ནང་ཤི་ཡར་སོ་ཡི། ཏེ་ཨ་ནི་ཤི་ཡར་སོ་ཞིནམ་ལས་ཏེ་དེ་ལས་པུ་ར་ར་ཨ་ནི་སྦེ་ཉམས་འགྱོ་ཡི་ཟེར་ཞུ་ནི། ཕར་ཕོམ་འདི་འབད་ས་བསམ་གྲུབ་ལྗོངས་མཁར་ཊི་ཝི་འདུག་པ་ལགས། ཊི་ཝི་ནང་བལྟཝ་ད་དྲོ་ཅིག་བལྟཝ་ད་བུམོ་འདི་སླབ་སྟེ་ཨ་པ་ཝའེ་ང་བཅས་རྒྱལ་མོ་ལྷ་ཁང་འདི་བཟུམ་ཅིག་མེ་མཆོད་བཞེས་ཏེ་བལྟ་ཤིག་ལོ། ཏེ་བལྟ་ཟེར་ཨིན་མས། གནམ་མེད་ས་མེད་མེད་པ་ཟེར། ཏེ་ད་ཏེ་ཊེ་བཱལ་འདི་གུ་ལས་མར་ར་གངས་ཀྱིས་སྤོ་སོ་ནུག། ད་ལས་ཏེ་ཉིནམ་ཨིན་ན་ནུབ་མོ་ཨིན་ན་ར་མ་ཤེས་པས། ཆོསཔ་རྒསཔ་འདི་ཚུ་རྒྱལ་མོ་ཨིན་མནོ་སྟེ་ཏེ་རང་གི་མཚམས་ཁང་ནང་ལུ་མ་ཎི་རེ་བགྱང་། ཏེ་ཐུན་རེ་བཏང་སྦེ་སྡོདཔ་མ་གཏོགས་མར་ལས་ནཱ་བལྟཝ་ད་ཏེ་བུང་ཁམས་ཤོར་མས་ལགས། ས་ཆ་གཞན་ཅིག་ཁ་ལས་ཕར་ཡར་འོང་ཟེར་ཨ་ཙི་ཅིག་མནོ་བ་མེད་པར་སེམས་ཁ་ནང་མེད་པས་ལགས། ད་ཨ་ཙི་སེམས་ཨིནམ་ར་མར་ལས་ནཱ་བལྟཝ་ད་ཏེ་ནཱ་ཧམ་ཐི་ཐི་འབདཝ་ད་ཨ་ཙི་ཅིག་ཏེ་སེམས་ཕམ་སོ་ཆ་འགྱོཝ་མས་ལགས། ད་དེ་སྒང་ང་བཅས་སྡོད་པའི་སྒང་ཨ་ནི་སྦེ་ཨིན། ད་ཨ་ནེམ་ཅིག་གུ་དུས་ཀྱི་འགྱུར་བ་དང་ཁྲིད་དེ་ཡམ་ཅིག་གུ་ཐོན་སོང་ནུག་སྨ་རེ་མནོ་སྟེ་ད་ཨ་ཙི་ཅིག་སེམས་ཕམ་མས་ལགས། ཨ་ཁ་མེ་ཤིཝ་ད་ང་བཅས་དྲོ་པ་བལྟ་བའི་སྒང་ལས་གནམ་མེད་པུ་ར་དམར་སེ་སེ་འགྱོ་དོ་ལགས། དེ་ག་ཅི་སྦེ་ཨིན་ན་ཟེར་མནོ་སོ་ཧ་ག་ཡར་ལྟ་ལུ་པུ་ར་མེ་བཞེས་སོ་དོ་ལགས་ཟེར་དོ་ལགས། དེ་ལས་ང་བཅས་ཨ་ལུ་ཆུང་ཀུ་ཚུ་ཧོང་དེ་ལས་ཅ་ལ་བཏོན་ནི་འབད་ལགས། ལྷ་ཁང་མེ་འབདཝ་ད་ཨ་ཙི་ཙི་ནི་ཅ་ལ་རེ་འབད་རུང་ཨ་ནི་སྦེ་འགྱོ་དོ་བཟུམ་སྦེ་ལགས། ཨ་ནི་སྟོང་ཁ་ཁ་སྦེ་ཚུགས་མས། ང་ནཱ་འོངམ་ད་ལྷ་ཁང་མེ་བཞེས་ས་སོ། ཏེ་ལྷ་ཁང་འདི་མེ་མཆོད་བཞེས་ཏེ་ར་འབད་རུང་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ནང་ན་གི་ནང་རྟེན་རྩ་ཆེ་དྲགས་དག་པ་ཅིག་མེ་རྐྱེན་མ་བྱུང་པར་ཐོབ་སྟེ་འདུག། ཨ་ནི་བླམ་བསྟན་དར་རྒྱས་ཟེར་མི་འདི་ཏེ་ནཱ་པ་དགོན་པ་གི་བླམ་སྦེ་མཛད་ནུག་པ། ཏེ་དེ་སྒང་གནམ་མེད་ས་མེད་དགེ་བཤེས་མཁས་པ་སྦེ་ཏེ་ཁོ་ངོ་མ་འདི་ད་ནཱ་གནམ་མེད་ས་མེད་དེ་སྒང་ལས་ཆོས་པའི་སྡེ་ལུ་ཆགས་སོ། ཏེ་དེ་ལས་གནམ་མེད་ས་མེད་ཀྱི་མཁས་པ་ཙང་ཙ་ར་སྦེ་ཆོསཔ། ཏེ་དེ་ལས་ནཱ་བླམ་བསྐོ་ནི་ལྷོདཔ་ད་ཏེ་ག་ར་གིས་ཏེ་ག་ཅི་སྨོ་ཟེར་བ་ཅིན་ག་ར་འབད་ནི་གི་རེ་བ་བསྐྱེད་དེ་སྦེ་འབད། ཏེ་དེ་སྦེ་འབད་སྒང་ལས་གཅིག་གིས་གཅིག་འབད་དགོ་པས་འབད་ཞིནམ་ལས་ཏེ་མ་འགྲིག་པས། ཏེ་དེ་ལས་ཉིནམ་གཅིག་བཟུམ་ཅིག་སྦེ་ཏེ་དེ་ལས་མར་ཨ་མ་པ་ག་གཡུས་ཁ་གི་ཏེ་རྩ་འགེངས་འདི་ཏེ་འབད་བ་ཅིན་ང་བཅས་མར་རྩ་འགེངས་འདི་བསྐྱལ་ད་གེ་ཟེར་ཏེ་ཁོང་ར་ཨ་ནི་སྦེ་སླབ་སླབ་མས། ཏེ་དེ་ལས་བཏུབ་པས་ཟེར་ཏེ་ཁོང་ར་གིས་ཞུ་སྟེ་སྦེ་ཏེ་ཨ་ནི་ས་ཅིག་སྦེ་ཏེ་དེ་ལས་མར་བླམ་འདི་ཞུ་ཞུ་ཡི་ཟེར་མས། ཏེ་ཁོ་མར་གླང་མོ་སྡོད་དོ་བར་ན་ཁོ་ར་ཁྱོད་ཡར་པ་ག་དགོན་པ་གི་བླམ་སྦེ་འགྱོ་དགོ་པས་ཟེརཝ་ད་ཏེ་དེ་ལས་ཁོ་གིས་ཏེ་བཏུབ་ཟེར་ཁོ་ར་མཐོང་ནུག། ཏེ་དེ་ལས་ནཱ་བྱོན་ཏེ་གི་སྦེ་ཏེ་དེ་ལས་ནཱ་བཞུགས་འབུམ་སྡེ་གནང་། ཏེ་ལྟ་བུ་ར་ཨ་ནི་སྦེ་བཞུགས་འབདཝ་ད་ལུ་ཏེ་ཁོ་རྩ་འགེངས་ཚར་གཅིག་འབད་ནི་འདི་གིས་ཏེ་ཆོསཔ་འདི་ཚུ་གིས་ཁོ་ལུ་བརྙས་བཅོས་འབད་སོ་ཚར་གཅིག་སྦེ་ཏེ་དེ་སྦེ་ར་བཞུགས་ཡི་འདུག་མས། ཏེ་ཚར་གཅིག་འབདཝ་ད་ཁོ་ཀུན་རིག་ས་སྐྱ་གི་ཀུན་རིག་ཟེར་གནང་འདུག་པ་ཏེ་ནཱ། ཏེ་ཀུན་རིག་གནངམ་ད་གཟུངས་ཐག་རྡོ་རྗེ་ཏེ་ཕྱག་ལུ་བཤེད་སྦེ་བཞུགསཔ་ད་ལུ་ཏེ་དེ་ལས་ཁོ་ར་ཏེ་ཁྲ་ཁྲ་ར་ཏེ་ཞལ་གྱི་ཤོག་གུ་དྲག་སྟེ་འདུག་མས། ཏེ་དེ་ལས་དེ་ནང་ཆོསཔ་འདི་ཚུ་གིས་ད་རྩ་འགེངས་འདི་ད་བཞུགས་སྒོ་དྲངས་ཏེ་གི་སྦེ་ཏེ་དགོད་བྲ་མས་ཟེར་དེ་སྦེ་འབད། ཏེ་དེ་ཅིག་བར་ན་ཁོ་ཏེ་དབུ་མཛད་འདི་གིས་ཏེ་ཁོ་ལུ་མ་པ་ལས་དད་པ་མ་འདྲཝ་ཅིག་ཡོད་དོ་མས། ཁོ་གིས་ཆོས། ཏེ་དེ་ལས་དབུ་མཛད་འདི་ལུ་ཁོ་རའི་ན་བཟའ་གི་གུ་བཀལ་སྦེ་ཁྱོད་ར་ཚར་བལྟ་ཟེར་འབདཝ་ད་འབད་ཟེར་ཏེ་ཀུན་རིག་གི་ལྷ་ཚོགས་འདི་ཚུ་ཏེ་གནམ་མེད་ས་མེད་ཀྱི་མཇལ། དེ་ལས་མཆོད་པའི་ལྷ་མོ་འདི་ཚུ་གཟུངས་ཐག་རྡོ་རྗེ་གུ་ཡར་མར་འགྱོ། ཏེ་འབབ་རུང་ས་ཏེ་ཨ་ནི་འབདཝ་ད་ར་ཁོ་གི་གུ་དྲག་སྟེ་འདུག་མས། ཏེ་ཨ་ནི་སྦེ་མཇལ་ཡི་ཟེར་མས། ཏེ་ཤུལ་མ་གཤགསཔ་ད་ལུ་ཏེ་དེ་ལས་མར་ཨ་མ་གཅིག་ཁར་མེ་མཆོད་ཕུལ། མེ་བཏང་སྦེ་འབདཝ་ད་ཏེ་དེ་ལས་སྐབས་ལས་ཨ་ནི་སྦེ་སླེབས་ད་དགྲ་བོ་འོང་འོངམ་མས་པ་ཨ་ནི་སྦེ་ཕུལ། ཏེ་དེ་ལས་དེ་ནང་ཆོསཔ་འདི་ཚུ་ད་རྩ་འགེངས་ཀྱི་སྐབས་ལས་ནཱ་ཐོན་འོང་དོ་ཟེར་ལགས། ཏེ་ད་དུང་ཏེ་མེ་བཏང་བཞག་སྦེ་ཏེ་དེ་ཚེ་ཨ་ནི་སྦེ་ཐལ་བ་ཡང་མར་ཕྱག་སྦེ་བཞག་བཞགཔ་མས། ཏེ་དེ་ཉིནམ་གཉིས་གསུམ་ཅིག་ཨ་ནི་སྦེ་བཞགཔ་འདྲས། ཏེ་དེ་ལས་ཨ་ནི་འབདཝ་ད་ལུ་ཏེ་ཨ་མི་ནང་ལས་ཏེ་ཞག་སྤུབས་ཏེ་མེ་འབརཝ་འབརཝ་ཟེར་ར་ཕྱི་རུ་ང་ར་ཨ་ནི་སྦེ་སྡོད། ཏེ་ག་ཅི་ཨིན་ན་བལྟ་བར་སོང་ཟེར་བལྟ་བར་འགྱོཝ་ད་འབད་ཟེར། ཏེ་ཨ་ནི་སྐབས་ལས་གུ་ཨོཾ་ཨཱཿཧཱུྃ་སྦེ་ཏེ་སྡོད་ནུག་ཟེར་མས། ཏེ་ཨ་ནཱ་ལས་ཏེ་བུ་དེ་གིས་ ཏེ་ཁོ་རའི་གི་སྤུར་དུང་བཟུམ་ཅིག་སྦེ་ཏེ་དེ་ནང་ལས་མཆོད་རྟེན་འདི་བཞེངས་ཡང་ན་བཙུགས་ནུག་ཟེར་ལགས། ཀུན་དགའ་རྒྱ་མཚོ་ཁོ་ར་གི་ཕྱག་བྲིས་ད་ག་ཅི་ལོ་གཟིགས་སྣང་ཟེར་ང་བཅས་ར་འབད་བ་ཅིན་ཉམས་ལེན་གུ་བཞུགས་ཞིནམ་ལས་ཏེ་དེ་ལས་ནི་ང་བཅས་འབདན་ཏེ་ད་གཉིད་ལམ་བཟུམ་སྦེ་ཨ་ནི་སྦེ་ཤར་ནི་ཡོད་དོ་མས་པ་གཟིགས་སྣང་ཟེར། ཏེ་དེ་ལས་ཏེ་ཞིང་ཁམས་འདི་ཚུ་ཨ་ནི་སྦེ་ཨ་ནི་སྦེ་ཡོད། ཏེ་ཨ་ནི་སྦེ་ཟེར་བ་ཅིན་ཏེ་དེ་ལས་ཁོ་ར་ཕྱག་བྲིས་གནང་ཡི་གནང་ཡི་ནི་པུ་ར་ར་ཨ་ནི་སྦེ་ཏེ་པུ་ར་ཨ་ནི་སྦེ་བྲིས་བཞག་མི་ཨ་ནི་ཨིན་ཟེར། ཏེ་ཨ་ནི་ལུ་གཟིགས་སྣང་ཟེར་སླབ་ཨིན་ཟེར། ཨ་ནི་ཏེ་དགའ་ལྡན་གྱི་ཞིང་བཀོད་ཨིན་ནི་པུ་ར་ར་ཨ་ནི་སྦེ་གཟིགསཔ་ད་ནཱ་པུ་ར་ར་ནཱ་ཁོ་ར་པར་སྦེ་ཨ་ནི་སྦེ་ཨ་ནི་ཚུ་པུ་ར་ཨ་ནི་སྦེ་གཟིགས་སྣང་ཟེར་མི་འདི་ཨ་ནི་ཨིན་ཟེར། ཏེ་དེ་ལས་ཨ་ནི་འདི་འཇམ་དཔལ་མཚན་བརྗོད་ཁོ་ར་ལྟ་བུ་ན་བུ་ཐུགས་དམ་གནང་ནི་འདི་འཇམ་དཔལ་མཚན་བརྗོད་འདི་ཨ་ནི་གནང་ནུག། ཏེ་ཧེ་མ་འདི་འབད་བ་ཅིན་ཨ་ནི་གསེར་བྲིས་སྦེ་ཅིག་ཡོད་པས། ད་དེ་མེ་འཚིག་སོ་སྟེ་ཏེ་ཨ་ནི་རྐྱངམ་ཅིག་ལུས་ཏེ་ནུག་པ། ཏེ་ཁོ་ར་ཐུགས་དམ་དྲོ་པ་དང་ཏེ་ཕྱི་རུ་ལྟ་བུ་ན་བུ་འཇམ་དཔལ་མཚན་བརྗོད་ནང་ཨ་ཕ་ནང་ལུ་མཆོད་རྟེན་ཅིག་ཡོད་པ། མཆོད་རྟེན་གྱི་འོག་ལུ་བཞུགས་ཁྲི་ཟེར་ཅིག་འདུག། ཏེ་ཨ་ནཱ་ལུ་ག་ཅི་སྨོ་ཟེར་བ་ཅིན་ནཱ་ལས་བྱོནམ་ད་ཡང་ཨ་མི་ནང་ལུ་ཏེ་ཐུགས་དམ་འཇམ་དཔལ་མཚན་བརྗོད་གནང་། ཕར་ལས་ཚུར་བྱོན་རུང་ཡང་ཨ་ནཱ་ལུ་ཏེ་འཇམ་དཔལ་མཚན་བརྗོད་ཚར་གསུམ་གནང་སྦེ་ཏེ་དེ་ལས་ནཱ་བྱོན་དགོ་ཟེར་མས་པ། ཨ་ནི་མཚན་བརྗོད་སྤང་ཁ་ཟེར་སླབ་མས་པ། ཏེ་ང་བཅས་རའི་སླབ་སྲོལ་ལས་ཡང་པ་ཀབ་དང་རྒྱན་ཆོས་མ་ལྷབ་ཟེར་སླབ་མི་འདི་ཁུངས་སྦོམ་སྦེ་ར་ཡོད་པའི་སྐོར་ལས་ཁོང་ར་པ་ཀ་དགོན་པའི་རྒན་ཤོས་ཅིག་གིས་སླབ་མི་ནང་། པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་འདི་ཏེ་བླ་མ་གིས་ནཱ་ལས་མར་བོད་ས་བོད་རྒྱལ་མ་པ་ཀ་བོད་རྒྱལ་མ་བྱོན། ང་བཅས་ནཱ་བཀའ་འགྱུར་ལྷབ་མི་སྦྱིན་བདག་ཐོན་ཏེ། ཏེ་ནཱ་ང་བཅས་ནཱ་བཀའ་འགྱུར་མེད་པར་ཏེ་ལོག་བླམ་ནཱ་ལས་མར་བྱོན་མར་པ་ཀ་ལས་ཆོས་ཞུ་སོངམ་ད་མར་ལས་ཆོས་རིལ་མ་སྟེརཝ་མས་ལགས། ཏེ་ད་ལས་རྒྱུན་ཟླཝ་10་11་ནང་ཏེ་བླམ་ནཱ་ལས་ཏེ་ཨའོ་ག་དེ་སྦེ་འདི་མི་བཏུབ་པས། ད་བཀའ་འགྱུར་ཅིག་འདི་བཞེངས་ར་བཞེངས་དགོ་ནི་མས་ཟེར་ཐུགས་སྨོན་གནང་། ཏེ་ནཱ་ལས་མར་བར་ཐག་སྟབས་གང་བྱོནམ་ད་ཏེ་མར་གནསཔ་མར་ཁོ་རའི་གི་གནསཔ་འདི་བཞུགས་ས་སྟབས་གང་གནསཔ་འདི་བཞུགས་ས་ལུ་བཞུགས་སྦེ་སྦེ་འབདཝ་ད་ཏེ་ཕྱི་རུ་ཐུགས་སྨོན་ཅིག་གནང་། ཨའོ་ད་ང་ཡར་འགྱོ་རུང་མེད། ད་ནི་བཀའ་འགྱུར་འདི་བཞེངས་ནི་ཅིག་ག་དེ་སྦེ་དྲག་ག་སྨོ་མནོ་ཐུགས་སྨོན་གནང་སྦེ་སྦེ་བཞེངས་བཞེངསམ་མས་ལགས། ཏེ་ཕྱི་རུ་ཐུགས་སྨོན་ནང་ལུ་མ་གི་ཨམ་གཡང་དམ་འདི་གིས་ཁྱོད་ཐུགས་རྗེ་བཞེས་མི་དགོ་ཟེར། ཐུགས་ཚ་གྱང་བཞེས་མི་དགོ་ཟེར། ཆོས་ཨ་ནེམ་ཅིག་གི་ཧ་ཐུ་ལུ་ཨ་ནི་ཆོས་འདི་མ་རྫོགས་ས་ཆ་ཨ་ནེམ་ཅིག་ཁར་ཨིན་ཟེར། ཤིང་སྦོམ་ཤོས་ཨ་ནེམ་ཅིག་ཡོད་ཟེར། ཁྱོད་ར་ཕྱག་གཡོག་བཏང་ཨ་ནི་ལས་བཞེས་པར་བྱོན་ཟེར། ཏེ་དེ་ལས་དྲོ་པ་བླ་མ་གིས་བཞེངས་ཅིག་ཏེ་གསེར་སྐྱེམས་གནང་། དེ་ལས་གནསཔ་འདི་ཏེ་གསོལ་ཁ་གནང་། འབད་འབད་ཏེ་ཕྱག་གཡོག་ཚུ་བཏངམ་ད་ཨ་ནི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་འདི་སྡེ་སྲིད་ཅིག་གི་གུ་ལས་བཞེས་བཞེསཔ་ཨིན་ཟེར་མས་ལགས། ཤུལ་ར་རྫོགས་ནི་མེད། ཤུལ་ར་རྫོགས་ནི་མེད་པར། ཏེ་ང་བཅས་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་མ་པ་ཆོས་ཁྱད་པར་ཡོད་དེ་མེན་མ་ཤེས་ན་ཁོ་རྟེན་ཏི་རུ་ལས་བྱོན་བྱོནམ་བཟུམ་ཅིག་མས་པ་ལགས། ད་ཨ་ནི་གིས་སྦེ་ཏེ་དེ་སྔ་འབད་ས་ཡར་ལས་མར་ག་ཅི་འབད་ར་ཞབས་ག་ཅི་སྐུ་གཟུགས་མ་བདེ་རུང་ག་ཅི་མ་བདེ་རུང་དེ་ཚུ་ལས་ཕྱག་གཡོག་བཏངམ་ཅིག་ནང་ཨིན། བཀའ་འགྱུར་རྟེན་འདི་ཞལ་ཕྱེཝ་ཅིག་ད་རེས་ཏེ་གཙང་སྦེ་འབོ་བཟུམ་ཧིང་སངས་ས་ལོང་ཡོད་ལགས། ང་བཅས་བཀའ་འགྱུར་པོ་ཏི་རྟེན་འདི་པོ་ཏི་གཅིག་གི་རྒྱུད་སྐབས་འདི་ཞལ་ཕྱེཝ་ཅིག་ཧིང་སངས་ས་ཡར་འོང་། ཏེ་བྱིན་རླབས་འདི་ཨ་ནི་སྦེ་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་ནང་ཨ་ནི་མས་ལགས། པུ་ར་ཚིག་སུ་ཡོད་པ་ཏེ། ཨ་ནི་འདི་ད་ཨ་ནི་གཡསཔ་ཅིག་ཁར་རུལ་རུལ་འབད་ནི་འདི་གིས་ཏེ་ཨ་ནི་ཐམས་ཅད་ཆུ་རེ་རེ་འབད་ནི་འདི་གིས་ཨ་ནི་ལུས་ཏེ་མི་ཨ་ནི་མས། གཞན་འདི་ཏེ་ཨ་ནི་ཡོད་པ། ཏེ་དེ་ལས་ནཱ་སྙིང་པོ་དོན་གསུམ་གྱི་མཆོད་རྟེན་ཟེར་མི་འདི་ཏེ་ད་ཨ་ནི་ད་རེས་ངོ་མ་འདི་ར་ཨ་ནི་མས་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མཆོད་རྟེན་བྱིན་རླབས་ཆེ་ཤོས་གསུམ་སྦེ་བརྩི་ནི་འདུག་པ། ད་ཏེ་ཨ་ནི་སྙིང་པོ་དོན་གསུམ་མཆོད་རྟེན་འདི་བྱིན་རླབས་ཆེ་དྲགས་སྦེ་འཕགས་པ་སྤྱན་རས་གཟིགས་ཀྱི་བདེན་པའི་ཨིན་པའི་ལོ་རྒྱུས་བཤདཔ་མས། ཏེ་ད་གཅིག་འདི་ནཱ་ང་བཅས་ར་ཡར་མཐའ་བྲག་ནང་ཡོད་པས་ཟེར་མས་པ། ཡར་མཐའ་བྲག་ནང་ཡོད་དེ་མཇལ་དགོ་ཟེར། ཏེ་མཐའ་བྲག་ནང་ལས་དེ་ལས་ནཱ་པ་ཀ་དགོན་པ་ཡོད་དེ་མཇལ་ཡི་ཟེར། ཏེ་གསུམ་པ་འདི་མར་རྡོ་ཁ་ཆུ་དགོན་པ་ཡོད་ཟེར། ཨ་ནི་གསུམ་འདི་ཏེ་རྗེས་སུ་འགྲོ་བཅུག་པ་ཅིན་ཏེ་ངལ་གསོ་གསུམ་སྒྲིལ་གྲོལ་ཡི་ཟེར་ཏེ་བཤད་སྲོལ་ཨ་ནི་སྦེ་འདུག་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་ཚུ་ལྷ་ཁང་འདི་མེ་མཆོད་བཞེས་མི་ལས་བརྟེན་གནས་སྐབས་ཅིག་སྡོད་ས་དང་དཔེ་ཆ་ལྷབ་ས་གཅིག་ཁར་སྦེ་ཨ་ནི་གྲྭ་ཤག་རྙིངམ་འདི་ནང་ལུ་ཨིན་མས། དཔེ་ཆ་ལྟ་ས་དང་གཟིམ་ས་དང་ག་ར་ད་ལྟོ་འདི་གུ་ཨིན་ཟེར། ཏེ་ད་དེ་ཉེན་ཁ་ཅན་གུ་ལྷོད་ཅི་ཟེར་ཞུ་ནི། ད་མར་འོག་ལས་མར་པུ་ར་ར་ནཱ་ཨ་ནི་སྦེ་ཟམ་འདི་གིས་སྦེ་ཏེ་ཁ་ཙ་ཁ་ཉིནམ་མར་འོག་གི་ཁྱིམ་འདི་ནང་ལུ་ཨ་ལུ་ཚུ་ཅ་ལ་བཞག་ས་དང་ང་བཅས་ར་གི་ཅ་ལ་ལ་བཞག་ས་པུ་ར་མར་མེད་པའི་ཁྱིམ་འདི་སྒྲིང་སྒྲིང་ཅིག་ཡོད་ནུག། ད་ནཱ་ཡི་དེ་བ་ཅིན་མར་ཡི་དེ་སྒྲིང་སྦེ་ཡོད་པས། ཏེ་ཨ་ནི་ད་ནཱ་རུམ་རྐྱབ་སྦེ་ད་པུ་ར་ར་ཅ་ལ་ལ་ལུ་པུ་ར་ནཱ་ནང་ཁོག་ནང་ཡོད་ཟེར་ཞུ་ནི། ད་མར་འོག་ལུ་ཨ་ནི་སྦེ། ད་ཨ་ནི་བཟུམ་སྦེ་ད་ནཱ་ཡི་གི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ད་ར་ཨ་ལུ་ཚུ་ད་ང་བཅས་ནཱ་རུམ་རྐྱབ་ཀྱི་ལྟོ་འདི་ད་གནམ་མེད་ས་མེད་ཀྱི་ཏེ་ཚ་གྱང་ལངམ་ལངམ་ས་ར་ཡོད་ཟེར་ཞུ་ནི། ད་ཨ་ནི། དཔེ་ཆ་ལྟ་ས་ཨ་ཙི་མིན་ནུག་ལགས། ཨ་ཙི་ག་ར་ཅིག་ཁར་ལྟ་དགོ་ན་ཨ་ཙི་དཀའ་ངལ་འདུག་ལགས། དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་མང་ཤོས་ཅིག་ཚོད་འཛིན་མེདཔ་ལས་དགོན་པའི་བླམ་གིས་སྦེ་སྦྱིན་བདག་འཚོལ་ཏེ་ཉིན་ལྟར་ཞལ་འདོན་གསོལ་ཚོགས་ཚུ་བཞེས་མི་ཚོད་འཛིན་ཡོད་མི་ཨ་ལུ་ཚུ་དང་འདྲ་མཉམ་སྦེ་ར་བྱིན་མི་མས། དང་པ་ར་ཨ་ལུ་13ཨིན་ན་ཅིག་བཙུགས་ཅི་ཟེར་ཞུ་ནི། ཏེ་དེ་ལས་ཨ་ནཱ་མར་བཙུགས་ཅི་བཙུགས་ཅི་ཏེ་ད་ལྟོ་མཚན་ཐོ་ཡོད་མི་ཏེ་ཆུ་ཁ་གྲྭ་ས་ནང་ལས་ཁོང་ལྔ་འབད་མི་ཅིག་ཡོད། ཏེ་དེ་མེན་ཟེར་ཅིག་འདི་ག་ར་ད་ལྟོ་ང་ར་གིས་ར་གསོ་སྟེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྦྱིན་བདག་འདི་ཚུ་གིས་ད་སྐྱབས་ཆབ་དང་སྒང་ཁ་འདི་ཚུ་གིས་ཏེ་ཡར་ཐིམ་ཕུག་སྡོད་མི་ཏེ་ག་ར་ང་ར་གིས་ཧེ་མ་སྤང་རི་ཟམ་པ་སྡོདཔ་ད་ལུ་ཏེ་འབྲེལ་བ་ཡོད་མི་ཁོང་ཆ་ཁྱབ་ཀྱིས་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ང་ནཱ་ད་རེས་ཨ་ལུ་ཚུ་ཡང་ཏེ་དཀའ་ངལ་ག་ནི་མེད་པར་ཏེ་གསོ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པ་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་མ་ཉམས་པར་འཛིན་སྐྱོང་འབད་མི་ཡོདཔ་མ་ཚད་ད་ལས་ཕར་ཡང་སངས་རྒྱས་ཀྱི་བསྟན་པ་འཛིན་སྐྱོང་འབད་མི་ཚུ་བཞུགས་སའི་ལྷ་ཁང་ལོག་གསར་བཞེངས་གནང་ནི་ཨིན་མས། ཏེ་ས་ལྷང་གི་རྟེན་འབྲེལ་འདི་ནང་ལུ་ཁོང་ར་སྤ་ག་དགོན་པའི་མི་སེར་ཚུ་དང་ཉེ་འདབས་ཀྱི་མི་སེར་མང་རབས་ཅིག་འཛོམས་ཏེ་འདུག། ཏེ་ས་ལྷང་རྟེན་འབྲེལ་དང་རབ་གནས་ག་ཅི་ར་འབད་རུང་དེ་ནང་ལུ་སྟ་གོན་གྱི་གསུང་ཆོས་གནང་སྟེ་བགེགས་བསྐྲད་གནང་དགོ་མི་དེ་ཡང་ལྷ་ཁང་གསར་བཞེངས་འབད་ནི་ཨིན་མི་ས་དེ་ནང་ལུ་ཡོད་མི་གནོད་པའི་དགྲ་བོ་བགེགས་དང་འབྱུང་པོ་ཚུ་ག་ར་ཕར་བདའ་བཏང་སྟེ་རྐྱེན་བར་ཆད་སེལ་ནིའི་དོན་ལུ་སྟ་གོན་གནང་མི་མས། ཏེ་ང་བཅས་རའི་ལྷ་ཁང་དགོན་སྡེ་དང་ཁྱིམ་གསརཔ་ག་ཅི་ར་འབད་རུང་དེ་ཚུ་མ་བཞེངས་པའི་ཧེ་མ་བླམ་ལེགས་ཤོམ་ཅིག་ཞུ་སྟེ་སའི་ལྷ་མོ་ལས་ས་ལྷང་དགོ་མི་དེ་ཡང་ལྷ་ཁང་འདི་བཞེངས་ནིའི་ལཱ་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་རྐྱེན་བར་ཆད་ཚུ་ག་ནི་ཡང་མ་བྱུང་པར་ལཱ་ཚུ་ལེགས་ཤོམ་སྦེ་ར་མཇུག་བསྡུ་བཅུག་ཟེར་ས་ལྷངམ་ཨིན་མས། ས་ལམ་རྟེན་འབྲེལ་ངོ་མ་ར་དེ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ས་རྡོ་རི་བྲག་ཐམས་ཅད་འདི་ག་ར་ག་ཅི་སྨོ་ཟེར་བ་ཅིན་ཀླུ་ས་བདག་གིས་མ་འོང་མི་ཅིག་མེད་པ། ཏེ་ཨ་ནི་འབད་ཞིནམ་ལས་ད་ཀླུ་ས་བདག་གི་དབང་ཡོད་ཞིནམ་ལས་འགོ་བཟུང་ད་ད་རེས་གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་དུས་ཚོད་ཨ་ནེམ་ཅིག་ལུ་ཏེ་ད་སྐྱབས་རྗེ་རིན་པོ་ཆེ་ནཱ་ས་གཞི་བྱིན་གྱིས་བརླབས། ཏེ་བྱིན་གྱིས་བརླབས་མ་ཚད་ཏེ་དེ་ལས་ད་ཀླུ་ས་བདག་འདི་ཚུ་ལས་ད་ང་བཅས་ཀྱི་ས་གོ་འདི་ཨ་ནེམ་ཅིག་ཨིན། ཨ་ནཱ་ལུ་ཏེ་ང་བཅས་ཀྱིས་ད་ལྷ་ཁང་འདི་ཨ་ནི་སྦེ་བཞེངས་ནི་ཨིན་ཟེར་ཏེ་ཁོང་ལས་ཧམ་བཟུམ་ཅིག་ཨིན་ཟེར་ཞུ་ནི། ཏེ་པ་ཁ་ཐོབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཚར་གཅིག་མེ་མཆོད་བཞེས་ཏེ་ར་འབད་རུང་ལོག་སྟེ་ལེགས་ཤོམ་སྦེ་ཧེ་མ་བ་ལྷགཔ་སྦེ་བཞེངས་ཚུགས་པའི་རེ་བ་ཡོད་ཟེར་ཨིན་མས། ལྷ་ཁང་འདི་ད་ཁོང་ར་སྲོལ་འཛིན་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་ཐོག་གཉིས་གུ་ཕབ་སྟེ་ཨིན་ཟེར་ཞུ་ནི། ད་ཐོག་གཉིས་འདི་མ་བཏུབ་བཏུབ་སྦེ་ཏེ་ཁོང་ར་གིས་ཧེ་མ་ལས་རིམ་བཟོ་བའི་སྒང་ལས་ར་ད་དེ་ནང་ལུ་འབྲིང་ཤོས་མར་ལས་ཕའུན་ཌེ་ཤཱན་ར་བཙུགས་ཞིནམ་ལས་ལྕགས་བཙུགས་ཏེ་དེ་ལས་རྡོ་གིས་སྦེ་རྩིགཔ་རྐྱབ་སྟེ་གིས་སྦེ་སྒྲིང་སྒྲི་སྦེ་བཟོ་ནི་སྦེ་ཏེ་ལོག་ཅི་ལོག་ཅི་བཟོ་མ་དགོཔ་སྦེ་ཏེ་ད་བཟོ་བའི་སྒང་ལས་ར་མ་བཏུབ་བཏུབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ། ཏེ་དེ་ལས་ཨ་ལུ་ཚུ་སྡོད་ས་འདི་མར་འོག་ལས་ཕར་རིམ་པ་བཞིན་དུ་མར་ལས་ཕར་སྦེ་འབད་ཞིནམ་ལས་ཏེ་དེ་སྦེ་རྐྱབ་ནི་སྦེ་བཟོ་ཡི་ཟེར་ཞུ་ནི། དེ་བར་དུ་ལུ་ད་ངེ་གི་མི་ཚེ་ཟེར་རུང་ང་གིས་སྔོན་མ་ཨ་ནཱ་ལུ་ཏེ་ལྷོད་འོང་མནོ་བའི་མནོ་ས་ཡང་མེད། བསམ་བློ་ཡང་མ་པ་ལས་འཁོར་ཡང་མ་འཁོར་ཟེར་སླབ་ང་ར་ཡུལ་ཕར་གྱི་ཕར་ལས་མར་འབད་འབད་ཞིནམ་ལས་ཏེ་ད་ད་རེས་ཨ་ནི་བཟུམ་ཅིག་ནང་ལྷོད་པའི་སྒང་ལས་ད་སངས་རྒྱས་ཀྱི་བསྟན་པ་མས། ང་ར་གིས་ད་ང་ར་མི་འདི་མིན་མ་ཤེས་ཡོད་མི་འདི་ཡང་ང་ར་གིས་ནཱ་བཏང་སྟེ་གིས་སྦེ་དེ་ནང་ལུ་མ་བཏུབ་བཏུབ་སྦེ་བཟོ། སངས་རྒྱས་བསྟན་པ་མ་ཉམས་ཀྱི་བར་དུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་ཤི་རུང་བློ་འགྱོད་པ་མེདཔ་ཅིག་བཟོ་སྟེ་སྦེ་ད་ལྟོ་ཏེ་སྨོན་ལམ་ཡང་དེ་བཏབ། ཏེ་ང་ར་གིས་ག་དེ་དྲག་དྲག་ཤུགས་རྐྱབ་སྟེ་འབད་དོ་ཟེར་ཞུ་ནི། མེ་མཆོད་བཞེས་མི་འདི་ད་དུས་སྐབས་འདི་ཏེ་ང་བཅས་ར་མི་དབང་ཡབ་སྲས་ཚུ་མི་དབང་འབྲུག་རྒྱལ་ལྔ་པ་དེ་ལས་སྐྱབས་རྗེ་རྗེ་མཁན་ཏེ་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཏེ་ཁོ་ར་ལུ་ཁོང་གིས་བཞེངས་ནི་གི་ཏེ་དུས་སྐབས་ལུ་ལྷོད་ལྷོདཔ་མས་ཟེར་ངེའི་སེམས་ཁ་ལུ་ཨ་ནི་སྦེ་བྱུང་ཡི། ཏེ་དེ་སྦེ་བྱུངམ་མས་ཟེར་སླབ་དགོ་མི་དོན་དག་ངོ་མ་འདི་ཏེ་ད་རེས་སྐྱབས་རྗེ་རིན་པོ་ཆེ་གིས་ཏེ་བླམ་ཁོ་ར་ཞུ་བཞིན་དུ་ལུ་ནི་ནང་ལུ་ཞབས་བཅགས་གནངམ་ད་དང་པ་བྱོནམ་ད་ཏེ་ཉིནམ་ཞག་གི་གུ་མཇུག་ལས་བཀྲ་ཤིས་ཀྱི་ཏེ་ཕར་ས་ལྷང་འབདཝ་ད་ཏེ་ཉིནམ་ཞག་གི་གུ་སྦེ་སྦེ་ཏེ་ག་ར་གནམ་མེད་ས་མེད་ཏེ་འཇིགས་སྐྲག་ཆེ་ཏོག་ཏོ་སྦེ། དེ་ལས་མར་ས་ལྷང་ནང་ལུ་ཏེ་སྐྱབས་རྗེ་གིས་ཏོག་ཙི་འདི་གསེར་གྱི་ཏོག་ཙི་འདི་ས་ཁར་རྐྱབ་མར་ལས་སློང་སྟེ་སྦེ་དེ་ནང་ཨོམ་བླུགསཔ་ད་ཏེ་ཨོམ་འདི་གྱངས་ཁ་རྐྱབ་ཟེར་རུང་ཨོམ་སྐམ་ནི་མེད་མི་འདི་རྟེན་འབྲེལ་ལེགས་པ་ཅིག་ལུ་བརྩིཝ་ཨིན་མས། ཏེ་དེ་འབདཝ་ད་ང་རའི་སེམས་ཁ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་བཞེངས་ནི་གི་དུས་སྐབས་འབྲུག་རྒྱལ་ཁབ་ཀྱི་ཏེ་ག་ཅི་ར་འབད་རུང་ཉམས་འོང་ལྷགཔ་ཅིག་འགྱོ་ནི་འདི་ཟེར་ངེའི་སེམས་ཁ་ནང་སྦེ་བྱུང་ཡི་ཟེར་ཞུ་ནི། ཏེ་དགོན་པ་འདི་ག་ནི་བ་རྩ་ཆེ་ཏོག་ཏོ་བྱིན་རླབས་ཆེ་བའི་ས་གནས་ཅིག་ནང་གདན་ས་བཏབ་གནང་གནངམ་ཨིནམ་མ་ཚད་ལྷ་ཁང་ཡང་ལོག་གསར་བཞེངས་མ་བཏུབ་བཏུབ་སྦེ་གནང་ནི་ཨིནམ་ལས་དེ་ནང་ལུ་བཞུགས་མི་བླམ་དང་དགེ་སློང་ཨ་ལུ་ཚུ་དེ་ལས་པ་ཁ་དགོན་པའི་མི་སེར་ཚུ་ཡང་ལོག་སྟེ་ར་ཁོང་རའི་དགོན་པའི་ལྷ་ཁང་དེ་ནང་ལུ་ཧེ་མ་ག་ཨིནམ་སྦེ་ར་མཇལ་ཚུགས་ནི་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15་སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེགསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེགསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20 ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15 སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི། དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8 ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིན་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17 ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24 ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31 ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འཕྲལ་ཁམས་ཅིག་ཁར་ན་གཞོན་ལེ་ཤ་སྦེ་གསེར་ཉོ་བར་འོང་མི་ལུ་མི་མང་གིས་བསམ་འཆར་འདྲ་མ་འདྲ་སྦེ་བཤད་དོ་ཡོད་རུང་སྒྲིག་འགལ་དངུལ་ཁང་གིས་གསེར་གྱི་གོང་མར་ཕབ་མི་དང་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་མས་ཟེར་བཤད་ཅི། རྫོང་ཁག་གི་གཙུག་ལག་གཞི་རིམ་གོང་མའི་སློབ་སྦྱོང་མཐར་འཁྱོལ་མི་སློབ་དཔོན་ཚུ་གིས་ཁོང་ཆ་ཁྱབ་སློབ་གྲྭ་ཆུང་བ་ནང་བཏང་ནི་སྦེ་ཡོད་མི་དེ་བསྐྱར་ཞིབ་འབད་དགོ་པའི་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཞུ་བ་ཕུལ་ནུག། ད་གནས་ཚུལ་ཁ་གསལ། ཧེ་མ་གི་བདུན་ཕྲག་ཚུ་ནང་ཐིམ་ཕུག་འབྲུག་གི་ཁྲལ་གཡང་ཚོང་ཁང་གི་ཕྱི་ཁ་ལས་ཕར་མི་ལེ་ཤ་ཅིག་ར་གསེར་ཉོ་ནི་གི་དོན་ལུ་གྱལ་རིངམ་སྦེ་སྒུག་སྡོད་ས་མཐོང་ནུག། ཏེ་གསེར་ཉོ་བར་འོང་མི་ཚུ་གི་གྲས་ལས་མང་ཤོས་ཅིག་ན་གཞོན་ཚུ་གིས་ནུབ་ཅིག་ར་འབྲུག་གི་ཁྲལ་གཡང་ཚོང་ཁང་གི་ཕྱི་ཁ་ལུ་སྒུག་སྡོདཔ་མས་ཟེར་ཨིན་མས། དེ་ལུ་མི་མང་གིས་དོགས་པ་འདྲ་མི་འདྲ་སྦེ་ཆགས་དོ་ཡོད་རུང་སྒྲིག་འགལ་དངུལ་ཁང་དང་འཁྲིལ་བ་ཅིན་ད་རེས་གསེར་གྱི་གོང་མར་ཕབ་ཡོད་མི་དང་གཏེར་གྱིས་སྦེ་གསེར་འཇམ་ཏོང་ཏོ་སྦེ་ཐོབ་ཚུགས་མི་ལུ་བརྟེན་མི་ལེ་ཤ་འོངམ་མས་ཟེར་བཤད་ཅི། མི་ལ་ལུ་ཅིག་གིས་གསེར་ཉོ་བར་དྲོ་པ་ཆུ་ཚོད་5་དེ་ཅིག་དང་ལ་ལུ་ཅིག་ནུབ་མོ་ལས་ར་སྒུག་སྡོད་དོ་ཡོདཔ་ཨིནམ་ད་གསེར་ཉོ་བར་འོང་མི་ཚུ་གི་གྲས་ལས་མང་ཤོས་ཅིག་ན་གཞོན་ཚུ་ཡོདཔ་ཨིན་མས། ཏེ་སྒྲིག་འགལ་དངུལ་ཁང་གིས་སླབ་མི་ནང་ན་ཧིང་གསེར་གྱི་གོང་འདི་མཐོ་ཤོས་ཅིག་ལུ་ལྷོད་དེ་ད་རེས་མར་ཕབ་སོང་ཡོདཔ་ལས་མི་མང་ཤོས་ཅིག་གིས་ར་གསེར་ཉོ་ནི་ལུ་དང་འདོད་བསྐྱེདཔ་མས་ཟེར་ཨིན་མས། གསེར་གྱི་གོང་ཡང་རྒྱལ་སྤྱིའི་གསེར་བརྗེ་སོར་གྱི་གོང་ཚད་དང་འཁྲིལ་ཏེ་ཚོང་འབྲེལ་འཐབ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་མི་ཚུ་གིས་ཡོངས་འབྲེལ་གྱི་ཐོག་ལས་གཏེར་ཉོ་བཞག་ཡོད་མི་དེ་གསེར་ཆུང་ཀུ་རེ་སྦེ་ནམ་ར་འབད་རུང་ཚོང་འབྲེལ་འཐབ་ཚུགསཔ་སྦེ་བཟོ་ཡོདཔ་མ་ཚད་གསེར་དེ་ཚ་གྱང་ག་ནི་ཡང་མེད་པར་འཕྲུལ་རིག་གི་ཐོག་ལས་ཉེན་སྲུང་དང་ལྡནམ་སྦེ་བཞག་ཚུགས་དོ་ཡོདཔ་ཨིན་མས། ཏེ་གཏེར་རེ་གི་གསེར་ལེགས་ཤོམ་གྲམ་ཚད་100་གི་རྩིས་ཨིནམ་ལས་མི་གཅིག་གིས་གསེར་གྲམ་20་ཉོ་དགོ་པ་ཅིན་གཏེར་ཉུང་ཤོས་ར་2000་དེ་ཅིག་དགོཔ་ཨིན་མས། དེ་དང་གཅིག་ཁར་འབྲུག་རྒྱལ་ཁབ་ནང་འཁོད་ལུ་སྡོད་མི་ཨིན་པ་ཅིན་ལོ་གཅིག་ནང་གཏེར་2200་ཉོ་ཆོག་ནི་ཨིན་རུང་འབྲུག་ཕྱི་རྒྱལ་ལུ་སྡོད་མི་དང་ཕྱིའི་མི་ངོམ་ཚུ་གིས་གཏེར་ག་དེམ་ཅིག་ཉོ་དགོ་རུང་ཉོ་ཆོག་ནི་ཨིནམ་སྦེ་བཀོད་ནུག། ཏེ་སྒྲིག་འགལ་དངུལ་ཁང་གིས་བཀོད་མི་ནང་ད་རེས་གཏེར་གྱི་ཐོ་བཀོད་འབད་མི་མི་འབུམ་1་ལྷགཔ་ཅིག་གིས་གཏེར་ས་ཡ་12་ལྷགཔ་ཅིག་ཡོད་མི་དེ་གསེར་ཀེ་ཇི་121་དེ་ཅིག་གསོག་འཇོག་འབད་ཡོདཔ་ཨིན་མས། ད་རུང་དུས་ཅི་སྤྱི་ཟླ་4་པའི་ནང་ལས་གསེར་བཙོང་ནི་འགོ་བཙུགས་པའི་ཤུལ་གསེར་ངོ་མ་སྦེ་ཉོ་མི་དེ་ཚར་གཅིག་གུ་ཡར་སེང་སོང་ཡི་ཟེར་བཤད་ཅི། དེ་བཟུམ་སྦེ་མི་ཚུ་གིས་གྱལ་ནང་ནུབ་མོ་ལཱ་ཁག་སྦེ་སྒུག་སྡོད་མ་དགོ་པར་གསེར་གྱི་མཁོ་འདོད་བཀོད་པའི་ཤུལ་ཟླཝ་གཅིག་གི་ནང་འཁོད་ལུ་ཐོབ་ཚུགས་ཟེར་ཨིན་མས། ཏེ་སྒྲིག་འགལ་དངུལ་ཁང་གིས་གསེར་ཉོ་མི་དེ་སྦེ་ཐོན་རུང་མི་མང་ཤོས་ཅིག་གིས་ར་འཕྲུལ་རིག་གི་ཐོག་ལས་གཏེར་སྦེ་ར་བཞག་སྟེ་ཡོད་ཟེར་ཨིན་མས། གཏེར་འདི་ལག་ལེན་འཐབ་སྟེ་གསེར་ཉོ་བའི་ཤུལ་གསེར་འདི་ལོག་སྟེ་ར་དངུལ་ཁང་དང་འབྲུག་ཁྲལ་གཡང་ལུ་ལོག་བཙོང་མ་ཆོགཔ་སྦེ་བཤད་ཅི། ཨིན་རུང་གཏེར་འདི་སྒྲིག་འགལ་དངུལ་ཁང་ལུ་ལོག་བཙོང་ཆོག་ནི་ཨིན་མས། མི་ལ་ལུ་ཅིག་གིས་གསེར་མངམ་སྦེ་ལེན་ནི་གི་དོན་ལུ་གཞན་མི་གི་ལོ་ལྟར་གཏེར་ཐོབ་དབང་འདི་ལག་ལེན་འཐབ་དོ་ཡོདཔ་སྦེ་དོགས་པ་ཆགས་མི་ལུ་འབད་བ་ཅིན་སྒྲིག་འགལ་དངུལ་ཁང་གིས་དེ་བཟུམ་མའི་གི་བྱ་ངན་འབད་བའི་སྒྲུབ་བྱེད་ཅིག་ག་ནི་ཡང་མ་ཐོན་ཟེར་ཨིན་མས། ཏེ་དངུལ་ཁང་གིས་སླབ་མི་ནང་རྩིས་ཁྲ་ཚུ་ག་ར་བདེན་དཔྱད་འབད་དོ་ཡོདཔ་མ་ཚད་དོགས་པ་ཡོད་མི་ཚུ་ལུ་མ་བཏུབ་བཏུབ་སྦེ་ར་བལྟ་དོ་ཟེར་ཨིན་མས། ཏེ་ན་གཞོན་ཚུ་གི་ནང་འཁོད་ལུ་གསེར་ལུ་དང་འདོད་བསྐྱེད་མི་འདི་འཕྲོ་མཐུད་དེ་ར་ཡར་སེང་འགྱོ་དོ་ཡོདཔ་ད་སྒྲིག་འགལ་དངུལ་ཁང་གིས་འབད་བ་ཅིན་གཏེར་འདི་གསེར་སྦེ་ལེན་ནི་མེན་པར་ཡུན་རིངམོ་གི་དོན་ལུ་གསོག་འཇོག་འབད་དེ་མ་རྩ་ཅིག་སྦེ་བཞག་དགོཔ་འདི་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་ལེགས་བི་དྷྱ་གིས་སྙན་ཞུ་ཕུལཝ་ཨིན། རྫོང་ཁག་གི་གཙུག་ལག་གཞི་རིམ་གོང་མའི་སློབ་སྦྱོང་མཐར་འཁྱོལ་མི་20་དེ་ཅིག་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཁོང་ཆ་ཁྱབ་སློབ་གྲྭ་ཆུང་བ་ནང་བཏང་ནི་སྦེ་གྲོས་ཐག་བཅད་མི་དེ་བསྐྱར་ཞིབ་འབད་དགོ་པའི་ཞུ་བ་ཕུལ་ནུག། དེ་ཡང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་རྫོང་ཁག་གི་སློབ་སྦྱོང་མཐར་འཁྱོལ་མི་མི་18་ཡོད་ས་ལས་15་དེ་སློབ་གྲྭ་ཆུང་བའི་ནང་ལུ་བཏང་ནི་སྦེ་ཡོདཔ་ཨིན་མས། ཞུ་ཡིག་ནང་ལུ་རྫོང་ཁག་གི་གཙུག་ལག་གཞི་རིམ་གོང་མའི་སློབ་སྦྱོང་མཐར་འཁྱོལ་མི་ཚུ་གིས་བཀོད་མི་ནང་ཁོང་ཆ་ཁྱབ་ཀྱིས་མཐོ་རིམ་སློབ་གྲྭ་ནང་སློབ་རིམ་7་པ་ལས་12་པ་ཚུན་ལུ་སློབ་སྟོན་འབད་ནི་སྦྱོང་བརྡར་འབད་ཡི་ཟེར་ཨིན་མས། དེ་དང་གཅིག་ཁར་སློབ་གྲྭ་ཆུང་བ་ཚུ་ནང་སློབ་སྟོན་འབད་ནིའི་དོན་ལུ་སློབ་སྦྱོང་ལས་རིམ་སོ་སོ་ཡོད་ཟེར་བཀོད་ནུག། སློབ་དཔོན་གྱི་སྦྱོང་བརྡར་མཐར་འཁྱོལ་མི་ལ་ལུ་ཅིག་གིས་ངོ་མ་བསྟན་པ་སྦེ་སླབ་མི་ནང་ཁོང་གི་ཚ་གྱང་ངོ་མ་འདི་ར་མཐའ་ཟུར་གྱི་སློབ་གྲྭ་ནང་འགྱོ་དགོཔ་ཐོན་འོང་ཟེར་མེན་པར་སྦྱོང་བརྡར་དང་མ་འཁྲིལ་བའི་སློབ་སྟོན་འབད་དགོཔ་ཐོན་མས་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་སློབ་དཔོན་ཚུ་ཁོང་རའི་སློབ་སྦྱོང་དང་འཁྲིལ་ཏེ་སློབ་སྟོན་འབད་ཆོག་པ་ཅིན་སློབ་ཕྲུག་ཚུ་ལུ་ཡོན་ཏན་ཡང་ལེགས་ཤོམ་སྦེ་བྱིན་ཚུགས་པའི་གུ་མི་སྟོབས་འཛིན་སྐྱོང་ནང་ལུ་ཡང་ཕན་ཐོགས་འོང་ཟེར་ཨིན་མས། སློབ་སྟོན་འབད་ནི་ཊིཆ་འབད་ནི་ཟེརཝ་ད་ལུ་སློབ་དཔོན་གྱིས་ཕར་སློབ་དེབ་ནང་ཡོད་མི་འདི་ག་ཨིནམ་སྦེ་ང་བཅས་ཀྱིས་བཤད་པ་རྐྱབ་ཟེར་ནི་ཙམ་ཅིག་མེན་མས་པ་ལགས། བི་ཨེཌ་པ་རའི་མ་རི་རྫོང་ཁག་འདི་ཚུ་འབད་བ་ཅིན་ལོ་4་གི་རིང་ལུ་ད་ཁོང་སྦྱོང་བརྡར་ར་ཨ་ནི་གི་ཐོག་ལུ་མེན་པ་ལགས། ད་ཨ་ནི་འབདཝ་ད་ང་བཅས་པི་ཇི་འདི་ཚུ་ལུ་ཁོང་ལུ་ཡོད་དོ་བཟུམ་སྦེ་ སློབ་སྟོན་འབད་ཐངས་ཨ་ལུ་ཆུང་ཀུ་ཚུ་ལུ་སློབ་སྟོན་འབད་ཐངས་འདི་ད་ང་བཅས་ཀྱིས་འདི་སྐོར་ལས་སྦྱོང་བརྡར་འབད་འབདཝ་མེད་ལགས། ད་ང་བཅས་ཀྱིས་སློབ་རིམ་ཆུང་བ་ནང་ལས་ཕར་བཏངམ་ད་ལུ་ག་དེ་སྦེ་ཨ་ལུ་ཚུ་ལུ་ཀོ་ལི་ཊི་ཨེ་ཇུ་ཀེ་ཤཱན་འདི་བྱིན་ཚུགས་ག་ཟེར། ཏེ་ང་བཅས་ཆོས་དྲུག་སྤྱན་སྔ་པ་འདི་ཏེ་སྤྱིར་བཏང་གི་ཚ་གྱང་ཕོག་དེ་ལས་སེམས་དང་མ་ལྡན་པའི་ཡོད་ཟེར་ཞུ་ནི་ལགས། ཏེ་གཙུག་ལག་གཞི་རིམ་གོང་མའི་གི་ནང་ལུ་ཏེ་ང་བཅས་གནས་རིམ་ཆེ་བའི་གི་ནང་ལུ་ད་གནས་རིམ་བར་མ་དང་ཆེ་བའི་གི་གཉིས་ཀྱི་ནང་ལུ་སློབ་སྟོན་སྦྱང་བ་འདི་ཚུ་འབད་སློབ་སྟོན་ཐབས་ལམ་འདི་ཚུ་སྒྲིག་སྟེ་གི་སྦེ་ཨ་ནེ་སྦེ་འོང་མ་གཏོགས་ཅིག་ཏེ་སློབ་རིམ་ཆུང་བའི་གི་ནང་ལུ་ཏེ་སློབ་སྟོན་ག་དེ་སྦེ་འབད་ནི་ཨིན་ན་འདི་ཚུ་ང་བཅས་ལུ་སྦྱང་བ་མེད་ཟེར་ཞུ་ནི་ལགས། ང་བཅས་ཀྱི་ཧོངས་ཏོ་ལས་འབད་བ་ཅིན་ཏེ་སྤྱི་ཟླ་འདི་གི་སྤྱི་ཚེས་22ལུ་ཏེ་གཞུང་འབྲེལ་གྱི་ཡི་གུ་ཅིག་རྒྱལ་གཞུང་ཤེས་ཡོན་ལྷན་ཚོགས་ཀྱི་ཏེ་མི་སྟོབས་འགོ་དཔོན་དང་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཏེ་མི་སྟོབས་འགོ་དཔོན་གྱི་ཡིག་ཚང་ནང་ལུ་ཨ་ནེ་སྦེ་ང་བཅས་ཀྱིས་ཡི་གུ་ཕུལ་ཟེར་ཞུ་ནི་ལགས། གནད་དོན་འདི་འཕྲལ་གྱི་གནས་ཚུལ་གཞིར་བཟུང་ཚོགས་ས་ལུ་ཡང་ཐོན་ཡོདཔ་ཨིན། དེ་སྒང་ཤེས་རིག་བློན་པོ་གིས་གསུངས་མི་ནང་སློབ་དཔོན་ཚུ་སློབ་གྲྭ་ག་ཏེ་བཏང་ནི་ཨིན་ན་དེ་ཤེས་རིག་ལྷན་ཁག་གིས་མེན་པར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཐག་བཅད་པས་ཟེར་ཨིན་མས། ད་རུང་བློན་པོ་དང་འཁྲིལཝ་ད་གཙུག་ལག་གཞི་རིམ་གོང་མའི་སློབ་སྦྱོང་མཐར་འཁྱོལ་མི་ལ་ལུ་ཅིག་གིས་སློབ་གྲྭ་ཆུང་བ་ནང་བལྟ་དགོཔ་ཐོན་མི་དེ་སློབ་དཔོན་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཨིན་མས་ཟེར་གསུངས་ཡི། གནད་དོན་འདི་གི་སྐོར་ལས་ང་བཅས་རྒྱང་བསྒྲགས་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་དང་འབྲེལ་བ་འཐབ་ཡོད་རུང་ད་ལྟོ་ལན་གསལ་ཅིག་ཐོབ་མ་ཚུགས་པར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཨོ་རྒྱན་བསྟན་འཛིན་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་གི་བཙག་འཐུ་རིན་བསྡུར་ཡོད་མི་དང་བསྟུན་ཏེ་འདེམས་ངོ་སྦེ་ཐོན་མི་ཚུ་གིས་སྐུལ་བསྒྲགས་ཚུ་འབད་བའི་བསྒང་ར་འདུག། དེ་ཡང་ཐིམ་ཕུག་ཁྲོམ་སྡེ་ནང་ལུ་ཁྲོམ་དཔོན་གྱི་གོ་གནས་ཀྱི་དོན་ལུ་བསོད་ནམས་ཆོས་སྒྲོན་དང་ཨོ་རྒྱན་རྡོ་རྗེ་གཉིས་ཀྱིས་འདེམས་ངོ་སྦེ་ཐོན་ནུག། ཏེ་སྐྱེས་ལོ་44ལང་མི་བསོད་ནམས་ཆོས་སྒྲོན་དེ་ད་རེས་ཁྲོམ་དཔོན་གྱི་འདེམས་ངོ་སྦེ་འགོ་དང་པ་ཐོན་དོ་ཡོདཔ་ད་མོ་གིས་འཐུང་ཆུ་ཡར་དྲག་གཏང་ནི་དང་མི་ལམ་ཚུ་ཉེན་སྲུང་ཡོདཔ་སྦེ་བཟོ་ནི་ལུ་གཙོ་རིམ་བཟུང་ནི་སྦེ་ཁས་བླངས་འབད་དོ་ཡོདཔ་ཨིན་མས། ལྕང་སྒང་ཁ་འདེམས་ཁོངས་ནང་ལས་འདེམས་ངོ་སྦེ་ཐོན་མི་བསོད་ནམས་ཆོས་སྒྲོན་གྱིས་ཨོསི་ཊྲེ་ལི་ཡ་ལུ་ཡོད་པའི་ཇེམསི་ཀུག་ཡུ་ནི་ཝར་སི་ཊི་ལས་ཚོང་ལཱ་བདག་སྐྱོང་ནང་གཙུག་ལག་གོང་མའི་ཤེས་ཡོན་སྦྱངས་ནུག། ཏེ་མོ་གིས་ད་ལྟོ་ཚུན་བརྡ་བརྒྱུདཔ་དང་བརྒྱུད་འབྲེལ་དེ་ལས་བདག་སྐྱོང་གི་ལཱ་འབད་བའི་ཉམས་མྱོང་ཡོདཔ་ཨིན་མས། མོ་གིས་གལ་སྲིད་ཁྲོམ་དཔོན་སྦེ་བཙག་འཐུ་གྲུབ་པ་ཅིན་ཐིམ་ཕུག་ཁྲོམ་ཁ་ལུ་འཐུང་ཆུ་གི་དཀའ་ངལ་སེལ་ནི་ལུ་གཙོ་བོ་བཏོན་ནི་སྦེ་ཁས་བླངས་འབད་ཡོདཔ་ཨིན། ཝ་ཊར་སི་ཊེ་ཊས་རི་པོརཊ་ཅིག་འདི་འགོ་དང་པ་ཨ་ནི་ཅིག་ཏེ་ཚར་ཅིག་བཏོན་དགོ་པས་ཟེར་མནོ་ཡི་ལགས། ཏེ་ཨ་ནི་བཏོན་པ་ཅིན་ཏེ་དེ་ལས་ཨ་ནཱ་ལས་འབད་ཞིན་ན་ད་ག་དེ་སྦེ་ད་སྤྲིན་ལས་ག་དེ་སྦེ་ང་བཅས་ཀྱིས་འདི་ནང་ལུ་སྦེ་འདི་ཕོ་ཚོད་འདི་མཐོང་སྦེ་འབད་ཞིན་ན་ཏེ་ག་དེ་སྦེ་ཉམས་བཅོས་འབད་ན་ཏེ་ལེགས་ཤོམ་སྦེ་ག་དེ་སྦེ་མི་ག་ར་ལུ་ལངམ་སྦེ་བཟོ་ན་ཏེ་འདི་གི་ཐེངས་གཉིས་པ་འདི་ཏེ་འདི་ནང་ལུ་གཙོ་བོ་བཏོན་ནི་ཟེར་ཞུ་ནི་ཨིན་ལགས། ད་རུང་མོ་གིས་མི་ལམ་ཚུ་ཉེན་སྲུང་ཡོདཔ་སྦེ་བཟོ་ནི་ལུ་ཡང་གཙོ་བོ་བཏོན་ནི་ཟེར་བཤད་ཅི། ང་བཅས་ར་ལམ་འགྱོ་སའི་གི་རྐང་ལམ་འདི་ལགས་པེ་ཌེས་ཊི་རི་ཡན་ཟེར་སླབ་མས་པ་ལགས། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་པས་ལགས། ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ཚུ་ལམ་འགྱོ་སྟེ་འབད་རུང་ཡང་སྨོ་ལགས། ད་ག་རི་མེད་མི་འདི་ཚུ་ག་རི་ཡོད་མི་འདི་ཚུ་འདི་ད་ཁྱད་མིན་འདུག་འོང་དེ་མས། ཏེ་མང་ཤོས་ར་ང་བཅས་ག་རི་མེད་མི་འདི་ཚུ་འདི་ཏེ་རྐང་ལམ་བདའ་སྟེ་འགྱོ་དགོ་ནི་འདི་གིས་ཏེ་ཨ་ལུ་ཚུ་འབད་རུང་སློབ་ཕྲུག་ཚུ་འབད་རུང་ར་སྨོ་ལགས། ང་ཨ་ནི་སློབ་ཕྲུག་འདི་ཚུ་ཏེ་ཆརཔ་ནང་འབད་རུང་འདྲ་ཉིམ་ནང་འབད་རུང་འདྲ་རྐང་ལམ་ཅིག་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་ཁོང་ལུ་སྤྲོད་མ་ཚུགས་པ་ཅིན་ཏེ་ང་བཅས་ཚུ་ཨ་ལུ་འདི་ཚུ་ལུ་ག་དེ་སྦེ་སྨོ་ལགས། ད་ཁོང་ལུ་དགོ་མི་འདི་རྐང་ལམ་ཅིག་འབད་རུང་ར་ང་བཅས་ཀྱིས་ལེགས་ཤོམ་ཅིག་སྦེ་ཏེ་ཨ་ནི་སྦེ་ཏེ་རྐང་ལམ་འདི་ལུ་ཅིག་གཙོ་བོ་བཏོན་ནི་ཟེར་ཞུ་ནི་ལགས། དེ་དང་གཅིག་ཁར་མོ་གིས་སྣུམ་འཁོར་བཞག་སའི་ས་གོ་གི་མཐུན་རྐྱེན་ཚུ་ཡར་དྲག་གཏང་ནི་དང་གཡུར་བ་ཚུ་ལེགས་ཤོམ་བཟོ་ནི་དེ་ལས་ཕྱགས་སྙིགས་འཛིན་སྐྱོང་དང་སྣུམ་འཁོར་ལམ་ཉམས་བཅོས་འབད་ནི་དེ་ལས་ཚོང་ལཱ་ཆུང་བ་ཚུ་ལུ་རྒྱབ་སྐྱོར་འབད་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་གི་ཁྲོམ་དཔོན་གྱི་གོ་གནས་ཀྱི་དོན་ལུ་འདེམས་ངོ་སྦེ་ཐོན་མི་ཅིག་ཧེ་མ་ལས་ཁྲོམ་དཔོན་སྦེ་ཕྱག་ཞུ་མི་སྐྱེས་ལོ་45ལང་མི་ཨོ་རྒྱན་རྡོ་རྗེ་ཨིན་མས། ཏེ་ཁོ་གིས་འཐུང་ཆུ་མ་ལངམ་པའི་དཀའ་ངལ་ཚུ་སེལ་ནི་དང་མི་མང་ཞབས་ཏོག་ཡར་དྲག་གཏང་ནི་ལུ་གཙོ་རིམ་བཟུང་ཟེར་བཤད་ཅི། འབྱུང་བཞི་ནང་ཀ་བ་ལྗང་ས་འདེམས་ཁོངས་ལས་ཁྲོམ་དཔོན་གྱི་འདེམས་ངོ་སྦེ་ཐོན་མི་ཨོ་རྒྱན་རྡོ་རྗེ་གིས་ཨོསི་ཊྲེ་ལི་ཡ་ལུ་ཡོད་པའི་ཡུ་ནི་ཝར་སི་ཊི་ཨོཕ་ཀེན་བེ་ར་ལས་ཚོང་ལཱ་བདག་སྐྱོང་ནང་གཙུག་ལག་གོང་མའི་ཤེས་ཡོན་སྦྱངས་ནུག། ཁོ་གིས་ཧེ་མའི་ལོ་ལྔ་གི་རིང་ལུ་ཐིམ་ཕུག་ཁྲོམ་དཔོན་སྦེ་ཕྱག་ཞུ་ཡོདཔ་ད་དེ་གི་ཧེ་མ་ཁྲོམ་ཚོགས་འཆར་གཞི་ནང་ལཱ་འབད་ནུག། གལ་སྲིད་ཁོ་གིས་ཁྲོམ་དཔོན་སྦེ་བཙག་འཐུ་གྲུབ་པ་ཅིན་ཐིམ་ཕུག་ཁྲོམ་ཁ་ལུ་འཐུང་ཆུ་གི་དཀའ་ངལ་སེལ་ནི་ལུ་གཙོ་བོ་བཏོན་ནི་སྦེ་ཁས་བླངས་འབད་ཡོདཔ་ཨིན། ཏེ་མ་པ་སྤྱིར་བཏང་ལུ་འདི་ང་བཅས་རའི་ནང་ལུ་གནམ་མེད་ས་མེད་དཀའ་ངལ་སྦོམ་ཤོས་འདི་ར་ཏེ་སྦོམ་ཤོས་ཟེར་སླབ་རུང་ར་མི་ལུ་དགོཔ་འདི་ཆུ་ཨིན་མས་པ། ཨ་ནི་ཆུ་འདི་བརྟན་ཏོག་ཏོ་སྦེ་མ་ལང་ལངམ་སྦེ་ཏེ་ག་ར་ནང་ཐོབ་སྟེ་ཡོད། དེ་འབདཝ་ད་ས་གོ་ལ་ལུ་ཅིག་ནང་དཀའ་ངལ་ཡོད་པ་ལས་བརྟེན་ཏེ་ཨ་ནི་འདི་ཏེ་ག་དེ་དྲག་དྲག་ལེགས་ཤོམ་སྦེ་ཕུལ་ནི་ཟེར་ཞུ་ནི། ད་རུང་ཁོ་གིས་མི་མང་ཞབས་ཏོག་ཡར་དྲག་གཏང་ནི་ལུ་ཡང་གཙོ་བོ་བཏོན་ནི་ཟེར་ཨིན་མས། གཅིག་མི་མང་ཞབས་ཏོག་འདི་ལེགས་ཤོམ་སྦེ་ཕུལ་ནི་ཨིན་ཟེར། ཏེ་མི་སེར་ལུ་གནམ་མེད་ས་མེད་དཀའ་ངལ་འདུག། ཞབས་ཏོག་ལེནམ་ད་ལུ་ཏེ་ཞབས་ཏོག་ཟེར་ང་ལས་ཆུ་མེ་རླུང་ཏེ་དེ་ལས་འདྲ་མ་འདྲ་ལེ་ཤ་ཡོད་པ། ད་ཨ་ནི་གི་ཚུ་ཞབས་ཏོག་འདི་ཐད་ཀར་དུ་ཕུལ་ཚུགས་ནིའི་དོན་ལུ་ཞབས་ཏོག་གི་ལྟེ་བ་ཡང་བཙུགས་ནི་སྦེ། དེ་ལས་ཏེ་དེ་དང་གཅིག་ཁར་ལུ་ང་བཅས་ར་ཡིག་ཚང་ནང་ལུ་འོངམ་ད་ལུ་སྟབས་བདེ་ཏོག་ཏོ་བཟོ་ནི་སྦེ། ད་ཨ་ནི་ཚུ་གཙོ་རིམ་སྒྲིག་སྟེ་སྦེ་ཡོད་ཟེར། དེ་དང་གཅིག་ཁར་མི་མང་སྐྱེལ་འདྲེན་ཞབས་ཏོག་ཡར་དྲག་གཏང་ནི་དང་ཁྲོམ་སྡེ་འཛིན་སྐྱོང་དེ་ལས་གླིང་ག་ཚུ་བཟོ་ནི་དང་ནོར་འཛིན་ལམ་འདི་ལེགས་བཅོས་འབད་ནི་དེ་བཟུམ་སྦེ་སྣུམ་འཁོར་རྒྱུན་འགྲུལ་ལུ་ཕན་ཐོགས་ནིའི་དོན་ལུ་ཟམ་གཉིས་རྐྱབ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་བོ་ལི་བོལ་གྱི་ཉིནམ་བརྩི་སྲུང་དང་འབྲེལ་ཐིམ་ཕུག་ལུ་སྦེ་སློབ་གྲྭ་ཁག་གི་བོ་ལི་བོལ་གྱི་རྩེད་འགྲན་ཐེངས་གཉིས་པ་འདི་འགོ་འདྲེན་འཐབ་པའི་བསྒང་ར་འདུག། དེ་ཡང་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་40གི་གྲལ་ཁར་གཏོགས་ས་ལས་སློབ་གྲྭ་13ནང་ལས་བུམོ་གི་སྡེ་ཚན་དང་ཁལ་གཅིག་བདུན་ནང་ལས་བུ་ཚུ་གི་སྡེ་ཚན་ཚུ་ཡོདཔ་ཨིན་མས། ཏེ་རྩེད་རིགས་ཀྱི་ལས་རིམ་འདི་ཡང་སློབ་ཕྲུག་ཚུ་ལུ་ཁོང་རའི་གི་རིག་རྩལ་དང་ལྕོགས་གྲུབ་ཚུ་སྟོན་ནི་དང་རྩེད་རིགས་ཀྱི་སྐོར་ལས་སྟོན་བྱིན་ནིའི་དོན་ལུ་ཨིན་མས། ཏེ་འབྲུག་བོ་ལི་བོལ་ཚོགས་པ་དང་འཁྲིལ་བ་ཅིན་རྩེད་འགྲན་འདི་གིས་རིག་རྩལ་དང་ལྕོགས་གྲུབ་ཡོད་མི་ཚུ་ངོས་འཛིན་འབད་དེ་རྒྱལ་ཡོངས་ཀྱི་རྩེད་འགྲན་འབད་མི་སྦེ་གདམ་ཁ་རྐྱབ་ནིའི་དོན་ལུ་ཨིན་ཟེར་བཤད་ཅི། དམིགས་ཡུལ་གཙོ་བོ་དེ་ར་ག་ཅི་སྨོ་ཟེར་བ་ཅིན་ལགས། ང་བཅས་ཀྱིས་འབད་དགོ་མི་གི་དམིགས་ཡུལ་གཙོ་བོ་དེ་ར་ང་བཅས་ཀྱིས་ད་ཨ་ལུ་ཚུ་གཞོནམ་འདི་ཚུ་ལགས། ད་རེས་ཁོང་ཡུཐ་འདི་ཚུ་ནང་ལུ་ང་བཅས་ཀྱིས་ཨོ་པོར་ཅུ་ནི་ཊི་བྱིན་ནི་ལགས། ཁོང་ར་གི་ཊེ་ལེནཊ་འདི་ཤོ་འབད་ནི་ལགས། ཁོང་ར་གི་ཊེ་ལེནཊ་ཤོ་འབད་ནི་དང་གཅིག་ཁར་ལུ་དེ་ལས་ང་བཅས་ཀྱིས་ད་ཨིན་ཕིའུ་ཅར་ལགས་ང་བཅས་ཀྱིས་ཁོང་ལུ་ད་ནེ་ཤ་ནཱལ་ཊིམ་ཚུ་བིལཌ་འབད་ནི་གི་གོ་སྐབས་འདི་ཚུ་ཡོད་ཟེར་ཞུ་ནི་ཨིན་ལགས། སི་ཀུལ་བོ་ལི་ཀབ་ཀྱི་སྦེ་དེ་ལས་ང་བཅས་ཀྱིས་ཊོར་ན་མེནཊ་རྐྱབ་པའི་ལུ་ཁོང་ལུ་ཁེ་ཕན་ག་ཅི་ར་ཡོད་ཟེར་བ་ཅིན་ལགས། དེ་ལས་ཁོང་ར་གི་ནང་དོག་ལུ་ལགས་ད་ཊིམ་ཝོརཀ་ཟེར་སླབ་མས་སྨོ་ལགས། དེ་ལས་ཀོན་ཕི་ཌེནསི་དེ་ལས་ཌི་སི་པི་ལིན་དེ་ལས་ཨ་ནི་འདི་ཚུ་ཁོང་གིས་གནམ་མེད་ས་མེད་ཌི་ཝེ་ལོབ་འབད་འོང་ཟེར་ཞུ་ནི་ཨིན་ལགས། འབྲུག་པའི་མཛོ་ཁལ་འཇལ་མི་ཚུ་གིས་ཨིན་ཌོ་ནེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་19དང་23མན་ཆད་ཀྱི་ཨེ་ཤི་ཡན་འགྲན་བསྡུར་ནང་གྲལ་ཁར་གཏོགས་ཏེ་ཡོདཔ་ཨིན། ཏེ་ཁ་ཙ་སྐྱེས་ལོ་23མན་ཆད་ཀྱི་ལྗིད་ཚད་ཀེ་ཇི་60འོག་འཇུག་གི་དབྱེ་ཁག་ནང་ཀུན་ལེགས་ཀྱིས་ཀ་ཊར་གྱི་མཛོ་ཁལ་འཇལ་མི་ཅིག་ལས་རྒྱལ་ཡོདཔ་ཨིན་མས། ཨིན་རུང་ལྗིད་ཚད་ཀེ་ཇི་65གི་དབྱེ་ཁག་ནང་ལས་བདེ་ཆེན་རྡོ་རྗེ་གིས་ཀ་ཛག་སི་ཐན་གྱི་མཛོ་ཁལ་འཇལ་མི་ཅིག་ལས་ཕམ་སོ་ནུག། དེ་དང་གཅིག་ཁར་སྐྱེས་ལོ་19མན་ཆད་ཀྱི་ལྗིད་ཚད་ཀེ་ཇི་50འོག་འཇུག་གི་དབྱེ་ཁག་ནང་ཀུན་ལེགས་ཕུན་ཚོགས་ཀྱིས་གཟའ་སྤེནམ་ལུ་ཝེཊ་ནམ་གྱི་མཛོ་ཁལ་འཇལ་མི་ཅིག་དང་གཅིག་ཁར་ཀོ་ཊར་ཕའི་ནཱལ་ནང་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་20ལས་མཛོ་ཁལ་འཇལ་མི་329དེ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། འཕྲལ་ཁམས་ཅིག་ཁར་ན་གཞོན་ལེ་ཤ་སྦེ་གསེར་ཉོ་བར་འོང་མི་ལུ་མི་མང་གིས་བསམ་འཆར་འདྲ་མི་འདྲ་སྦེ་བཤད་དོ་ཡོད་རུང་སྒྲིག་འགལ་དངུལ་ཁང་གིས་གསེར་གྱི་གོང་མར་ཕབ་མི་དང་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་མས་ཟེར་བཤད་ཅི། རྫོང་ཁག་གི་གཙུག་ལག་གཞི་རིམ་གོང་མའི་སློབ་སྦྱོང་མཐར་འཁྱོལ་མི་སློབ་དཔོན་ཚུ་གིས་ཁོང་ཆ་ཁྱབ་སློབ་གྲྭ་ཆུང་བ་ནང་བཏང་ནི་སྦེ་ཡོད་མི་དེ་བསྐྱར་ཞིབ་འབད་དགོ་པའི་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཞུ་བ་ཕུལ་ནུག། ལགས་སོ། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་5པའི་23གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ལས་བྱེད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་དར་འཕྱར་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་དང་ཉིན་མ་ཆུ་ཚོད་2དེ་ཅིག་ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་24གཟའ་པ་སངས་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ལས་བྱེད་བསྟུན་གྲོས་འབད་ནི་དེ་ལས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་གི་ཚོགས་དཔོན་དང་གཅིག་ཁར་དྲི་ལན་གྱི་ལས་རིམ་ཅིག་དངོས་སུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེགསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིན་མ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15 སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི། དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེནསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིན་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད། ལགས་སོ། འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ད་རེས་ར་སེ་ཁོང་སེ་གི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་སྤྱི་ཚོགས་ཀྱིས་བརྩམས་པའི་གི་ཁྲིམས་ཟེར་རུང་འདྲ། སྤྱི་ཚོགས་ཀྱིས་བཏོན་པའི་གི་གྲོས་ཆོད་ཟེར་རུང་འདྲ། དེ་ཚུ་གིས་ང་བཅས་ར་རྒྱལ་ཁབ་ཀྱི་འཕྲལ་ཕུགས་ནི་ལུ་ཕན་ཐོགས་དགོ་པས་ཟེར་ཞུ་ནི། ང་བཅས་ར་མི་སེར་གྱི་དཀའ་ངལ་དང་སྐྱིད་སྡུག་སེལ་དགོ་པས་ཟེར་ཞུ་ནི། ཁག་ཆེ་ཤོས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་དགོ་པས་ཟེར་ཞུ་ནི་ཨིན་ལགས། ད་དེ་སྦེ་སྒྲུབ་དགོ་པས་ཟེརཝ་ད་ལུ་ཁག་ཆེ་ཤོས་ཅིག་ཏེ་ཁྲིམས་བཟོ་ལྷན་སྡེ་འདི་ཨིན་པས་ཟེར། ཁྲིམས་བཟོ་ལྷན་སྡེ་ཟེརཝ་ད་ཏེ་ཁྲིམས་བཟོ་ལྷན་སྡེ་གི་དབུ་ཁྲིདཔ་འདི་མི་རྗེ་ཚོགས་དཔོན་ཨིན་ཟེར། ཨིན་པ་ལས་བརྟེན་ཏེ་གིས་སྦེ་མི་རྗེ་ཚོགས་དཔོན་གྱིས་ཚོགས་གཙོ་གནང་ཐངས་ལུ་དེ་ཚུ་གི་བཅུད་ག་དེ་སྦེ་ཐོན་དོ་ག་ཕན་ག་དེ་སྦེ་ཐོགས་དོ་ག་ཏེ་ཚོགས་གཙོ་གནང་ཐངས་ལུ་རག་ལས་དགོ་པས་མནོ་སྟེ་གིས་སྦེ་ད་རིས་ང་ར་གིས་སྐུ་མགྲོན་ར་འབད་རུང་མི་རྗེ་ཚོགས་དཔོན་ནཱ་ཞུ་སྟེ་གིས་སྦེ་ཡོད་ཟེར། མི་རྗེ་གིས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་མི་རྗེ་ང་བཅས་ར་ནི་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ཡར་སོ་ཡི་ཟེར། ན་ཧིང་གཞེས་ཧིང་2024ལུ་ཡང་ད་རིས་བཟུམ་སྦེ་ར་དབྱིན་ཟླ་7པའི་གི་དབྱིན་ཚེས་7ལུ་སྦེ་འབད་ནུག་ཟེར། ད་རིས་དབྱིན་ཟླ་7པའི་གི་དབྱིན་ཚེས་7ལུ་ཀྲིག་ཀྲི་སྦེ་ཕོག་ཅི་འདུག། ལས་རིམ་གནམ་མེད་ས་མེད་ལེགས་ཤོམ་འགྱོ་ནི་གི་རྟགས་མཚན་ཅིག་ཨིན་པས་ཟེར། བྱོན་པ་ལེགས་སོ་ཡོད་ལགས་མི་རྗེ། ད་ད་ཅི་གོང་ལས་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན་ལགས། མི་རྗེ་གིས་ཚོགས་གཙོ་གནང་ཐངས་ལས་བརྟེན་ཏེ་གིས་སྦེ་གྲོས་ཆོད་ར་འབད་རུང་ཁྲིམས་བཟོ་གི་རིམ་པ་ར་འབད་རུང་བཅུད་གཞན་དང་མ་འདྲཝ་ཅིག་ཐོན་དགོ་ནི་ཨིན་པས་ཟེར། ཐོན་ཡང་ཐོནམ་མས་ཟེར་ལགས། མི་རྗེ་ཁྱོད་ར་གིས་འདི་ག་ནང་བྱོན་སྦེ་ཏེ་ལྷན་རྒྱས་ངོ་སྤྲོད་ཀྱི་ལས་རིམ་ནང་ལུ་ད་ཧེ་མ་གི་ཉམས་མྱོང་ལས་བརྟེན་ཏེ་གིས་སྦེ་ད་རིས་ཚོགས་དཔོན་སྦེ་ཕྱག་ཞུ་ནི་ལུ་ཕན་ཐོགས་པས་ཟེར། དེ་ལས་ལྷབ་དགོཔ་ཡོད་མི་ཚུ་ལྷབ་ཅི་ལྷབ་ཅི་སྦྱང་བ་འབད་འབད་ར་ཕྱག་ཞུ་ནི་ཨིན་ཟེར་ཨ་ནི་སྦེ་བཀའ་གནང་ཡི་ལགས། ཏེ་ང་བཅས་ར་གིས་མཇལཝ་ད་ལུ་དེ་སྦེ་ར་ཕྱག་ཞུ་དེས་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་མི་རྗེ་གིས་ཚོགས་གཙོ་གནང་དེ་ལས་གསུང་གྲོས་ཀྱི་རིམ་པ་ཚུ་ནང་ང་བཅས་ར་ཡང་བཅའ་མར་གཏོགས་སྦེ་སྦེ་ལས་རིམ་མཇལ་ནི་གི་གསུང་གྲོས་ཀྱི་རིམ་པ་ཚུ་མཇལ་ནི་གི་གོ་སྐབས་ཐོབ་འབདཝ་ད་འཐུས་མི་ལ་ལུ་ཅིག་གིས་ལྷན་རྒྱས་ལ་ལུ་ཅིག་གིས་ཁྲེ་ཁྲེ་ར་མི་རྗེ་ལུ་མི་རྗེ་གིས་མཛད་མི་འདི་མི་བཏུབ་བཏུབ་འདྲས་ཟེར་ང་བཅས་དོགས་པ་ཨ་ནི་སྦེ་ཆགསཔ་མས། ག་ཅི་སྨོ་ཟེར་བ་ཅིན་བྱ་བའི་གནས་ཚུལ་ཚུ་ཁྲེ་ཁྲེ་ར་མི་རྗེ་ལུ་དྲན་གསོ་སྦེ་ཕུལ་འབདཝ་ད་ཚོགས་གཙོ་འདི་མི་རྗེ་ཚོགས་དཔོན་གྱིས་གནང་སྦེ་དེ་མི་རྗེ་ཚོགས་དཔོན་གྱིས་ར་གཟིགས་དོ། ཨིན་རུང་འདི་ཚུ་གིས་དྲན་གསོ་ཅིག་འབད་འབདཝ་ད་མི་རྗེ་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་ང་ནི་གནམ་མེད་ས་མེད་ས་ལངམ་མས་ཟེར། མི་རྗེ་ཨ་ནི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར། ལགས་སོ་བཀའ་དྲིན་ཆེ། ད་སློབ་དཔོན་ཚུ་གིས་ད་ད་རིས་ད་ང་བཅས་སྤྱི་ཚོགས་ཁ་ཐུག་ལས་ད་ཚོགས་དཔོན་ང་ར་ནཱ་གསུངས་སྦེ་དེ་ལས་ད་ང་བཅས་ཀྱི་སྤྱི་ཚོགས་ཀྱི་གསུང་གྲོས་གནང་ཐངས་འདི་གི་སྐོར་ལས་ད་ད་རིས་དྲི་བ་ཅིག་བཀོད་གནངམ་ཨིན་མས། ད་ང་བཅས་གཙོ་བོ་ར་ལགས་ང་བཅས་ཀྱི་སྤྱི་ཚོགས་འདི་ང་བཅས་ར་འབྲུག་གི་དང་པ་ང་བཅས་ར་འབྲུག་གི་འབྲུག་རྒྱལ་ཁབ་ཀྱི་རྒྱལ་བརྒྱུད་ཀྱི་དམངས་གཙོ་གི་རིང་ལུགས་འདི་ད་གཞན་དང་མ་འདྲཝ་གི་དམངས་གཙོའི་རིང་ལུགས་ཅིག་ཨིནམ་ལས་བརྟེན་ཏེ་ད་འདི་ནང་ལུ་ང་བཅས་ཀྱིས་ཏེ་ནམ་ར་འབད་དེ་འབད་རུང་གསུང་གྲོས་གནང་འབདཝ་ད་ལུ་ལགས་ད་ང་བཅས་གསེར་ཁྲི་གསར་པ་ལས་གསུང་གྲོས་གནང་དགོཔ་ལས་བརྟེན་ཏེ་ད་རོགས་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་ཡང་དངོས་སུ་གསེར་ཁྲི་གུ་དངོས་སུ་སྦེ་མ་བཞུགས་ཏེ་འབད་དེ་འབད་རུང་ཏེ་ང་བཅས་མར་ད་ཚོགས་དཔོན་ང་ར་ལས་འགོ་བཟུང་ད་དྲོ་པ་ང་བཅས་ཏེ་ཚོགས་ཁང་ནང་འཛུལ། ཏེ་འཛུལཝ་ད་ལུ་ཡང་ཏེ་ང་བཅས་ཏེ་ཚར་གཅིག་བཅར། དེ་ལས་ང་བཅས་ཡང་ད་རང་སོ་གི་ད་སྒྲིག་ཁྲི་ནང་སྡོད་འབདཝ་ད་ལུ་ལགས་གཅིག་འདི་ད་ང་བཅས་ཀྱིས་ཏེ་ནམ་ར་འབད་དེ་འབད་རུང་ད་གསེར་ཁྲི་གི་གུ་མི་དབང་མངའ་བདག་རིན་པོ་ཆེ་དངོས་སུ་སྦེ་བཞུགས་བཞུགསཔ་བཟུམ་ཅིག་སྦེ་ཏེ་ང་བཅས་ཁ་ཐུག་ལས་ཏེ་བྱ་བ་སྤྱོད་ལམ་ཡང་དེ་སྦེ་ར་སྟོན་དགོ་པས་ལགས། དེ་ལས་དེ་བཟུམ་འབད་དགོ་མི་འདི་ཡང་གཅིག་ང་བཅས་ར་རྒྱལ་ཁབ་ཀྱི་དོན་ལས་ད་གསུང་གྲོས་ཅིག་གནང་རུང་དེ་ལས་རང་གི་ཁ་ཐུག་ལས་འབད་དེ་འབད་རུང་གྲ་སྒྲིག་ཅིག་ལེགས་ཤོམ་སྦེ་འབད། ཏེ་རང་གིས་མ་ཤེས་ཏེ་འབད་དེ་འབད་རུང་ང་བཅས་ར་ཚོགས་མང་གི་ཁ་ཐུག་ལས་ལེགས་ཤོམ་སྦེ་སྦུག་ན་བཙུགས་སྦེ་ཏེ་ཨ་ནི་གསུང་གྲོས་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་གཙོ་བོ་ར་ང་བཅས་ད་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་10པ་གི་དོན་ཚན་11པ་ནང་འབད་བ་ཅིན་ཏེ་ང་བཅས་ར་ཚོགས་ཁང་གཉིས་ཀྱི་ད་ང་བཅས་ར་གི་ཏེ་ཚོགས་ཁང་གི་མཛད་རིམ་ཚུ་ག་དེ་སྦེ་ད་གནང་དགོཔ་ཨིན་ན་འདི་ཚུ་ག་ར་རུང་འདི་ནང་ལུ་ད་ཚོགས་ཁང་གཉིས་ཀྱི་ཁ་ཐུག་ལས་ད་བྱ་བའི་གནས་ཚུལ་ཅིག་རང་སོའི་ཚོགས་ཁང་གིས་བརྩམ་དགོ་ཟེར་འདུག་པ་ལགས། ད་ཨ་ནི་བརྩམ་འབདཝ་ད་ལུ་ད་ལྟོ་ཚུན་ཚོད་བྱ་བའི་གནས་ཚུལ་དང་འཁྲིལཝ་ད་ལུ་ང་བཅས་ཀྱི་ད་གཞུང་2008ལས་འགོ་བཙུགས་དམངས་གཙོ་གི་གཞུང་འདི་དེ་ལས་2009 གུ་བྱ་བའི་གནས་ཚུལ་ཅིག་བཟོ་གནང་ནུག་བརྩམས་ནུག་ལགས། དེ་ལས་2014ལུ་ཅིག་འཕྲི་སྣོན་མཛད་ནུག། དེ་ལས་2022ལུ་འཕྲི་སྣོན་མཛད་ནུག། དེ་ལས་ད་ལྟོ་བར་དུས་ཅི་ང་བཅས་ཀྱི་2026ལུ་ཏེ་དུམ་གྲ་ཅིག་ད་འཕྲི་སྣོན་མཛད་ཅི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ད་ཏེ་བྱ་བའི་གནས་ཚུལ་འདི་ལེའུ་འབད་བ་ཅིན་33དེ་ཅིག་ཡོད་ལགས། དེ་ལས་ཨ་ནེམ་ཅིག་ཡོད་པའི་གུ་དེ་ནང་ལུ་ཏེ་ང་བཅས་ཀྱིས་གསུང་གྲོས་གནང་ཐངས་དེ་ལས་ཏེ་ད་ལྟོ་ནཱ་གིས་ཏེ་ང་ལུ་དྲི་བ་བཀོད་དོ་བཟུམ་སྦེ་ད་ང་བཅས་ར་ཡར་ཚོགས་ཞུགས་ལྷན་ཞུགས་ཚུ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གི་སྒོ་འབྱེད་རྟེན་འབྲེལ་དང་མཇུག་བསྡུ་གི་རྟེན་འབྲེལ་ཚུ་ག་དེ་སྦེ་མཛད་ནི་ཨིན་ན། དེ་ལས་ང་བཅས་ར་གི་ཏེ་ནང་ན་ལུ་ཉིན་ལྟར་གྱི་མཛད་རིམ་ཚུ་ཏེ་ག་དེ་སྦེ་བཟོ་དགོཔ་ཨིན་ན། དེ་ལས་ཨ་ནི་ཚུ་ག་ར་རིམ་པ་སྦེ་ཏེ་གནང་ནུག་པ་ལགས། ཨ་ནི་ཚུ་གནང་འབདཝ་ད་ལུ་གཅིག་འདི་ཨ་ནི་འདི་ང་བཅས་ར་གི་ལམ་སྟོན་བཟུམ་ཅིག་མས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་ང་བཅས་ཀྱིས་གསུང་གྲོས་གནང་འབདཝ་ད་ལུ་ལགས། ད་ང་བཅས་ད་ལེའུ་བདུན་པ་དེ་ལས་དོན་ཚན་42ནང་འབད་བ་ཅིན་ཚོགས་དཔོན་གྱི་ཨ་ནི་འདུག་པ་ལགས། དབང་ཚད་དང་འགན་ཁུར་ཟེར་ཡོད་པས་ལགས། ལཱ་འགན་ཟེར། ད་ཨ་ནི་ནང་ལུ་ད་ང་བཅས་ར་གི་ད་ཚོགས་ཞུགས་འབདཝ་ད་ལུ་ཚོགས་གཙོ་འདི་པི་རི་སའིཌ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཏེ་རོགས་ད་འདི་ནང་བྲིས་ཏེ་འདུག་པ་ལགས། ད་ང་བཅས་ཀྱི་དམངས་གཙོ་གི་རིང་ལུགས་ནང་ལུ་ད་གཅིག་འདི་ད་ང་བཅས་གསུང་གྲོས་གནང་འབདཝ་ད་ལུ་ལགས། ནམ་ར་འབད་དེ་འབད་རུང་ང་ར་གིས་ཚོགས་དཔོན་ཅིག་འབད་དེ་ལྷབ་དགོཔ་ལེ་ཤ་འདུག་པ་ལགས། མ་པ་ཕྲང་ཞུ་དགོ། ནམ་ར་འབད་དེ་འབད་རུང་ང་བཅས་ཀྱི་རྣམ་དག་ལགས་སྨོ་ལགས། ཕེར་ནེསི་དེ་ལས་སྒྲིག་ཁྲིམས་དེ་ལས་ཏེ་ང་བཅས་ར་གི་ཏེ་ཨིམ་པཱར་ཤི་ལི་ཊི་རང་བདེན་ཨ་ནི་དྲང་བ་སྦེ་གི་ཐོག་ལས་སྦེ་ལཱ་འབད་དགོཔ་འདི་ཁག་ཆེ་བས་ལགས། ཨ་ནཱ་ལུ་ག་ཅི་སྨོ་ཟེར་ན་ད་ང་བཅས་ཀྱི་ད་རྒྱལ་ཡོངས་ཚོགས་འདུ་ནང་འབད་དེ་འབད་རུང་ད་ཨ་ནི་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་གཞུང་སྐྱོང་དང་ལྡོག་ཕྱོགས་ཚོགས་པ་ཟེར་གཉིས་ཡོདཔ་སྨོ་ཤིག་ལགས། ད་ཨ་ནི་ནང་འབདཝ་ད་ང་ར་གི་ཁ་ཐུག་ལས་ཨ་རྟག་ར་ནམ་ར་འབད་དེ་འབད་རུང་ད་ང་བཅས་ཀྱི་ཏེ་རྣམ་དག་འདི་ལགས་སྨོ་ཤིག་ལགས། ཕེར་ནེསི་འདི་སེམས་ཁར་བཞག་སྦེ་ཕེར་ནེསི་གུ་རྐྱངམ་ཅིག་མི་བཏུབ་པས་ལགས། དེ་ལས་ཞུཝ་ད་ལུ་ད་ང་བཅས་ར་འཐུས་མི་ཚུ་ཡང་ལོ་དང་པ་གཉིས་པ་ཕྲང་ཞུ་དགོ། རང་ར་འབད་དེ་འབད་རུང་ལྷབ་དགོཔ་བྱུང་ཡི་སྨོ་ཤིག་ལགས། ད་འཐུས་མི་ལ་ལུ་རང་གི་ལྕོགས་གྲུབ་ཡོད་རུང་ཞུ་མི་ཚུགས་པས་ཕར་ཡོདཔ་ད། ལ་ལུ་ཞུ་ཐངས་ལྷབ་དགོ་སྨོ་ཤིག་ལགས། ཨ་ནི་ཚུ་ལྷབ་འབདཝ་ད་ལུ་ང་བཅས་ཀྱིས་ཨ་ཙི་ལྷོད་ལྷོད་སྦེ་བཞག་དགོཔ་འདི་ཡང་ཨ་ནི་འབད་ཡི་ཟེར་ཞུ་ནི་ལགས། ད་ལོ་གཉིས་པ་དང་ཕྱེད་ཡར་སོང་ཡི། ད་འདི་ད་ང་བཅས་རྒྱལ་ཡོངས་ཉེས་ཅན་ལེགས་ཤོམ་སྦེ་ཧ་གོ་དགོ་ག་ར་གིས་ལགས། ད་རྒྱལ་ཡོངས་ཉེས་ཅན་ཚོགས་དཔོན་ལུ་རྐྱངམ་ཅིག་མེན་པར་ང་བཅས་འཐུས་མི་ག་ར་ལུ་འབད་དོ་བ་སྨོ་ཤིག་ལགས། ད་ཨ་ནི་ཚུ་འབདཝ་ད་ལུ་བློན་པོ་ལྷན་རྒྱས་ལུ་འགོ་བཟུང་སྟེ་ལགས། ད་ཨ་ནི་ནང་ལུ་ང་བཅས་གསུང་གྲོས་གནང་འབདཝ་ད་ལུ་ལགས། གཙོ་བོ་ར་ད་དམངས་གཙོ་གི་རིང་ལུགས་ནང་ལུ་ག་དེ་དྲག་དྲག་བཅའ་མར་གཏོགས་དགོཔ་འདི་ཡང་ཁག་ཆེ་ཡོདཔ་ལགས། དེ་ལས་བཅའ་མར་གཏོགས་འབདཝ་ད་ལུ་ང་བཅས་ཀྱིས་ད་དུས་ཚོད་འདི་ཡང་བལྟ་དགོ་པས་སྨོ་ཤིག་ལགས། དེ་ལས་སྤུས་ཚད་ཡང་བལྟ་དགོ་པས་ལགས། ཨ་ནི་ནང་ལུ་ད་དུས་ཚོད་འདི་ག་དེ་བལྟ་ནི་སྨོ་ཟེར་བ་ཅིན་ང་བཅས་ཀྱིས་དྲོ་པ་ཆུ་མཚམས་ལས་འགོ་བཙུགསཔ་ད་ལུ་ད་རང་གིས་ད་ད་རིས་དཔྱད་ཡིག་འབད་བ་ཅིན་དུས་ཚོད་ཨ་ནེམ་ཅིག་ནང་ཟེར། དྲི་བ་དྲིས་ལན་ནང་འབད་བ་ཅིན་ཨ་ནེམ་ཅིག། གྲོས་འདེབས་ནང་འབད་བ་ཅིན་ཨ་ནེམ་ཅིག་ཟེར་ག་ར་ཀྲིག་ཀྲི་བཟོ་སྟེ་ཡོདཔ་སྨོ་ཤིག་ལགས། ཨ་ནི་ཚུ་ད་ང་བཅས་ཀྱིས་ཨ་ནི་འབད་འབདཝ་ད་ལུ་ད་ལ་ལུ་ནང་ལྷོདཔ་ད་ལུ་འཐུས་མི་ལ་ལུ་གིས་བདེན། ལ་ལུ་གིས་ནི་དུས་ཚོད་མི་ཐོབ་པས། ཚོགས་དཔོན་གྱིས་གོ་སྐབས་མི་གནང་མས་ཟེར་ཞུ་མི་འདུག་པ་སྨོ་ཤིག་ལགས། དེ་ལས་ལ་ལུ་གིས་ནི་ཐད་ཀར་འབདཝ་ད་ལུ་གོ་སྐབས་ག་ཅི་སྦེ་གནང་ཡི་འདི་ཁོང་ལུ་ཟེར་ཨ་ནི་སྦེ་ཞུ་མི་འདུག་ལགས། དེ་འབདཝ་ད་དམངས་གཙོ་གི་རིང་ལུགས་ནང་ལྷོདཔ་ད་ལུ་ལགས། གཅིག་འདི་ཏེ་ང་བཅས་གཞུང་གིས་འབད་དེ་འབད་རུང་གྲ་སྒྲིག་འབད་ཐངས་ལན་སླབ་ཐངས་ཚུ་དང་རག་ལས་དགོ་པས། ལགས། ད་ཨ་ཕི་ནང་ཁུངས་མ་འཁྱོལ་རུང་ལན་འདི་ཅིག་ད་སྦེ་ཡང་ཅིན་མེན་ཧན་ཏོང་ཏོ་ཅིག་སླབ་པ་ཅིན་ཕར་ལས་མི་ལོང་པས་པ་རོགས་སྨོ་ཤིག་ལགས། དེ་འབདཝ་ད་གཙོ་བོ་ར་མཐའ་མཇུག་ལུ་ལགས། ང་བཅས་ཀྱི་གསུང་གྲོས་འདི་བཅུད་ཅན་ཡོདཔ་ཅིག་སྦེ་ག་ར་གི་གྲུབ་འབྲས་འདི་ལེགས་ཤོམ་སྦེ་ཡོདཔ་སྦེ་མི་སེར་གྱི་རེ་བ་རེ་འདུན་ཚུ་ལེགས་ཤོམ་སྦེ་སྒྲུབ་ཐབས་ཀྱི་དོན་ལས་ལགས། ཚོགས་དཔོན་གྱི་ཁ་ཐུག་ལས་འབད་དེ་འབད་རུང་དུས་ཚོད་ཡང་རེ་ཚེ་སྐབས་དུས་ཚོད་ཡང་བཀག་དགོ་པའི་བྱུང་མས། དེ་འབདཝ་ད་གཅིག་མཇུག་ལུ་ཞུ་བ་ཅིན་ལགས། ག་ར་གིས་ཐུགས་བསམ་བཞེས་མས་པ། རེ་ཚེ་སྐབས་ཝའི་ད་དུས་ཚོད་ཨ་ནི་བཟུམ་ཅིག་མ་ཐོབ་ཟེརཝ་ད་ལུ་ཚོགས་དཔོན་གྱིས་ཨ་ནི་བཟུམ་ཅིག་འབད་དེ་འབད་ཟེར། ད་ཚོགས་དཔོན་ནང་ལུ་ལགས་ལེའུ་བདུན་པ་དེ་ལས་ང་བཅས་ཀྱི་དོན་ཚན་436ནང་ལུ་འབད་བ་ཅིན་ཨ་ནི་འདོད་དབང་ཟེར་ཅིག་ཡོད་པས་ལགས། ཌིསི་ཀི་རེ་ཤ་ནེ་རི་ཨ་ནི་ཟེར། ད་རེ་ཚེ་སྐབས་ད་ང་བཅས་ར་གི་བཅུད་ཅིག་ལེགས་ཤོམ་ཐོན་མ་ཚུགས་པ་ཅིན་ད་ཚོགས་དཔོན་ཁ་ཐུག་ལས་ཐག་བཅད་དགོ་པས། ཐག་བཅད་འབདཝ་ད་ལུ་ཐག་བཅད་མི་འདི་ལགས། ད་འདི་འདི་གཏན་འཁེལ་སྦེ་དེ་ལས་ཏེ་འདི་ནང་ལུ་ཏན་ཏན་སྦེ་ར་ཆ་བཞག་དགོ་པས། ད་འདི་དགའ་ན་མི་དགའ་ན་འདི་ཏེ་རེ་ཚེ་སྐབས་ཨ་ནི་གི་ཨིན་མས་སྨོ་ལགས། དེ་འབདཝ་ལུ་མཐའ་མཇུག་མཇུག་ཅིག་ཞུ་བ་ཅིན་ད་ང་གིས་བསམ་འཆར་ཞུ་མི་འདི་ཚོགས་དཔོན་གྱིས་ཡར་ལས་ཨ་ནི་བཟུམ་ཅིག་འབད། ཏེ་ང་བཅས་ཀྱིས་ད་འདི་ནང་ལུ་ཨ་ཙི་བསམ་པ་ཅིག་མ་རྫོགས་ཟེར་སླབ་པ་ཅིན་འདི་ཡང་ང་བཅས་གསུང་གྲོས་གནང་ནི་གི་ཐབས་ཤེས་ཡོད་ལགས། ལགས་སོ་ལགས་སོ། ད་ང་གིས་ཨ་ནི་བཟུམ་ཅིག་འབད་མི་འདི་ད་ཨ་ནི་ནཱ་གི་ཁ་ཐུག་ལས་ལེགས་ཤོམ་ཅིག་ཧ་མ་གོ་ཡི་ཟེར། དེ་ལས་དུས་ཚོད་འདི་ནང་མེན་པ་ཅིན་དུས་ཚོད་གཞན་ཁར་འདི་ཡང་ཨ་ནི་བཟུམ་ཅིག་ཐབས་ཤེས་གནས་སྐབས་ལེ་ཤ་ར་ཡོད་ཟེར་ཞུ་ནི། ལགས། མི་རྗེ་ལུ་ད་ལྟོ་རྒྱས་ཤིང་རྒྱསཔ་སྦེ་ཕུལ་མི་འདི་ནི་བྱ་བའི་གནས་ཚུལ་འདི་ནང་ག་དེ་སྦེ་ཡོད་ག་ཟེར། ལགས། ད་ཅི་ང་བཅས་ར་ཡང་ད་ར་བཅའ་མར་གཏོགས་རུང་ང་བཅས་ར་ཡང་མགུ་འཐོམ་མས་ཟེར། ཏེ་ལས་རིམ་བཟོ་མི་ཚུ་གིས་ལས་ང་བཅས་ལུ་ཐུགས་འཆར་འདྲ་མི་འདྲ་བཀོདཔ་མས་ལགས། ཨ་ནི་ལགས། འདི་གིས་ཕུལ་ཕུལཝ་ཨིན་ཟེར། ལགས། ཅིག་འདི་སྒང་2024་དབྱིན་ཟླ་བདུན་པའི་ནང་མི་རྗེ་ནཱ་བྱོན་འབདཝ་ད་ད་རྒྱལ་ཁབ་དང་མི་སེར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་སྤྱི་ཚོགས་ནང་ལུ་གསུང་གྲོས་གནང་འབདཝ་ད་ཐབས་ཐོབ་གནང་པ་མི་བཏུབ་ཟེར་བཅུད་བཏོན་ཏེ་གི་སྦེ་ལགས། ཞིབ་འཚོལ་འབད་དེ་གི་སྦེ་གནང་དགོ་ཟེར། ད་ཞིབ་འཚོལ་འབད་དགོ་ཟེརཝ་ད་ལུ་གསུང་གྲོས་གནང་མི་འདི་བཙག་འཐུ་ལས་གྲུབ་པའི་གི་འཐུས་མི་སྤྱི་ཚོགས་ཀྱི་འཐུས་མི་ཚུ་ཨིན་པས་ཟེར། ད་ཨ་ནི་ཚུ་གིས་ཞིབ་འཚོལ་གནང་ག་མ་གནང་ཏེ་དཀའ་ངལ་ག་དེ་སྦེ་ཡོད་ག་མཁྱེན་མི་མཁྱེན་ལུ་གནམ་མེད་ས་མེད་རག་ལས་དོ་བཟུམ་སྦེ་ཚོར་ཡི་ཟེར། ད་ཞིབ་འཚོལ་གྱི་ཐད་ཁར་ལྷོདཔ་ད་ཏེ་ཕྱི་ཁ་ལས་མི་ཚུ་གིས་ང་བཅས་ལུ་བཤདཔ་མས་ལགས། ཞིབ་འཚོལ་གནང་སྟེ་གི་སྦེ་གསུང་གྲོས་གནང་མི་གི་འཐུས་མི་འདི་གང་མིན་འདུག་ཟེར། ཏེ་རེ་ཅིག་སྐབས་ང་བཅས་ར་ཡང་བཅའ་མར་གཏོགས་ནི་ར་མང་སྟེ་གི་ཨིན་ན་མ་ཤེས། ཏེ་རེ་ཅིག་སྐབས་ང་བཅས་ར་གིས་མཇལ་དོ་ཟེར། ཨིན་རུང་ཨ་ནི་ཚུ་གུ་མི་རྗེ་གིས་མ་པ་ཐུགས་ཡངས་པའི་སྒོ་ལས་སྦེ་གཟིགས་པའི་མི་རྗེ་ང་བཅས་ར་གིས་ག་དེམ་ཅིག་ཤེས་ལགས། ལྷོད་ལྷོད་སྦེ་གཟིགས་ཏེ་གི་ཏེ་བཀག་ཆེམ་ཅིག་རྐྱབ་ས་མི་མཇལ་ཟེར། ཏེ་ཨ་ནི་སྦེ་བཀག་རྐྱབ་ས་མ་མཇལ་འབདཝ་ད་ལུ་ད་འཐུས་མི་ཚུ་གིས་ག་ཞུ་མི་འདི་མི་རྗེ་ཚོགས་དཔོན་ལུ་བཏུབ་དོ་འདྲས་ཟེར་དོགས་པ་ཟ་ནི་འདུག་པ་ལགས། ལགས། ཏེ་ཨ་ནི་ཅིག་མི་རྗེ་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས། ད་གཙོ་བོ་ར་ཨ་ནི་ཨིན་ལགས། ང་བཅས་ཀྱི་ད་སྤྱི་ཚོགས་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་ད་གསུང་གྲོས་ག་ཅི་འབད་དེ་འབད་རུང་ལགས། ད་ང་བཅས་གསུང་གྲོས་ཕར་ཚོགས་ཁང་ནང་མ་གནང་བའི་ཧེ་མ་ད་ད་ལྟོ་ང་བཅས་ཀྱི་ད་འདི་ནང་ལུ་ལགས། ཨ་ནི་གསུང་གྲོས་ཚར་གསུམ་དེ་ཅིག་གནང་མི་ལགས་ཕྱི་ཁར། ད་དང་པ་ར་ནཱ་གིས་གསུང་དོ་བཟུམ་སྦེ་ཚོགས་ཆུང་གི་སྨོ་ལགས་ཀོ་མི་ཊི་གི། ང་བཅས་ཀྱི་གསུང་གྲོས་ནང་ན་གནང་མི་འདི་ཕྱི་ཁ་ལུ་ལགས། དཔྱད་ཡིག་ཚུ་འབད་བ་ཅིན་དཔྱད་ཡིག་འབད་དེ་འབད་རུང་དེ་ལས་སྙན་ཞུ་དང་ལེན་ཚུ་དེ་གི་སྐོར་ལས་དེ་ལས་ང་བཅས་ཀྱིས་ཞིབ་འཚོལ་འབད་ནི་ཚུ་ད་ཨིནམ་ཅིག་ཁ་ལས་ད་ལྟོ་ང་བཅས་མཇུག་བསྡུ་སྦེ་ད་ཚོགས་ཆུང་ཚུ་ལཱ་འབད་དོ་ལགས། ད་ལྟོ་ཚོགས་ཆུང་ཚུ་ལཱ་འབད་བའི་སྒང་ཨིན་ཟེར་ཞུ་ནི། ད་ཚོགས་ཆུང་དགུ་ཡོད་སྨོ་ཤིག་ལགས། ད་ཚོགས་ཆུང་དགུ་གི་ཏེ་དཔེ་སྦེ་ཞུ་བ་ཅིན་ད་དཔལ་འབྱོར་དང་དངུལ་རྩིས་ཚོགས་ཆུང་། དེ་ལས་གཞུང་སྐྱོང་ལེགས་ལྡན་ཚོགས་ཆུང་། དེ་ལས་ང་བཅས་ཀྱི་མཐའ་འཁོར་གནས་སྟངས་ཀྱི་ཚོགས་ཆུང་ཨ་ནི་བཟུམ་སྦེ་དགུ་ཡོད་ལགས། ད་ཚོགས་ཆུང་ནང་ལུ་འཐུས་མི་ཚུ་བཙག་འཐུ་འབད་དེ་འབད་རུང་ལགས། འཐུས་མི་ཚུ་ད་བསྐོ་བཞག་འབད་རུང་འཐུས་མི་ཁོང་ར་ནང་ན་ལུ་ཧེ་མ་ལས་ཉམས་མྱོང་ཡོད་མི་ག་དེམ་ཅིག་འདུག་ག། དེ་ལས་ཉམས་མྱོང་ཡོད་མི་དག་པ་ཅིག་ཚུ། དེ་ལས་ཨ་ནི་འབད་ནི་དེ་གིས་ཁོང་གི་ཁ་ཐུག་ལས་སྦེ་བདག་འཛིན་འཐབ་སྦེ་ལགས། ག་ཅི་སྨོ་ཟེར་ང་བཅས་འཐུས་མི་ག་ར་ནང་ཅོག་ར་འཐདཔ་སྦེ་ཉམས་མྱོང་མིན་འདུག་པ། སྨོ་ཤིག་ལགས། ཉམས་མྱོང་ཡོད་མི་འདི་ད་དཔེ་སྦེ་ཞུ་བ་ཅིན་ང་བཅས་གཞུང་གི་ཨ་ནི་ནང་ལུ་ལས་ཁུངས་ནང་ལུ་ཕར་ལཱ་འབད་མི་དག་པ་ཅིག་འདུག། ལགས། སྒེར་སྡེ་ནང་འདུག། དེ་ལས་ཚོང་རྐྱབ་མི་ཡང་འདུག། གཡུས་ཁར་སྡོད་མི་ཡང་འདུག། དེ་འབདཝ་ད་ཨ་ནི་འདི་གཅིག་ལུ་ད་ང་བཅས་ཀྱིས་ཨ་ནི་ག་ར་ད་ང་བཅས་ཚོགས་ཆུང་ནང་གསུང་གྲོས་གནངམ་ད་ཁོང་ག་ར་རང་སོ་གི་ཉམས་མྱོང་དང་ཁྱད་ཆོས་འདི་སྟོན་དེས་པ་ལགས། ལགས། སྟོན་འབདཝ་ད་ལུ་ཏེ་ང་བཅས་ཀྱི་གསུང་གྲོས་འདི་མ་བཏུབ་བཏུབ་སྟེ་བཞག་ནི་དང་འཐབ་ནི་འདི་ཕར་ཀོ་མི་ཊི་ནང་གནངམ་མས་ལགས། ལགས། ཨ་ནི་གཅིག་འདི་ལགས། མི་མང་གིས་མཁྱེན་དགོ་པ་ཨ་ནི་འདི་ལགས། ལགས། དེ་ལས་ང་བཅས་གཅིག་འདི་ད་མི་མང་གི་ད་རིས་གོ་སྐབས་ཅིག་མས། ད་ང་བཅས་གསུང་གྲོས་འདི་དཔེ་སྦེ་ཞུ་བ་ཅིན་དཔྱད་ཡིག་ཅིག་ལགས། དཔྱད་ཡིག་ད་ནམ་ལངས་སི་གནམ་དགུན་གྱི་ནང་ནི་གསུང་གྲོས་གནང་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ལཱ་འབད་འོང་པ་ལགས། ད་ལྟོ་ལཱ་འབད། དེ་ལས་ཚོགས་ཆུང་ནང་འབད་བའི་སྒང་ལས་ཚོགས་ཆུང་དང་ད་ང་བཅས་ཀྱི་ལྡོག་ཕྱོགས་ཀྱི་བཞི་གཞུང་སྐྱོང་གི་ལྔ་ཡོད་པ་འཐུས་མི་ལགས། ལགས། ཨ་ནི་བཟུམ་ཅིག་འབདཝ་ད་ཁོང་ར་ནང་ན་ལས་ཞིབ་འཚོལ་ལེགས་ཤོམ་སྦེ་ཏེ་ཁོང་ར་ནང་ན་གཅིག་དང་གཅིག་བསྟུན་གྲོས་ལེགས་ཤོམ་སྦེ་འབྲེལ་གཏོགས། དེ་ལས་རོགས་ཁྱད་ཆོས་ཅིག་ག་ནི་སྦེ་གསུང་གྲོས་གནང་དགོ་པ། ལགས་སོ། ག་ཅི་སྨོ་ཟེར་ཨ་ནི་གསུང་གྲོས་གནང་ནི་གི་གྲོས་གཞི་ཅིག་ཕྲང་སྟེ་ཕར་བཙུགས་ད་པ་ཅིན་ལྟདམོ་འདི་ཨ་ནཱ་ཆེ་ལགས། ནཱ་བུ་ལུ་འདི། ལགས། དེ་ལས་འདི་གནམ་མེད་ས་མེད་སྐད་རྐྱབ་འོང་པ་སྨོ་ཤིག་ལགས། དེ་ལས་ཨིན་མི་ཡང་སྐད་རྐྱབ་འོང་། དེ་ལས་མེན་མི་གིས་ཡང་སྐད་རྐྱབ་འོང་། དེ་འབདཝ་ད་ལུ་བཅུད་བཏོན་དགོཔ་འདི་ལགས། ད་ཨ་ནི་ཅིག་ང་བཅས་ཀྱིས་ད་ལྟོ་ཨ་ནི་སྤྱི་ཚོགས་ཁ་ཐུག་ལས་འབད་བ་ཅིན་ལགས། འཐུས་མི་ཚུ་ལཱ་འབད་མི་འདི་ད་ལྟོ་ཨིན་ལགས། ལཱ་འབད་བའི་སྒང་ད་ལྟོ། ལགས། ཚོགས་ཆུང་དེ་ལས་ཁོང་རྫོང་ཁག་ནང་ལས་ཕར་བྱོན་འོང་། དེ་ལས་འབྲེལ་གཏོགས་མི་ནིསི་ཊི་ལྷན་ཁག་གི་འགོ་དཔོན་ཚུ་དེ་ལས་ས་གནས་གཞུང་རྫོང་ཁག་ནང་ལས་ཕར་ད་ལྟོ་ཁོང་གསུང་གྲོས་གནང་སྦེ་ཚོགས་ཆུང་ཁ་ཐུག་ལས་གསུང་གྲོས་གནང་འོང་པ་ལགས། ལགས། ད་ཨ་ནི་ཅིག་འདི་ནཱ་བུ་ཁ་ཐུག་ལས་ཅིག་ད་ང་བཅས་ཀྱི་ལཱ་འདི་ད་དེར་རྣམ་པ་ད་ ང་བཅས་ར་གི་ད་ཚོགས་བཞུགས་ཚུ་ད་མཇུག་བསྡུ་དེ་མོ་གནམ་བྱཱར་གྱི་ད་ཚོགས་འཐུས་མི་ཚུ་ལཱ་མེད་པས་ཟེར་མེན་ལགས། ལཱ་འདི་ཁོང་ད་ལྟོ་འབད་བའི་སྒང་ཨིན་ཟེར་ཞུ་ནི། ལགས་མི་རྗེ་ཨ་ནི་གུ་ཅིག་ཞུ་དགོ་པས་ཟེར། ལ་ལུ་སྔོན་འགྲོ་གི་ཞལ་འཛོམས་ཚོགས་ཏེ་གི་སྦེ་ཕི་ནང་ལུ་ཕྱི་གསལ་ནང་གསལ་རྐྱབ། ད་ཕར་ནང་ན་ཚོགས་ཁང་ནང་བཙུགས་ཏེ་གི་སྦེ་གསུང་གྲོས་གནང་ནི་གི་གདོང་ཁ་ཡོདཔ་ད་འདི་ཧ་ལམ་ཐག་བཅད་ནི་གི་གདོང་ཁ་གུ་ཨིན་པས་པ་སྨོ་ལགས། ཨིན་རུང་འཐུས་མི་ནང་དོན་ལུ་འགྱོ་འཐོན་ནི་འདུག་པ་ལགས། ལགས། ཕར་ཕྱི་ཁར་མཁྱེན་ཆ་མི་འདི་ནང་ན་ལྷོདཔ་ད་མཁྱེན་ཆ་མི་བཏུབ་པས་ཟེར། ལགས། ཁྲེ་ཁྲེ་ཨ་ནི་བཟུམ་རེ་འབདཝ་ད་མི་རྗེ་ཐུགས་འཚབ་འཚུབ་རེ་གནང་དགོཔ་རེ་མི་འབྱུང་པས་ག་ཟེར། ལགས། འདི་ནི་འབད་དགོཔ་མེད་ཟེར་ཞུ་ནི་ལགས་ང་གིས་འབད་བ་ཅིན། ལགས། ད་རུང་དཔེ་སྦེ་ཞུ་བ་ཅིན་ད་ང་བཅས་གསུང་གྲོས་སྔོན་འགྲོ་གི་ཞལ་འཛོམས་ནང་འབད་དེ་འབད་རུང་ལྷན་བཞུགས་ནང་འབད་དེ་འབད་རུང་སྨོ་ཤིག་ལགས། པི་ལེ་ན་རི་ནང་འབད་དེ་འབད་རུང་དེ་ལས་གསུང་གྲོས་ཁོང་ར་ཚོགས་ཆུང་ནང་འབད་དེ་འབད་རུང་ལགས། ད་ཕར་ལྷོདཔ་ད་ཚོགས་ཆུང་ཁ་ཐུག་ལུ་ཁ་སླབ་ཅི་པ་ཏེ་སྨོ་ཤིག་ལགས། ནང་ན་ལྷོདཔ་ད་ལུ་རོགས་རང་གི་ཏེ་ཚོགས་པ་གི་ཨ་ནི་འདི་ཐོན་འགྱོ་མི་ཡོད་པ་ལགས། ད་ཨ་ནི་ཚུ་འབད་འབདཝ་ད་ལུ་རོགས་འདི་ནང་ལུ་ལགས། ད་དཔེ་སྦེ་ཞུ་བ་ཅིན་ང་བཅས་ར་དཔྱད་ཡིག་ཅིག་འབདཝ་ད་ལུ་དཔྱད་ཡིག་ནང་ལུ་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་ཁོང་ར་ད་མང་མོས་ཐོག་ལས་སྨོ་ཤིག་ལགས། ད་ཨ་ནི་ནང་ལུ་ད་ང་བཅས་ཚོགས་ཆུང་གི་གྲོས་འདེབས་འདི་ཕར་ཚོགས་ཁང་ནང་ཕུལཝ་ད་ལུ་ད་ཨ་ནི་འདི་ཁོང་གི་ཁ་ཐུག་ལས་ད་ང་བཅས་ཚོགས་ཆུང་གི་གྲོས་འདེབས་ཨ་ནི་ཨ་ནི་ཨིན་ཟེར་ཐོན་འོང་པ་སྨོ་ཤིག་ལགས། དེ་འབདཝ་ནང་ན་ལྷོདཔ་ད་ལུ་འཐུས་མི་ལ་ལུ་གིས་རོགས་ཚོགས་ཆུང་ནང་ཡང་དེ་སྦེ་ར་ཞུ་ཞུ་འོང་། ནང་ན་ལྷོདཔ་ད་ལུ་ཨ་ནི་འདི་ང་གིས་འདི་ད་རྒྱབ་སྐྱོར་མེད་ཟེར། མི་དགོ་མི་འདི་ཡང་དོན་དག་ཨ་ནི་སྦེ་ཨིན་ཟེར། ཨ་ནི་འདི་ང་བཅས་ཀྱིས་འབད་བ་ཅིན་དམངས་གཙོ་གི་རིང་ལུགས་ནང་ལུ་ལགས། ད་མ་པ་གཙོ་བོ་ར་ཐག་བཅད་ང་བཅས་ཀྱིས་མཐའ་མཇུག་ལུ་ཆ་འཇོག་འབད་དགོཔ་ད་ལུ་མང་མོས་ཐོག་ལས་ར་འབད་དགོ་པས་ལགས། ལགས། དེ་ལས་ཨ་ནི་ཅིག་དམངས་གཙོའི་རིང་ལུགས་ནང་རྩོད་བསྡུར་འབྱུང་ནི་ཁག་ཆེ་ཟེར། ཨ་ནི་ལགས། ལགས། ད་ཅི་མི་རྗེ་ཁྱོད་ར་ལུ་ཅིག་དེ་གིས་སྦེ་ཞུ་དགོ་པས་ཟེར། མི་རྗེ་ཁྱོད་ར་ང་བཅས་ཀྱིས་ཨ་ནི་སྦེ་མཇལཝ་ད་ལུ་གཞུང་དང་མ་ཚད་ཏེ་ལྡོག་ཕྱོགས་དང་ཡང་གནམ་མེད་ས་མེད་འཆམ་ཏོག་ཏོ་མཐུན་ཏོག་ཏོ་སྦེ་མཇལཝ་མས་ཟེར། དེ་ལས་ཅིག་འདི་མནོ་བསམ་ག་ཅི་བཏངམ་མས་ཟེར་བ་ཅིན་འཆམ་ཏོག་ཏོ་མཐུན་ཏོག་ཏོ་འདི་ག་ཏེ་ལེགས་ཤོམ་ཨིན་པས་པ་སྨོ་ལགས། ཨིན་རུང་ལགས་དགག་བཤེར་དང་ཚད་མཉམ་འདི་ཁག་ཆེ་ཟེར། ད་ནི་དགག་བཤེར་དང་ཚད་མཉམ་གྱི་ཐད་ཁར་ལྷོདཔ་ད་འཆམ་ནི་འབད་ཟེར་ལྡོག་ཕྱོགས་དང་ཡང་འཆམ་ཏོག་ཏོ་སྡོད་པས། དེ་འབདཝ་ད་ཨ་ཙི་ཅིག་གཞུང་ར་གདམ་སུ་ཅིག་མེད་ཟེར་ག་ཟེར། ཨ་ནི་སྦེ་མནོ་བསམ་བཏངམ་མས་ཟེར་ས་འདི་མ་བརྗེད་ཐང་འདི་ར་ཞུ་དགོ། ཨིན་རུང་མི་རྗེ་གིས་ནང་ན་ཐུགས་བཞེད་གནང་མི་འདི་ང་བཅས་ཤེས་དགོཔ་ཁག་ཆེ་ཟེར། དེ་ཅིག་ཨ་ནི་ལས་ཕར་ཁྲེ་ཁྲེ་གཡོ་སུ་ཅིག་སྦེ་མི་ཐལ་ག་ཟེར། ད་ཚོགས་དཔོན་གྱི་འགན་ཁུར་འདི་ལགས། ཚོགས་དཔོན་འདི་གཙོ་བོ་ར་ད་ང་བཅས་ད་ཕྱག་ལཱ་གནངམ་ད་ལུ་ཚོགས་དཔོན་གྱི་འགན་ཁུར་འདི་ཨ་ནི་ད་འབདཝ་ད་ལུ་ལགས། ནམ་ར་འབད་དེ་འབད་རུང་ད་ང་བཅས་ཀྱིས་ད་ནོན་པར་ཊི་སན་སྦེ་སྨོ་ཤིག་ལགས། ད་ཆགས་སྡང་ཕྱོགས་རིས་མེད་པར་འབད་དགོ་པས་ལགས། ད་ཚོགས་དཔོན་གྱིས་ཡར་ལས་གཞུང་སྐྱོང་ཁ་ཐུག་ལུ་གཡོ་ཡར་སོ་ལོ། ཏེ་ལྡོག་ཕྱོགས་ལུ་གཡོ་ཡར་སོ་ལོ་ཟེར་བ་ཅིན་ཚར་གཅིག་གཉིས་དེ་ཅིག་སྐད་མི་རྐྱབ། དེ་འབདཝ་ད་ལུ་གསུང་གྲོས་ར་གནང་མི་ཚུགས་ལགས། དེ་འབད་བ་ཅིན། དེ་ལས་ནཱ་བུ་ནཱ་གིས་གསུངས་མི་ཅིག་འདི་མི་ང་ར་དེ་སྦེ་ར་ཨིན་ཟེར་ཞུ་ནི་ལགས། ད་ང་ངེའི་ཁ་ཐུག་ལས་ང་སྦེ་མི་ཨ་ནི་སྦེ་སྡོདཔ་ད་རང་རྐྱང་ད་གཞུང་གི་ད་ད་ལྟོ་ཏེ་སྤྱི་ཚོགས་ནང་ཕྱག་མ་ཞུ་སྟེ་འབད་དེ་འབད་རུང་ཆ་རོགས་བེསཊ་ཕི་རེནཌ་འཆམ་ཏོག་ཏོ་ཟེར་ཡང་མེད། ག་ཅི་ལོ་ལགས་ཨ་ནི་ཏེ་གནམ་མེད་ས་མེད་འཆམ་ཏོག་ཏོ་ཟེར་ཡང་མེད། དེ་འབདཝ་ད་ག་དང་གཅིག་ཁར་མཐུན་ཏོག་ཏོ། ཏེ་ཨ་ནི་ང་བཅས་ཕར་ད་ལྟོ་ལགས། ཅིག་འདི་ད་ཨ་ནི་སྦེ་འབདཝ་ད་ལུ་རང་གི་ཀུན་སྤྱོད་ཨ་ནི་གིས་ཡང་འགྱོཝ་མས་པ། གསུངས་ཏེ། རོགས་ལ་ལུ་ཏེ་རོགས་ཕྱག་ལཱ་གནང་ཐངས་སོ་སོ་ཡོདཔ་འོང་། དེ་འབདཝ་ད་ལུ་ནཱ་གིས་གསུངས་དོ་བཟུམ་སྦེ་ཡང་ཅིན་སྦེ་ང་ལྡོག་ཕྱོགས་འགོ་ཁྲིདཔ་ཅིག་ཁར་འཆམ་མས་ཟེར། ང་བཅས་ཏེ་གཅིག་ཁར་ར་སྡོདཔ་མས་ཨ་རྟག་ར་ཟེར་སླབ་མི་ཡང་ཐོན་མས་པ། ཕྲང་སྟེ་ར་ཞུ་དགོ་སྨོ། ཐུགས་བདེན། དེ་ལས་ཁྱོད་ཀྱིས་ལཱ་འབདཝ་ད་ལྟ་མ་འདི་ཐག་བཅད་ནི་ཅིག་གཞུང་ལུ་ར་འགྱོཝ་མས་ཟེར་ཨ་ནི་བཟུམ་ཡང་ཐོན་མས་པ་ལགས། དེ་འབདཝ་ད་ལེགས་ཤོམ་སྦེ་ད་མཁྱེན་དགོཔ་འདི་ཁག་ཆེ་བས། ང་བཅས་མཐུན་ཏོག་ཏོ་སྡོད་མི་དང་དེ་ལས་ཆགས་སྡང་ཕྱོགས་རིས་འབད་མི་འདི་དབྱེ་བ་ཕྱེ་དགོ་པས་ང་བཅས་སྨོ་ཤིག་ལགས། ད་ང་བཅས་ཀྱི་ད་friendliness and impartiality ཨ་ནི་འདི་མཁྱེན་དགོ་པས། དེ་ལས་གཅིག་འདི་ལགས་ང་བཅས་ར་ག་ཏེ་ར་འབད་དེ་འབད་རུང་ད་རུང་ང་བཅས་ར་ཚོགས་དཔོན་དཔེ་སྦེ་ཞུ་བ་ཅིན་ཚོགས་དཔོན་ང་གིས་ད་ཡིག་ཚང་ནང་འོང་རུང་མི་ཡང་ཏེ་ང་དང་གཅིག་ཁར་ཕྱད་ནི་མེད། དེ་ལས་ད་ག་ཅི་གི་སྐོར་ལས་འབད་དེ་འབད་རུང་ད་འདི་ནང་ལུ་ང་བཅས་ར་ཁ་སླབ་ནི་མེད། ཨ་ནི་བཟུམ་འབད་བ་ཅིན་ཏེ་ང་བཅས་ཀྱི་ གསུང་གྲོས་གནང་ཐངས་ཡང་ཨ་ཙི་ཅིག་མ་འདྲཝ་སྦེ་འགྱོཝ་མས་པ། ལགས་སོ། དེ་ལས་གཅིག་འདི་ཨ་ནི་ལགས། ཏེ་ཨ་ནི་འབད་ནི་འདི་གིས་གཙོ་བོ་ར་ང་བཅས་ཁ་ཐུག་ལས་གཞུང་སྐྱོང་འབད་དེ་འབད་རུང་ང་གིས་ཞུ་དོ་ནཱ་བུ་གིས་གཟིགས་དོ་འོང་སྨོ་ཤིག་ལགས། ད་ཁྱོད་ཚུ་གི་ཕྱག་ལཱ་ཨ་ནི་འདི་དེ་བ་ཨ་ནི་མཛད་དགོ་མཛད་པ་ཅིན་ད་རེས་ཀྱི་ལོ་རྒྱུས་ཨ་ནི་བཟུམ་མ་ཐོན་སྨོ། དེ་ལས་ང་བཅས་ཀྱིས་དཔེ་སྦེ་ཞུ་བ་ཅིན་ད་གཞུང་སྐྱོང་གི་ལཱ་ཕྱག་ལཱ་ཁག་ཆེ་ཏོག་ཏོ་ང་བཅས་ཀྱིས་ཆ་འཇོག་གྲུབ་མ་ཚུགས་ལགས། ན་ཧིང་གི་ནང་ལྷོདཔ་ད་ལུ་དག་པ་ཅིག་གྲུབ་མ་ཚུགས། ད་དུས་ཅི་གི་ནང་འབད་དེ་འབད་རུང་གྲུབ་མ་ཚུགས། འདི་ནང་ལུ་ལགས་ག་དེ་སྦེ་མཛད་དགོཔ་འདུག་ཟེར་བ་ཅིན་ཏེ་ང་བཅས་ཀྱི་གཞུང་སྐྱོང་འདི་གིས་ག་ཅི་ཕུལ་མི་ཅིག་བཏུབ་པས་ཟེར་རྒྱབ་སྐྱོར་འབད་བཏང་པ་ཅིན་འདི་ཡང་མི་བཏུབ་པས་སྨོ་ཤིག་ལགས། གསུང་གྲོས་གནང་དགོཔ་ར་མིན་འདུག་པ། དེ་ལས་གཅིག་ར་འབད་རུང་དུས་ཅི་ང་བཅས་ཀྱི་ཨ་ནི་ཚོང་འབྲེལ་ཨ་ནི་མཉམ་འབྲེལ་གྱི་ག་ཅི་ལོ་ལགས་ཀོ་ཨོཔ་རེ་ཊིབ་བིལ་འདི་ཨ་ནི་འདི་གཞན་གསུང་གྲོས་གནང་འབདཝ་ད་ལུ་དེ་ལས་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདི་མ་མཐོང་། ལགས། ཨིན་དེ་ར་འབད་རུང་ད་འདི་ནང་ལུ་ཧ་མ་གོ་བར་ཚར་གཅིག་གུ་ཐབས་ཐོབ་འབད་བཏང་རུང་མི་བཏུབ་པས་སྨོ་ཤིག་ལགས། དེ་ཨ་ནི་བཟུམ་སྦེ་ད་ང་བཅས་ཀྱི་འཐུས་མི་ཚུ་འབད་དེ་འབད་རུང་ད་རང་གི་སྐྱེ་དམན་འདི་ར་ཏེ་འདི་བདེན་ཟེར་ཏེ་དམངས་གཙོའི་རིང་ལུགས་ནང་ཞུ་ནིའི་གོ་སྐབས་འདི་འདུག་སྨོ་ལགས། དེ་འབདཝ་ད་ལུ་བདེན་མེན་ན་མ་བདེན་མེན་ན་ཏེ་ང་བཅས་ར་གི་ཏེ་སྒྲུབ་བྱེད་ཅན་ཅིག་ཨིན་ན་མེན་ན་སྨོ་ཤིག་ལགས། ཨེ་བི་ཌེནསི་བེསི་གི་ལོ་རྒྱུས་ཨིན་ན་མེན་ན་འདི་ཚུ་ལེགས་ཤོམ་སྦེ་བརྟག་དཔྱད་འབད་དགོ་པས་ལགས། ལགས་སོ། ཏེ་གཅིག་ཨ་ནི་ལྷན་སྡེ་གཅིག་གི་དབུ་ཁྲིདཔ་སྦེ་འབདཝ་ད་ཏེ་རྒྱལ་ཡོངས་ཚོགས་འདུ་ནང་ཨིན་པ་ཅིན་དབུ་ཁྲིདཔ་འདི་མི་རྗེ་ཁྱོད་ར་སྦེ་འབདཝ་ད་འཐུས་མི་ཚུ་གི་སྒྲིག་བཅའ་ནི་རྩིས་བདའ་བཏང་ནི་མི་རྗེ་གི་འགན་ཁུར་བསྣམ་ཡང་བསྣམ་སྟེ་བསྣམ་དགོཔ་བཟུམ་སྦེ་མཇལཝ་མས་ཟེར། ཕྱི་ལས་མི་གིས་བསམ་འཆར་བཤད་མི་ཚུ་ཡང་ང་བཅས་ཉན་དོ། ང་བཅས་ར་གི་མཐོང་སྣང་ནང་མཐོང་མི་ཚུ་ཡང་ཞུ་དོ་ཟེར། འཐུས་མི་ཚུ་ཡིག་ཚང་གི་དུས་ཚོད་ནང་ཡིག་ཚང་ནང་འབྱོན་ནི་མེད། དེ་ལས་ཡིག་ཚང་གི་དུས་ཚོད་ནང་སྒེར་དོན་གྱི་རང་གི་ཕྱག་ལཱ་རེ་གནང་། དེ་ལས་ལ་ལུ་ཡིག་ཚང་གི་དུས་ཚོད་ཁར་ད་རེས་རྐྱབ་བཞུགསཔ་མས་ཟེར་མི་གིས་ཁ་ཨ་ནི་སྦེ་བཏངམ་མས་ཟེར། ཁ་བཏངམ་མེན་པས་མ་པ་སྐྱོན་བརྗོད་འབདཝ་མས། སྐྱོན་བརྗོད་འབད་མི་འདི་སྐྱོན་ཅིག་ཡོད་ནི་འདི་གིས་འབད་དོ་འོང་ཟེར་ཡིད་ཆེས་ཨ་ནི་སྦེ་ཕུལ་དགོ་པས་ཟེར། ཨ་ནི་འབདཝ་ད་མི་རྗེ་གི་ཁ་ཐུག་ལས་རྟིང་དང་རྩིས་བདའ་བཏང་ནི་འདི་ཁག་ཆེ། བཏང་ནི་འདི་བཏང་དོ་འོང་། ཡང་ཅིན་ཨིན་དོ་འོང་། ཡང་ཅིན་མེན་དོ་འོང་། ཨིན་དེ་འབད་རུང་ཨ་ནི་རྩིས་བདའ་བཏང་ནི་གི་ལམ་ལུགས་ཅིག་དམ་དམ་ཅིག་མེདཔ་འདྲས་ཟེར་ཁྲེ་ཁྲེ་ཨ་ནི་བཟུམ་མའི་གི་མནོ་བསམ་བཏང་དགོཔ་རེ་ཐོནམ་མས་ཟེར། ཨ་ནི་ཚུ་གི་གནས་སྟངས་ཅིག་ག་དེ་སྦེ་འགྱོ་དོ་ཟེར་མི་རྗེ། ལགས། ད་ང་བཅས་ཀྱི་ད་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་ལགས། ད་ང་བཅས་ར་གི་འཐུས་མི་ཚུ་ང་བཅས་ཀྱི་ཐིམ་ཕུག་ལས་ཕྱི་ཁར་འབྱོན་དགོ་པ་ཅིན་ག་ར་ད་གནང་བ་འདི་ཞུ་སྦེ་འགྱོ་དགོ་ལགས། ཚོགས་དཔོན། ཚོགས་དཔོན་ལས། ལགས། ཚོགས་དཔོན་གྱིས་སྦེ་དེ་ལས་ད་ཁོང་ལུ་ཏེ་ཨ་ནི་ཏེ་འབྱོན་ཆོག་པའི་གི་གནང་བ་འདི་ཏེ་ཕུལ་དགོ་པས། ལགས། ཨ་ནི་ཚུ་ཕུལ་འབདཝ་ད་ལུ་རང་གི་སྒེར་གྱི་འབད་དེ་འབད་རུང་གཞུང་གི་འབད་དེ་འབད་རུང་ལགས། ཏེ་གནང་བ་འདི་ཞུ་སྟེ་ར་འགྱོ་དགོ། ཏེ་ང་བཅས་ད་ལྟོ་འབདཝ་ད་ལུ་ལགས་ཡིག་ཚང་གི་ཐད་ཁར་ཡོདཔ་ད་ད་ཧེ་མ་ག་དེ་སྦེ་གནང་ཡི་ག་ང་བཅས་འདི་གི་ཞུ་ནི་མེད་སྨོ་ཤིག་ལགས། ད་ལྟོ་ང་བཅས་འཐུས་མི་གི་ཡིག་ཚང་འདི་ག་ར་ཕར་ཚོགས་ཁང་གི་ཨ་ནི་གི་ད་རྫོང་ནང་འབད་ནི་འདི་གིས་སྨོ་ཤིག་ལགས། དེ་ལས་འཐུས་མི་ཚུ་ད་ལྟོ་ནཱ་བུ་ཁ་ཐུག་ལས་འབད་དེ་འབད་རུང་ད་རེ་རེ་གཉིས་གཉིས་རེ་ཚེ་སྐབས་སྟབས་མ་བདེ་རེ་འགྱོ་དོ་འོང་ག་མི་ཤེས། རང་གི་དྲོ་པ་ལས་ཏེ་ཧེ་མ་ལས་ཡིག་ཚང་གི་ཉམས་མྱོང་ཚུད་མི་ཚུ་འདི་རོགས་ད་དྲོ་པ་ཆུ་ཚོད་9ལས་ཕར་ལྷོདཔ་མས་ལགས། དེ་འབདཝ་ད་འཐུས་མི་ཚུ་ཏེ་རོགས་ང་བཅས་ཀྱི་ཏེ་ཡིག་ཚང་སྤྱིར་བཏང་གི་ཡིག་ཚང་བཟུམ་སྦེ་གནམ་མེད་ས་མེད་ཨ་ནི་བཟུམ་སྦེ་འབྱོན་དགོཔ་མེད་པས་ལགས། དེ་འབདཝ་ད་ང་བཅས་ཀྱི་ལོ་གཅིག་གི་ད་ཕྱག་ལཱ་གནང་ཐངས་ཀྱི་ཨ་ནི་ཝརཀ་པི་ལེན་ཀོ་ལེ་ཨ་ནི་འདི་བཟོ་སྟེ་ཡོད་པས། ད་ཨ་ནི་ནང་ལྷོད་ག་མ་ལྷོད་ག་འདི་ཞིབ་ཅིག་ང་གིས་འབད་དོ་ཟེར་ཞུ་ནི་ལགས། ལགས། ད་ཨ་ནི་ནང་མི་ཊིང་ནང་ཞལ་འཛོམས་ནང་ལུ་ཀ་མི་ཊི་གི་ཚོགས་ཆུང་གི་ཞལ་འཛོམས་ནང་ལུ་དེ་ལས་རེ་ཚེ་སྐབས་ཕར་མི་ཊིང་ནང་ཕར་གྱི་ད་ཞལ་འཛོམས་ནང་དེ་ལས་ཕར་ག་ཅི་ནང་ཅིག་འདུག་ད་རེས་ད་དགའ་སྟོན་ཅིག་ཡོད་རུང་ང་བཅས་འཐུས་མི་ཚུ་ཨ་ནི་བཏངམ་འབད་དོ་ལགས། རོགས་ཕར་བྱོན་དེ་ལས་ང་བཅས་ཀྱིས་ཨ་ནི་ཚུ་ག་ར་ད་ལྟོ་གཟིགས་པ་ཅིན་ད་ཕྱག་ལཱ་མེདཔ་ད་འདི་ང་བཅས་རྩིས་བདའ་བཏང་ནི་མེད་ལགས། རོགས་ཕྱག་ལཱ་མེད་པ་ཅིན་རོགས་ང་བཅས་ཀྱི་ཡིག་ཚང་གཞན་མི་བཟུམ་སྦེ་ཉིནམ་གཅིག་ཨ་ཕི་སྡོད་དགོཔ་ཟེར་མེད་པས་ལགས། དེ་ལས་འཐུས་མི་དང་ཡིག་ཚང་གཞན་མི་མི་འདྲ་ཟེར་ཞུ་མི་འདི་འཐུས་མི་འདི་ག་ཏེ་འགྱོ་རུང་ད་མི་སེར་གྱི་འཐུས་མི་འབད་ཞིནམ་ལས་ལགས། ད་ཡང་ཅིན་མི་ཤི་སར་འགྱོ་བས། ཡང་ཅིན་ན་ས་ཅིག་འགྱོ་བས། ཡང་ཅིན་ད་གཡུས་ཁར་གློ་བུར་གྱི་རྐྱེན་ཅིག་ཐོན་སྦེ་འགྱོ་དགོ་སྨོ་ཤིག་ལགས། མི་དང་གཅིག་ཁར་འབྲེལ་བ་འཐབ་ནི་འདི་གིས་ཏེ་ཨ་ནི་བཟུམ་འདུག་པ་ལགས། ད་གཅིག་འདི་ད་ངེའི་ཁ་ཐུག་ལས་འབད་བ་ཅིན་ད་ཡིག་ཚང་ནང་ད་ལྟོ་རོགས་ང་བཅས་གཞུང་གི་ཁ་ཐུག་ལས་དབུ་ཁྲིད་བློན་པོ་མི་རྗེ་བློན་ཆེན་གྱིས་འབད་དེ་འབད་རུང་ཝ་ཡིག་ཚང་ནང་འོང་ས་ང་ཧེ་མ་ད་ཨ་ནི་མ་མཐོང་མས་ཟེར། ད་ལྟོ་འཐུས་མི་ཚུ་ག་ར་འབད་དེ་འབད་རུང་ཡིག་ཚང་ནང་རོགས་དུས་ཚོད་ཁར་བྱོན། ཏེ་ཨ་ནི་རེ་ཚེ་སྐབས་བརྡ་ཁྱབ་དོ་ལོ་ག་ཅི་ལོ་ཟེར་མི་ཚུ་རོགས་ ཕྱག་ལཱ་མེདཔ་ད་རེ་ཚེ་སྐབས་འགྱོ་ནི་འོང་ག་མི་ཤེས་ལགས། ལགས། ཏེ་ཨ་ནི་ཚུ་ཨ་ནི་སྦེ་ཡོད་ཟེར་ཞུ་ནི། ལགས། མ་གཞི་ལམ་ལུགས་དང་འཁྲིལ་བ་ཅིན་གནང་བ་ཅིག་འདི་ལེན་ཏེ་གི་སྦེ་ར་འགྱོ་དགོ་ཟེར། ལགས་བཀའ་དྲིན་ཆེ་ཟེར། ཅིག་འདི་ག་མི་རྗེ་ཁྱོད་ར་གིས་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་མི་རྗེ་ལུ་ནཱ་སྤྱི་ཚོགས་ཀྱི་མཛད་རིམ་ཚུ་གི་འགན་ཁུར་ཅིག་བསྣམ་དགོ་པས། ལགས། ལོག་ཅིག་ཁར་རང་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འབདཝ་ད་རང་གི་འདེམས་ཁོངས་ཡང་རྒྱབ་ཁར་མ་ལུསཔ་ཅིག་མཛད་དགོ་ཟེརཝ་ད་མི་རྗེ་གིས་གཙོ་རིམ་སྒྲིག་སྟེ་གི་སྦེ་འདི་ཚུ་དུས་དང་དུས་སུ་རྩིས་བདའ་བཏང་སྟེ་གི་སྦེ་ཕྱག་ཞུ་ནི་ཨིན་ཟེར། ད་ད་རེས་ལོ་ཕྱེད་དང་གསུམ་འགོར་ཅི་འབདཝ་ད་ལུ་རྒྱབ་ལོག་གཟིགས་དགོ་པས་ལགས་ཚར་ཅིག། ཨིན་མས། ད་ང་ཚོགས་དཔོན་གྱི་འགན་ཁུར་འབག་སྟེ་གི་སྦེ་ནཱ་སྤྱི་ཚོགས་ནང་ལུ་ཕྱག་ཞུ་ཡི་ཟེར། པན་སྦང་འདེམས་ཁོངས་འདི་རྒྱབ་ཁར་མ་ལུསཔ་ཅིག་འབད་ཡི་ག་སྨོ་ཟེར་མི་གི་ཐུགས་བཞེད་རེ་གནང་དོ་ག་ཟེར། དེ་ཚུ་ག་དེ་སྦེ་མཐུན་ཏོག་ཏོ་སྦེ་འགྱོ་དོ་ག་ཟེར་མི་ཅིག་མི་ཅིག། ད་ནཱ་གི་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་མས། ད་རེ་ཚེ་སྐབས་ང་ར་ཨ་ནི་མནོ་དོ་ཟེར་ཞུ་ནི། ཚོགས་དཔོན་འབད་བའི་སྒང་ལས་རང་གི་འདེམས་ཁོངས་ཀྱི་ད་མ་གི་མི་སེར་ཚུ་གི་རེ་བ་རེ་འདུན་ཚུ་ཞུ་ནི་གོ་སྐབས་ག་ཏེ་མིན་འདུག་སྨོ་ཤིག་ལགས། དེ་ལས་གཞུང་དང་གཅིག་ཁར་ད་ང་བཅས་ར་གི་ཧེ་མ་མར་ལས་གཞུང་ལས་ག་ཅི་ལོ་ལགས་བཙག་འཐུ་ལས་གྲུབ་སྦེ་ནཱ་ལྷོདཔ་ད་ལུ་རང་གི་ཁས་བླངས་གསལ་བསྒྲགས་འདི་གཞུང་ལུ་ཨ་ནི་སྦེ་ཨིན་ཟེར། ད་ནཱ་བུ་ཁ་ཐུག་ལས་ཁས་བླངས་གསལ་བསྒྲགས་ཚུད་ནི་ཡོདཔ་ཅིག་སྦེ་བཟོ་སྨ་རེ་ཟེར། དེ་ཡང་ཏེ་ཁོང་ལུ་གཞུང་ལུ་ཕུལ། དེ་འབདཝ་ད་ལུ་ད་ང་བཅས་གཞུང་གིས་ཁོང་གིས་གསུང་གྲོས་གནངམ་ད་ལུ་ང་བཅས་བཅའ་མར་གཏོགས་ནི་མེད་སྨོ་ཤིག་ལགས། ད་ང་འདི་ད་རུང་ལྷན་རྒྱས་གཞུང་ཚོགས་གཅིག་ཁར་ང་བཅས་མེད་པ། ད་རུང་ཨ་ནི་སྦེ་མཛད་འབདཝ་ད་ལུ་རེ་ཚེ་སྐབས་རང་གིས་མནོ་མི་འདི་ཝའི་ད་ཕར་ལས་ད་གཞུང་གི་ཁ་ཐུག་ལས་རྩིས་དེ་མེདཔ་བཟུམ་ཅིག་སྦེ་རེ་ཚེ་སྐབས་མནོཝ་མས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་འདེམས་ཁོངས་ཐད་ཁར་ཡོདཔ་ད་ལུ་འདེམས་ཁོངས་ཀྱི་དཀའ་ངལ་ཏེ་འདེམས་ཁོངས་ཀྱི་མི་སེར་ཚུ་གི་དགོཔ་ག་ཅི་འདུག་ག་ཨ་ནི་ཚུ་འདི་ང་ར་གིས་ད་ཁྲེ་ཁྲེ་མ་ད་ལོ་གཅིག་ནང་ཚར་གཉིས་གསུམ་དེ་ཅིག་འདི་ད་ཨིན་ཅི་མིན་ཅི་འགྱོ་དོ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ང་བཅས་ཀྱིས་ད་ཐབས་ལམ་ཡོད་ཟེར་ཞུ་ནི་ལགས། ལོ་དང་པ་འདི་ད་ང་བཅས་ཕྱག་ལཱ་ཡང་གནང་མི་ཚུགས་པས་སྨོ་ཤིག་ལགས། གཉིས་པ་གི་ཐད་ཁར་ཡོདཔ་ད་ལུ་ད་གཙོ་རིམ་སྒྲིག་དགོ་པས། ད་གསུམ་པ་ལས་ད་ང་བཅས་ཀྱིས་ནཱ་ལོ་གཉིས་དེ་ཅིག་ད་དུས་ཅི་ལས་འབདན་ད་ང་བཅས་ར་ཁ་ཐུག་ལས་ང་ར་གི་འདེམས་ཁོངས་ཀྱི་མི་ཚུ་ཡང་ད་རིས་གཟིགས་ཏེ་ཞུ་བ་ཅིན་ད་ནཱ་བུ་ཏེ་ཨ་ནི་བཟུམ་ཅིག་ཚོགས་དཔོན་ཅིག་ཨིན་མས་ཟེར། ལ་ལུ་གིས་ད་ཚོགས་དཔོན་ཁ་ཐུག་ལས་དབང་ཚད་ག་ནི་མི་འོང་ཟེར། ཨ་ནི་བཟུམ་ཅིག་ཐུགས་བསམ་ཅིག་མ་བཞེས། ཏེ་ང་བཅས་ཁ་ཐུག་ལས་ང་ར་ཁ་ཐུག་ལས་འདེམས་ཁོངས་ཀྱི་ཏེ་ཁས་བླངས་གསལ་བསྒྲགས་འབད་མི་ཚུ་ད་ང་ར་མཇུག་མ་བསྡུ་བའི་ཧེ་མ་ལུ་འདི་ད་སྒྲུབ་ནི་ཡོདཔ་ཅིག་སྦེ་ར་བཟོ་འོང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་མི་རྗེ། མི་རྗེ་གིས་ཨ་ནི་སྦེ་ཁ་གསལ་བཞག་འབདཝ་ད་ང་ར་ཡང་བློ་བདེ་ཟེར། བློ་བདེ་མི་འདི་ཏེ་མི་གཅིག་གིས་འགན་ཁུར་གཉིས་འབག་འབདཝ་ད་ད་མ་ཡང་ཅིན་མཉམ་ཏོག་ཏོ་སྦེ་མ་ལུས་པ་ཅིན་ཟེར་གྱི་ས་ཆ་འབག་སྟེ་སྦེ་ལོག་དྲན་གསོ་ཕུལ་མི་འདི་ཨ་ནི་ཨིན་ཟེར་ལགས། ཨིན་རུང་གི་མི་རྗེ་ཁྱོད་ར་གིས་ག་དེམ་ཅིག་མཁྱེན་ཟེར། ད་ངེ་གི་ཁ་ཐུག་ལས་ཞུ་དགོ་པའི་གི་རིམ་པ་ཚུ་ཨ་ནེམ་ཅིག་ར་ཨིན་ལགས། མི་རྗེ་ལུ་གནམ་མེད་ས་མེད་དྲན་གསོ་ཕུལ་དགོཔ་འདི་མེད། ད་རིས་ནཱ་བཞུགས་ཏེ་གི་སྦེ་འབད་མི་འདི་ཏེ་ལྷན་སྡེ་གཅིག་གི་དབུ་ཁྲིདཔ་སྦེ་མི་རྗེ་ཚོགས་དཔོན་གྱི་ཚོགས་གཙོ་གནང་ཐངས་འདི་ལས་བརྟེན་ཏེ་གི་སྦེ་གྲུབ་འབྲས་དེ་བཅུད་ཅིག་གཞན་དང་མ་འདྲཝ་ཐོན་པ་ཅིན་ཕན་ཐོགས་པས་མནོ་སྟེ་གི་སྦེ་ད་རིས་ལས་རིམ་ནང་ཞུ་དགོ་མི་འདི་འདི་ཨིན་ལགས། མི་རྗེ་ཁྱོད་ར་ཉ་གི་སྦེ་ཁྲིདཔ་སི་སི་གི་སྦེ་ཧིང་ཆགས་ཟེར་སླབ་དོ་བཟུམ་སྦེ་ཏེ་ང་བཅས་ཀྱིས་ཞུ་དགོཔ་ར་མེད་ལགས། བློ་ཁོག་ཡངས་ཤིང་རྒྱ་ཆེ་བ་སྦེ་ར་གཟིགས་གནང་པས་ཟེར། དུས་ནཱ་ལས་ཕར་ཡང་དེ་སྦེ་ར་གཟིགས་གནང་ཟེར། ཏེ་དུས་དང་དུས་སུ་ད་རིས་བཟུམ་སྦེ་ར་ལས་རིམ་ནང་ཞུ་དགོ་པའི་གི་རིམ་པ་རེ་ཐོན་འབདཝ་ད་ང་བཅས་ཞུ་བ་ཕུལ་འོང་ལགས། ད་རིས་བཟུམ་སྦེ་ར་བྱོན་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ། བཀའ་དྲིན་ཆེ། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བཀའ་དྲིན་ཆེ། ལགས། བཀའ་དྲིན་ཆེ། ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན། གནམ་མེད་ས་མེད་སྟབས་མ་བདེཝ་ཅིག་ཐོན་ཏེ་གི་སྦེ་དོགས་སེལ་གྱི་ལས་རིམ་ཡང་མེན། ཚོགས་གཙོ་གནང་ཐངས་ཀྱི་རིམ་པ་ཅིག་ཏེ་དོགས་པ་འདྲ་མི་འདྲ་རེ་ཆགས་འབད་མི་ཚུ་དུམ་གྲ་རེ་སེལ་དགོཔ་ཁག་ཆེ་མནོ་སྟེ་གི་སྦེ་དེ་གུ་གཞི་བཟུང་སྟེ་གི་སྦེ་ད་རིས་དྲི་ལན་གྱི་ལས་རིམ་ཅིག་མི་རྗེ་ཚོགས་དཔོན་དང་གཅིག་ཁར་ཕུལ་ནི་གི་གོ་སྐབས་ཐོབ་སྦེ་གནམ་མེད་ས་མེད་སྐལ་བ་བཟང་ཡི། ལས་རིམ་གཟིགས་མི་བསོད་ནམས་ཅན་ཡོངས་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15 སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེགསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིན་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འཕྲལ་ཁམས་ཅིག་ཁར་ན་གཞོན་ལེ་ཤ་སྦེ་གསེར་ཉོ་བར་འོང་མི་ལུ་མི་མང་གིས་བསམ་འཆར་འདྲ་མི་འདྲ་སྦེ་བཤད་དོ་ཡོད་རུང་སྒྲིག་འགལ་དངུལ་ཁང་གིས་གསེར་གྱི་གོང་མར་འབབ་མི་དང་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་མས་ཟེར་བཤད་ཅི། འཕྲལ་ཁམས་ཅིག་ཁར་ཐིམ་ཕུག་ལུ་ལྷོ་ཨེ་ཤི་ཡའི་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་གྱི་སྐབས་ལུ་འབྲུག་པའི་ཕོ་སྐྱེས་ཀྱི་སྡེ་ཚན་གྱིས་ཨང་གཉིས་པ་ཐོན་ནུག། ད་གནས་ཚུལ་ཁ་གསལ། ཧེ་མ་གི་བདུན་ཕྲག་ཚུ་ནང་ཐིམ་ཕུག་ལུ་འབྲུག་གི་ཁྲལ་གཡང་ཚོང་ཁང་གི་ཕྱི་ཁ་ལས་ཕར་མི་ལེ་ཤ་ཅིག་ར་གསེར་ཉོ་ནིའི་དོན་ལུ་གྱལ་རིངམ་སྦེ་སྒུག་སྡོད་ས་མཐོང་ནུག། ཏེ་གསེར་ཉོ་བར་འོང་མི་ཚུ་གི་གྲས་ལས་མང་ཤོས་ཅིག་ན་གཞོན་ཚུ་གིས་ནུབ་ཅིག་ར་འབྲུག་གི་ཁྲལ་གཡང་ཚོང་ཁང་གི་ཕྱི་ཁ་ལུ་སྒུག་སྡོདཔ་མས་ཟེར་ཨིན་མས། དེ་ལུ་མི་མང་གིས་དོགས་པ་འདྲ་མི་འདྲ་སྦེ་ཆགས་དོ་ཡོད་རུང་སྒྲིག་འགལ་དངུལ་ཁང་དང་འཁྲིལ་བ་ཅིན་ད་རེས་གསེར་གྱི་གོང་མར་འབབ་ཡོད་མི་དང་གཏེར་གྱིས་སྦེ་གསེར་འཇམ་ཏོང་ཏོ་སྦེ་ཐོབ་ཚུགས་མི་ལུ་བརྟེན་མི་ལེ་ཤ་འོངམ་མས་ཟེར་བཤད་ཅི། མི་ལ་ལུ་ཅིག་གིས་གསེར་ཉོ་བར་དྲོ་པ་ཆུ་ཚོད་5་དེ་ཅིག་དང་ལ་ལུ་ཅིག་ནུབ་མོ་ལས་ར་སྒུག་སྡོད་དོ་ཡོདཔ་ཨིནམ་ད་གསེར་ཉོ་བར་འོང་མི་ཚུ་གི་གྲས་ལས་མང་ཤོས་ཅིག་ན་གཞོན་ཚུ་ཡོདཔ་ཨིན་མས། ཏེ་སྒྲིག་འགལ་དངུལ་ཁང་གིས་སླབ་མི་ནང་ན་ཧིང་གསེར་གྱི་གོང་འདི་མཐོ་ཤོས་ཅིག་ལུ་ལྷོད་དེ་ད་རེས་མར་ཕབ་སོང་ཡོདཔ་ལས་མི་མང་ཤོས་ཅིག་གིས་ར་གསེར་ཉོ་ནི་ལུ་དང་འདོད་བསྐྱེདཔ་མས་ཟེར་ཨིན་མས། གསེར་གྱི་གོང་ཡང་རྒྱལ་སྤྱིའི་གསེར་བརྗེ་སོར་གྱི་གོང་ཚད་དང་འཁྲིལ་ཏེ་ཚོང་འབྲེལ་འཐབ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་མི་ཚུ་གིས་ཡོངས་འབྲེལ་གྱི་ཐོག་ལས་གཏེར་ཉོ་བཞག་ཡོད་མི་འདི་གསེར་ཆུང་ཀུ་རེ་སྦེ་ནམ་ར་འབད་རུང་ཚོང་འབྲེལ་འཐབ་ཚུགསཔ་སྦེ་བཟོ་ཡོདཔ་མ་ཚད་གསེར་འདི་ཚ་གྱང་ག་ནི་ཡང་མེད་པར་འཕྲུལ་རིག་གི་ཐོག་ལས་ཉེན་སྲུང་དང་ལྡནམ་སྦེ་བཞག་ཚུགས་དོ་ཡོདཔ་ཨིན་མས། ཏེ་གཏེར་རེ་གིས་གསེར་ལེགས་ཤོམ་གྲམ་ཚད་ཀླད་ཀོར་1་གི་རྩིས་ཨིནམ་ལས་མི་གཅིག་གིས་གསེར་གྲམ་20་ཉོ་དགོ་པ་ཅིན་གཏེར་ཉུང་ཤོས་ར་2000་དེ་ཅིག་དགོཔ་ཨིན་མས། དེ་དང་གཅིག་ཁར་འབྲུག་རྒྱལ་ཁབ་ནང་འཁོད་ལུ་སྡོད་མི་ཨིན་པ་ཅིན་ལོ་གཅིག་ནང་གཏེར་2200་ཉོ་ཆོག་ནི་ཨིན་རུང་འབྲུག་ཕྱི་རྒྱལ་ལུ་སྡོད་མི་དང་ཕྱིའི་མི་ངོམ་ཚུ་གིས་གཏེར་ག་དེམ་ཅིག་ཉོ་དགོ་རུང་ཉོ་ཆོག་ནི་ཨིནམ་སྦེ་བཀོད་ནུག། ཏེ་སྒྲིག་འགལ་དངུལ་ཁང་གིས་བཀོད་མི་ནང་ད་རེས་གཏེར་གྱི་ཐོ་བཀོད་འབད་མི་མི་100000་ལྷགཔ་ཅིག་གིས་གཏེར་ས་ཡ་12་ལྷགཔ་ཅིག་ཡོད་མི་འདི་གསེར་ཀེ་ཇི་121་དེ་ཅིག་གསོག་འཇོག་འབད་ཡོདཔ་ཨིན་མས། ད་རུང་དུས་ཅི་སྤྱི་ཟླ་4་པའི་ནང་ལས་གསེར་བཙོང་ནི་འགོ་བཙུགས་པའི་ཤུལ་གསེར་ངོ་མ་སྦེ་ཉོ་མི་འདི་ཚར་གཅིག་གུ་ཡར་སེང་སོང་ཡི་ཟེར་བཤད་ཅི། དེ་བཟུམ་སྦེ་མི་ཚུ་གིས་གྱལ་ནང་ནུབ་མོ་ལཱ་ཁག་སྦེ་སྒུག་སྡོད་མ་དགོ་པར་གསེར་གྱི་མཁོ་འདོད་བཀོད་པའི་ཤུལ་ཟླཝ་གཅིག་གི་ནང་འཁོད་ལུ་ཐོབ་ཚུགས་ཟེར་ཨིན་མས། ཏེ་སྒྲིག་འགལ་དངུལ་ཁང་གིས་གསེར་ཉོ་མི་དེ་སྦེ་ཐོན་རུང་མི་མང་ཤོས་ཅིག་གིས་ར་འཕྲུལ་རིག་གི་ཐོག་ལས་གཏེར་སྦེ་ར་བཞག་སྟེ་ཡོད་ཟེར་ཨིན་མས། གཏེར་འདི་ལག་ལེན་འཐབ་སྟེ་གསེར་ཉོ་བའི་ཤུལ་གསེར་འདི་ལོག་སྟེ་ར་དངུལ་ཁང་དང་འབྲུག་ཁྲལ་གཡང་ལུ་ལོག་བཙོང་མ་ཆོགཔ་སྦེ་བཤད་ཅི། ཨིན་རུང་གཏེར་འདི་སྒྲིག་འགལ་དངུལ་ཁང་ལུ་ལོག་བཙོང་ཆོག་ནི་ཨིན་མས། མི་ལ་ལུ་ཅིག་གིས་གསེར་མངམ་སྦེ་ལེན་ནི་གི་དོན་ལུ་གཞན་མི་གིས་ལོ་ལྟར་གཏེར་ཐོབ་དབང་འདི་ལག་ལེན་འཐབ་དོ་ཡོདཔ་སྦེ་དོགས་པ་ཆགས་མི་ལུ་འབད་བ་ཅིན་སྒྲིག་འགལ་དངུལ་ཁང་གིས་དེ་བཟུམ་མའི་གི་བྱ་ངན་འབད་བའི་སྒྲུབ་བྱེད་ཅིག་ག་ནི་ཡང་མ་ཐོན་ཟེར་ཨིན་མས། ཏེ་དངུལ་ཁང་གིས་སླབ་མི་ནང་རྩིས་ཁྲ་ཚུ་ག་ར་བདེན་དཔྱད་འབད་དོ་ཡོདཔ་མ་ཚད་དོགས་པ་ཡོད་མི་ཚུ་ལུ་མ་བཏུབ་བཏུབ་སྦེ་ར་བལྟ་དོ་ཟེར་ཨིན་མས། ཏེ་ན་གཞོན་ཚུ་གི་ནང་འཁོད་ལུ་གསེར་ལུ་དང་འདོད་བསྐྱེད་མི་འདི་འཕྲོ་མཐུད་དེ་ར་ཡར་སེང་འགྱོ་དོ་ཡོདཔ་ད་སྒྲིག་འགལ་དངུལ་ཁང་གིས་འབད་བ་ཅིན་གཏེར་འདི་གསེར་སྦེ་ལེན་ནི་མེན་པར་ཡུན་རིངམོ་གི་དོན་ལུ་གསོག་འཇོག་འབད་དེ་མ་རྩ་ཅིག་སྦེ་བཞག་དགོཔ་འདི་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། རྫོང་ཁ་གི་གཙུག་ལག་གཞི་རིམ་གོང་མའི་སློབ་སྦྱོང་མཐར་འཁྱོལ་མི་ཁལ་གཅིག་དེ་ཅིག་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཁོང་ཆ་ཁྱབ་སློབ་གྲྭ་ཆུང་བ་ནང་བཏང་ནི་སྦེ་གྲོས་ཐག་བཅད་མི་དེ་བསྐྱར་ཞིབ་འབད་དགོ་པའི་ཞུ་བ་ཕུལ་ནུག། དེ་ཡང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་རྫོང་ཁ་གི་སློབ་སྦྱོང་མཐར་འཁྱོལ་མི་18་ཡོད་ས་ལས་15་དེ་སློབ་གྲྭ་ཆུང་བའི་ནང་བཏང་ནི་སྦེ་ཡོདཔ་ཨིན་མས། ཞུ་ཡིག་ནང་ལུ་རྫོང་ཁ་གི་གཙུག་ལག་གཞི་རིམ་གོང་མའི་སློབ་སྦྱོང་མཐར་འཁྱོལ་མི་ཚུ་གིས་བཀོད་མི་ནང་ཁོང་ཆ་ཁྱབ་ཀྱིས་མཐོ་རིམ་སློབ་གྲྭ་ནང་སློབ་རིམ་7་པ་ལས་12་པ་ཚུན་ལུ་སློབ་སྟོན་འབད་ནི་སྦྱོང་བརྡར་འབད་ཡི་ཟེར་ཨིན་མས། དེ་དང་གཅིག་ཁར་སློབ་གྲྭ་ཆུང་བ་ཚུ་ནང་སློབ་སྟོན་འབད་ནིའི་དོན་ལུ་སློབ་སྦྱོང་ལས་རིམ་སོ་སོ་ཡོད་ཟེར་བཀོད་ནུག། སློབ་དཔོན་གྱི་སྦྱོང་བརྡར་མཐར་འཁྱོལ་མི་ལ་ལུ་ཅིག་གིས་ངོ་མ་བསྟན་པ་སྦེ་སླབ་མི་ནང་ཁོང་གི་ཚ་གྱང་ངོ་མ་འདི་ར་མཐའ་ཟུར་གྱི་སློབ་གྲྭ་ནང་འགྱོ་དགོཔ་ཐོན་འོང་ཟེར་མེན་པར་སྦྱོང་བརྡར་དང་མ་འཁྲིལ་བའི་སློབ་སྟོན་འབད་དགོཔ་ཐོན་མས་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་སློབ་དཔོན་ཚུ་ཁོང་རའི་སློབ་སྦྱོང་དང་འཁྲིལ་ཏེ་སློབ་སྟོན་འབད་བཅུག་པ་ཅིན་སློབ་ཕྲུག་ཚུ་ལུ་ཡོན་ཏན་ཡང་ལེགས་ཤོམ་སྦེ་བྱིན་ཚུགས་པའི་གུ་མི་སྟོབས་འཛིན་སྐྱོང་ནང་ལུ་ཡང་ཕན་ཐོགས་འོང་ཟེར་ཨིན་མས། སློབ་སྟོན་འབད་ནི་ཊིཆ་འབད་ནི་ཟེརཝ་ད་ལུ་སློབ་དཔོན་གྱིས་ཕར་སློབ་དེབ་ནང་ཡོད་མི་འདི་ག་ཨིནམ་སྦེ་ང་བཅས་ཀྱིས་ཤེས་པ་རྐྱབ་བྱིན་ནི་ཙམ་ཅིག་མེན་མས་པ་ལགས། བི་ཨེཌ་པ་རའི་མ་རི་རྫོང་ཁ་འདི་ཚུ་འབད་བ་ཅིན་ལོ་4་གི་རིང་ལུ་ད་ཁོང་སྦྱོང་བརྡར་ར་ཨ་ནི་གི་ཐོག་ལུ་མེན་པ་ལགས། ད་ཨ་ནི་འབདཝ་ད་ང་བཅས་པི་ཇི་འདི་ཚུ་ལུ་ཁོང་ལུ་ཡོད་དོ་བཟུམ་སྦེ་སློབ་སྟོན་འབད་ཐངས་ཨ་ལོ་ཆུང་ཀུ་ཚུ་ལུ་སློབ་སྟོན་འབད་ཐངས་འདི་ད་ང་བཅས་ཀྱིས་འདིའི་སྐོར་ལས་སྦྱོང་བརྡར་འབད་འབདཝ་མེད་ལགས། ད་ང་བཅས་ཀྱིས་སློབ་རིམ་ཆུང་བ་ནང་ལས་ཕར་བཏངམ་ད་ལུ་ག་དེ་སྦེ་ཨ་ལོ་ཚུ་ལུ་ཀོ་ལི་ཊི་ཨེ་ཇུ་ཀེ་ཤཱན་འདི་བྱིན་ཚུགས་ག་ཟེར། ད་ང་བཅས་ཆོས་དྲུག་15་པ་འདི་ ཏེ་སྤྱིར་བཏང་གི་ཚ་གྱང་ཕོག་དེ་ལས་སེམས་དང་མ་ལྡན་པ་ཡོད་ཟེར་ཞུ་ནི་ལགས། ཏེ་གཙུག་ལག་གཞི་རིམ་གོང་མའི་གི་ནང་ལུ་ཏེ་ང་བཅས་གནས་རིམ་ཆེ་བའི་གི་ནང་ལུ་ད་གནས་རིམ་བར་མ་དང་ཆེ་བའི་གི་གཉིས་ཀྱི་ནང་ལུ་སློབ་སྟོན་སྦྱང་བ་འདི་ཚུ་འབད་སློབ་སྟོན་ཐབས་ལམ་འདི་ཚུ་སྒྲིག་སྟེ་གི་སྦེ་ནེ་སྦེ་འོང་མ་གཏོགས་ཅིག་ཏེ་སློབ་རིམ་ཆུང་བའི་གི་ནང་ལུ་ཏེ་སློབ་སྟོན་ག་དེ་སྦེ་འབད་ནི་ཨིན་ན་འདི་ཚུ་ང་བཅས་ལུ་སྦྱང་བ་མེད་ཟེར་ཞུ་ནི་ལགས། ང་བཅས་ཀྱི་ཧོངས་ཏོ་ལས་འབད་བ་ཅིན་ཏེ་སྤྱི་ཟླ་འདི་གི་སྤྱི་ཚེས་22ལུ་ཏེ་གཞུང་འབྲེལ་གྱི་ཡི་གུ་ཅིག་རྒྱལ་གཞུང་ཤེས་ཡོན་ལྷན་ཚོགས་ཀྱི་ཏེ་མི་སྟོབས་འགོ་དཔོན་དང་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཏེ་མི་སྟོབས་འགོ་དཔོན་གྱི་ཡིག་ཚང་ནང་ལུ་ནེ་སྦེ་ང་བཅས་ཀྱིས་ཡི་གུ་ཕུལ་ཟེར་ཞུ་ནི་ལགས། གནད་དོན་འདི་འཕྲལ་གྱི་གནས་ཚུལ་གཞིར་བཟུང་ཚོགས་ས་ལུ་ཡང་ཐོན་ཡོདཔ་ཨིན། དེ་སྒང་ཤེས་རིག་བློན་པོ་གིས་གསུངས་མི་ནང་སློབ་དཔོན་ཚུ་སློབ་གྲྭ་ག་ཏེ་བཏང་ནི་ཨིན་ན་འདི་ཤེས་རིག་ལྷན་ཁག་གིས་མེན་པར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཐག་བཅད་པས་ཟེར་ཨིན་མས། ད་རུང་བློན་པོ་དང་འཁྲིལཝ་ད་གཙུག་ལག་གཞི་རིམ་གོང་མའི་སློབ་སྦྱོང་མཐར་འཁྱོལ་མི་ལ་ལུ་ཅིག་གིས་སློབ་གྲྭ་ཆུང་བ་ནང་བལྟ་དགོཔ་ཐོན་མི་འདི་སློབ་དཔོན་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཨིན་མས་ཟེར་གསུངས་ཡི། གནད་དོན་འདི་གི་སྐོར་ལས་ང་བཅས་རྒྱང་བསྒྲགས་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་དང་འབྲེལ་བ་འཐབ་ཡོད་རུང་ད་ལྟོ་ལན་གསལ་ཅིག་ཐོབ་མ་ཚུགས་པར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཨོ་རྒྱན་བསྟན་འཛིན་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེའི་བཙག་འཐུ་རན་དོ་ཡོད་མི་དང་བསྟུན་ཏེ་འདེམས་ངོ་སྦེ་ཐོན་མི་ཚུ་གིས་བཀོད་སྒྲིག་འབད་བའི་བསྒང་ར་འདུག། དེ་ཡང་ཐིམ་ཕུག་ཁྲོམ་སྡེ་ནང་ཁྲོམ་དཔོན་གྱི་གོ་གནས་ཀྱི་དོན་ལུ་བསོད་ནམས་ཆོས་སྒྲོན་དང་ཨོ་རྒྱན་རྡོ་རྗེ་གཉིས་ཀྱིས་འདེམས་ངོ་སྦེ་ཐོན་ནུག། ཏེ་སྐྱེས་ལོ་44ལང་མི་བསོད་ནམས་ཆོས་སྒྲོན་འདི་ད་རེས་ཁྲོམ་དཔོན་གྱི་འདེམས་ངོ་སྦེ་འགོ་དང་པ་ཐོན་དོ་ཡོདཔ་ད་མོ་གིས་འཐུང་ཆུ་ཡར་དྲག་གཏང་ནི་དང་མི་ལམ་ཚུ་ཉེན་སྲུང་ཡོདཔ་སྦེ་བཟོ་ནི་ལུ་གཙོ་བོ་བཟུང་ནི་སྦེ་ཁས་བླངས་འབད་དོ་ཡོདཔ་ཨིན་མས། ལྕང་སྒང་ཁ་འདེམས་ཁོངས་ནང་ལས་འདེམས་ངོ་སྦེ་ཐོན་མི་བསོད་ནམས་ཆོས་སྒྲོན་གྱིས་ཨོསི་ཊེ་ལི་ཡ་ལུ་ཡོད་པའི་ཇེམསི་ཀུག་ཡུ་ནི་ཝར་སི་ཊི་ལས་ཚོང་ལཱ་བདག་སྐྱོང་ནང་གཙུག་ལག་གོང་མའི་ཤེས་ཡོན་སྦྱངས་ནུག། ཏེ་མོ་གིས་ད་ལྟོ་ཚུན་བརྡ་བརྒྱུདཔ་དང་བརྒྱུད་འབྲེལ་དེ་ལས་བདག་སྐྱོང་གི་ལཱ་འབད་བའི་ཉམས་མྱོང་ཡོདཔ་ཨིན་མས། མོ་གིས་གལ་སྲིད་ཁྲོམ་དཔོན་སྦེ་བཙག་འཐུ་གྲུབ་པ་ཅིན་ཐིམ་ཕུག་ཁྲོམ་ཁ་ལུ་འཐུང་ཆུ་གི་དཀའ་ངལ་སེལ་ནི་ལུ་གཙོ་བོ་བཏོན་ནི་སྦེ་ཁས་བླངས་འབད་ཡོདཔ་ཨིན། ཝ་ཊར་སི་ཊེ་ཊས་རི་པོརཊ་ཅིག་འདི་འགོ་དང་པ་ཨ་ནི་ཅིག་ཏེ་ཚར་ཅིག་བཏོན་དགོ་པས་ཟེར་མནོ་ཡི་ལགས། ཏེ་ཨ་ནི་བཏོན་པ་ཅིན་ཏེ་དེ་ལས་ཨ་ནཱ་ལས་འབད་ཞིན་ན་ད་ག་དེ་སྦེ་ད་རྟིང་ལས་ག་དེ་སྦེ་ང་བཅས་ཀྱིས་འདི་ནང་ལུ་སྦེ་འདི་ཕོ་ཚོད་འདི་མཐོང་སྦེ་འབད་ཞིན་ན་ཏེ་ག་དེ་སྦེ་ཉམས་བཅོས་འབད་ན་ཏེ་ལེགས་ཤོམ་སྦེ་ག་དེ་སྦེ་མི་ག་ར་ལུ་ལངམ་སྦེ་བཟོ་ན་ཏེ་འདི་གི་ཐེངས་གཉིས་པ་འདི་ཏེ་འདི་ནང་ལུ་གཙོ་བོ་བཏོན་ནི་ཟེར་ཞུ་ནི་ཨིན་ལགས། ད་རུང་མོ་གིས་མི་ལམ་ཚུ་ཉེན་སྲུང་ཡོདཔ་སྦེ་བཟོ་ནི་ལུ་ཡང་གཙོ་བོ་བཏོན་ནི་ཟེར་བཤད་ཅི། ང་བཅས་ར་ལམ་འགྱོ་སའི་གི་རྐང་ལམ་འདི་ལགས་པེ་ཌེས་ཊི་རི་ཡན་ཟེར་སླབ་མས་པ་ལགས། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་པས་ལགས། ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ཚུ་ལམ་འགྱོ་སྟེ་འབད་རུང་ཡང་སྨོ་ལགས། ད་ག་རི་མེད་མི་འདི་ཚུ་ག་རི་ཡོད་མི་འདི་ཚུ་ཏེ་ད་ཁྱད་མིན་འདུག་འོང་དེ་མས། ཏེ་མང་ཤོས་ར་ང་བཅས་ག་རི་མེད་མི་འདི་ཚུ་ཏེ་རྐང་ལམ་བདའ་སྟེ་འགྱོ་དགོ་ནི་འདི་གིས་ཏེ་ཨ་ལུ་ཚུ་འབད་རུང་སློབ་ཕྲུག་ཚུ་འབད་རུང་ར་སྨོ་ལགས། ང་ཨ་ནི་སློབ་ཕྲུག་འདི་ཚུ་ཏེ་ཆརཔ་ནང་འབད་རུང་འདྲ་ཉིམ་ནང་འབད་རུང་འདྲ་རྐང་ལམ་ཅིག་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་ཁོང་ལུ་སྤྲོད་མ་ཚུགས་པ་ཅིན་ཏེ་ང་བཅས་ཚུ་ཨ་ལུ་འདི་ཚུ་ལུ་ག་དེ་སྦེ་སྨོ་ལགས། ད་ཁོང་ལུ་དགོ་མི་འདི་རྐང་ལམ་ཅིག་འབད་རུང་ར་ང་བཅས་ཀྱིས་ལེགས་ཤོམ་ཅིག་སྦེ་ཏེ་ཨ་ནི་སྦེ་ཏེ་རྐང་ལམ་འདི་ལུ་ཅིག་གཙོ་བོ་བཏོན་ནི་ཟེར་ཞུ་ནི་ལགས། དེ་དང་གཅིག་ཁར་མོ་གིས་སྣུམ་འཁོར་བཞག་སའི་ས་གོ་གི་མཐུན་རྐྱེན་ཚུ་ཡར་དྲག་གཏང་ནི་དང་གཡུར་བ་ཚུ་ལེགས་ཤོམ་བཟོ་ནི་དེ་ལས་ཕྱགས་སྙིགས་འཛིན་སྐྱོང་དང་སྣུམ་འཁོར་ལམ་ཉམས་བཅོས་འབད་ནི་དེ་ལས་ཚོང་ལཱ་ཆུང་བ་ཚུ་ལུ་རྒྱབ་སྐྱོར་འབད་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དེ་ལས་ཐིམ་ཕུག་ཁྲོམ་སྡེ་གི་ཁྲོམ་དཔོན་གྱི་གོ་གནས་ཀྱི་དོན་ལུ་འདེམས་ངོ་སྦེ་ཐོན་མི་ཅིག་ཧེ་མ་ལས་ཁྲོམ་དཔོན་སྦེ་ཕྱག་ཞུ་མི་སྐྱེས་ལོ་45ལང་མི་ཨོ་རྒྱན་རྡོ་རྗེ་ཨིན་མས། ཏེ་ཁོ་གིས་འཐུང་ཆུ་མ་ལངམ་པའི་དཀའ་ངལ་ཚུ་སེལ་ནི་དང་མི་མང་ཞབས་ཏོག་ཡར་དྲག་གཏང་ནི་ལུ་གཙོ་རིམ་བཟུང་ཟེར་བཤད་ཅི། འབྱུང་བཞི་ནང་ཀ་བ་ལྗང་ས་འདེམས་ཁོངས་ལས་ཁྲོམ་དཔོན་གྱི་འདེམས་ངོ་སྦེ་ཐོན་མི་ཨོ་རྒྱན་རྡོ་རྗེ་གིས་ཨོསི་ཊེ་ལི་ཡ་ལུ་ཡོད་པའི་ཡུ་ནི་ཝར་སི་ཊི་ཨོཕ་ཀེན་བེ་ར་ལས་ཚོང་ལཱ་བདག་སྐྱོང་ནང་གཙུག་ལག་གོང་མའི་ཤེས་ཡོན་སྦྱངས་ནུག། ཁོ་གིས་ཧེ་མའི་ལོ་ལྔ་གི་རིང་ལུ་ཐིམ་ཕུག་ཁྲོམ་དཔོན་སྦེ་ཕྱག་ཞུ་ཡོདཔ་ད་དེ་གི་ཧེ་མ་ཁྲོམ་ཚོགས་འཆར་གཞི་ནང་ལཱ་འབད་ནུག། གལ་སྲིད་ཁོ་གིས་ཁྲོམ་དཔོན་སྦེ་བཙག་འཐུ་གྲུབ་པ་ཅིན་ཐིམ་ཕུག་ཁྲོམ་ཁ་ལུ་འཐུང་ཆུ་གི་དཀའ་ངལ་སེལ་ནི་ལུ་གཙོ་བོ་བཏོན་ནི་སྦེ་ཁས་བླངས་འབད་ཡོདཔ་ཨིན། ཏེ་མ་པ་སྤྱིར་བཏང་ལུ་འདི་ང་བཅས་རའི་ནང་ལུ་གནམ་མེད་ས་མེད་དཀའ་ངལ་སྦོམ་ཤོས་འདི་ར་ཏེ་སྦོམ་ཤོས་ཟེར་སླབ་རུང་ར་མི་ལུ་དགོཔ་འདི་ཆུ་ཨིན་མས་པ། ཨ་ནི་ཆུ་འདི་བརྟན་ཏོག་ཏོ་སྦེ་མ་ལང་ལངམ་སྦེ་ཏེ་ག་ར་ནང་ཐོབ་སྟེ་ཡོད། དེ་འབདཝ་ད་ས་གོ་ལ་ལུ་ཅིག་ནང་དཀའ་ངལ་ཡོད་པ་ལས་བརྟེན་ཏེ་ཨ་ནི་འདི་ཏེ་ག་དེ་དྲག་དྲག་ལེགས་ཤོམ་སྦེ་ཕུལ་ནི་ཟེར་ཞུ་ནི། ད་རུང་ཁོ་གིས་མི་མང་ཞབས་ཏོག་ཡར་དྲག་གཏང་ནི་ལུ་ཡང་གཙོ་བོ་བཏོན་ནི་ཟེར་ཨིན་མས། གཅིག་མི་མང་ཞབས་ཏོག་འདི་ལེགས་ཤོམ་སྦེ་ཕུལ་ནི་ཨིན་ཟེར། ཏེ་མི་སེར་ལུ་གནམ་མེད་ས་མེད་དཀའ་ངལ་འདུག། ཞབས་ཏོག་ལེནམ་ད་ལུ་ཏེ་ཞབས་ཏོག་ཟེར་ང་ལས་ཆུ་མེ་རླུང་ཏེ་དེ་ལས་འདྲ་མ་འདྲ་ལེ་ཤ་ཡོད་པ། ཏེ་ཨ་ནི་གི་ཚུ་ཞབས་ཏོག་འདི་ཐད་ཀར་དུ་ཕུལ་ཚུགས་ནིའི་དོན་ལུ་ཞབས་ཏོག་གི་ལྟེ་བ་ཡང་བཙུགས་ནི་སྦེ། དེ་ལས་ཏེ་དེ་དང་གཅིག་ཁར་ལུ་ང་བཅས་ར་ཡིག་ཚང་ནང་ལུ་འོངམ་ད་ལུ་སྟབས་བདེ་ཏོག་ཏོ་བཟོ་ནི་སྦེ། ཏེ་ཨ་ནི་ཚུ་གཙོ་རིམ་སྒྲིག་སྟེ་སྦེ་ཡོད་ཟེར། དེ་དང་གཅིག་ཁར་མི་མང་སྐྱེལ་འདྲེན་ཞབས་ཏོག་ཡང་དེ་བཟུམ་སྦེ་སྣུམ་འཁོར་རྒྱུན་འགྲུལ་ལུ་ཕན་ཐོགས་ནིའི་དོན་ལུ་ཟམ་གཉིས་རྐྱབ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་མཛོ་ཁལ་འཇལ་མི་ཚུ་གིས་ཨིན་ཌོ་ནེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་སྒང་འོས་མི་སྐྱེས་ལོ་19་དང་23་མན་ཆད་ཀྱི་ཨེ་ཤི་ཡན་འགྲན་བསྡུར་ནང་ལུ་གྲལ་ཁར་གཏོགས་ཏེ་ཡོདཔ་ཨིན་མས། ཏེ་ཁ་ཙ་སྐྱེས་ལོ་23་མན་ཆད་ཀྱི་ལྗིད་ཚད་ཀེ་ཇི་60་འོག་འཇུག་གི་དབྱེ་ཁག་ནང་ཀུན་ལེགས་ཀྱིས་ཀ་ཊར་གྱི་མཛོ་ཁལ་འཇལ་མི་ཅིག་ལས་རྒྱལ་ཡོདཔ་ཨིན་མས། ཨིན་རུང་ལྗིད་ཚད་ཀེ་ཇི་65་གི་དབྱེ་ཁག་ནང་ལས་བདེ་ཆེན་རྡོ་རྗེ་གིས་ཀ་ཛག་སི་ཐན་གྱི་མཛོ་ཁལ་འཇལ་མི་ཅིག་ལས་ཕམ་སོང་ནུག། དེ་དང་གཅིག་ཁར་སྐྱེས་ལོ་19་མན་ཆད་ཀྱི་ལྗིད་ཚད་ཀེ་ཇི་50་འོག་འཇུག་གི་དབྱེ་ཁག་ནང་ཀུན་ལེགས་ཕུན་ཚོགས་ཀྱིས་གཟའ་སྤེནམ་ལུ་ཝེཊ་ནམ་གྱི་མཛོ་ཁལ་འཇལ་མི་ཅིག་ཁར་ཀོ་ཊར་ཕའི་ནལ་ནང་ལུ་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་20་ལས་མཛོ་ཁལ་འཇལ་མི་329་དེ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། འཕྲལ་ཁམས་ཅིག་ཁར་ཐིམ་ཕུག་ལུ་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་གྱི་སྐབས་ལུ་འབྲུག་པའི་སྡེ་ཚན་གྱིས་གྲུབ་འབྲས་ལེགས་ཤོམ་སྦེ་ཐོན་ཚུགས་ཏེ་ཡོདཔ་ཨིན་མས། དེ་ཡང་འགྲན་བསྡུར་འདི་ནང་ལས་འབྲུག་པའི་ཕོ་སྐྱེས་ཀྱི་སྡེ་ཚན་གྱིས་ཨང་གཉིས་པ་ཐོན་མི་དེ་རྒྱལ་ཁབ་ནང་ལུ་ལུས་རྩལ་འདི་ཡར་དྲག་འགྱོ་བའི་རྟགས་མཚན་སྟོནམ་མས་ཟེར་བཤད་ཅི། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་འདི་ཐིམ་ཕུག་ཆུ་ཚན་འཁོར་ལོའི་རྩ་བ་ལུ་སྦེ་འགོ་འདྲེན་འཐབ་ཡོདཔ་ད་དེ་སྒང་འབྲུག་པའི་ཕོ་སྐྱེས་ཀྱི་སྡེ་ཚན་གྱིས་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་གསུམ་དེ་ལས་ཟངས་ཀྱི་རྟགས་མ་བཞི་ཐོབ་མི་དེ་གིས་སྐུ་375་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་དེ་གི་སྐུ་ཚད་གཞི་དང་འཁྲིལ་བ་ཅིན་གསེར་གྱི་རྟགས་མ་འདི་སྐུ་60་དང་དངུལ་དང་ཟངས་འདི་སྐུ་25་དང་15་བཞག་ནུག། ཨིན་རུང་འབྲུག་པའི་སྡེ་ཚན་གྱིས་ལུང་ཕྱོགས་ཀྱི་རྒྱལ་ཁབ་ཚུ་དང་དོ་འགྲན་འབད་དེ་གྲུབ་འབྲས་དེ་སྦེ་ཐོན་ཚུགས་མི་དེ་དཔའ་ཉམས་བསྐྱེད་དགོ་པའི་གཞི་ཅིག་ཨིན་ཟེར་བཤད་ཅི། བུཚ་གི་ཁ་ལས་ཨ་ནི་བཟུམ་སྦེ་ཐོབ་ད་འདི་ཏེ་ངལ་རངས་སྦོམ་བྱུངམ་མས་ལགས། ཏེ་ང་བཅས་ཀྱིས་ཡང་ཏེ་གནམ་མེད་ས་མེད་ཏེ་ད་རྩ་འགེངས་འགེངསཔ་གི་ཨ་ནི་རྟགས་མཚན་ཅིག་ཨིན་པས་ལགས། ཏེ་ང་བཅས་ཀྱིས་ཤུལ་ལས་ཨ་ནི་བཟུམ་སྦེ་ད་ད་ལྟོ་རྐྱངམ་ཅིག་མེན། ད་ལྟོ་ད་སེ་ཀེནཌ་པོ་ཟི་ཤཱན་ཨ་ནི་སྦེ་ཐོབ་ད་ཏེ་ཨང་གཉིས་པ་ཐོབ། ཨ་ནི་སྦེ་འབདཝ་ད་ཏེ་ཤུལ་ལས་ཀྱི་ཡང་གནམ་མེད་ས་མེད་ད་ཨང་དང་པ་ཐོབ་ནི་གི་གནམ་མེད་ས་མེད་གོ་སྐབས་ལེགས་ཤོམ་འདུག་ལགས། ཏེ་འགྲན་བསྡུར་འདི་ནང་ལས་རྒྱ་གར་གྱི་ཕོ་སྐྱེས་ཀྱི་སྡེ་ཚན་གྱིས་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་བརྒྱད་དེ་ལས་ཟངས་ཀྱི་རྟགས་མ་གསུམ་འབདཝ་ད་སྐུ་475་ཐོབ་སྟེ་ཨང་དང་པ་ཐོན་ནུག། དེ་ལས་ཨཕ་ག་ནི་སི་ཐན་གྱིས་སྐུ་300་ཐོབ་སྟེ་ཨང་གསུམ་པ་ཐོན་ཡོདཔ་ཨིན་མས། དེ་བཟུམ་སྦེ་ཨམ་སྲུའི་དབྱེ་ཁག་ནང་ཡང་རྒྱ་གར་གྱི་ཨམ་སྲུའི་སྡེ་ཚན་གྱིས་སྐུ་186་ཐོབ་སྟེ་ཨང་དང་པ་ཐོན་ནུག། ཏེ་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་16་པའི་ནང་ལྷོ་ཨེ་ཤི་ཡ་རྒྱལ་ཁབ་བདུན་ནང་ལས་ལུས་རྩལཔ་100་ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། འཛམ་གླིང་ཝོ་ལི་བོལ་གྱི་ཉིནམ་བརྩི་སྲུང་དང་འབྲེལ་ཐིམ་ཕུག་ལུ་སྦེ་སློབ་གྲྭ་ཁག་གི་ཝོ་ལི་བོལ་གྱི་རྩེད་འགྲན་ཐེངས་གཉིས་པ་དེ་འགོ་འདྲེན་འཐབ་པའི་བསྒང་ར་འདུག། དེ་ཡང་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་40་གིས་གྲལ་ཁར་གཏོགས་ས་ལས་སློབ་གྲྭ་13་ནང་ལས་བུམོ་གི་སྡེ་ཚན་དང་27་ནང་ལས་བུཚ་གི་སྡེ་ཚན་ཚུ་ཡོདཔ་ཨིན་མས། ཏེ་རྩེད་རིགས་ཀྱི་ལས་རིམ་འདི་ཡང་སློབ་ཕྲུག་ཚུ་ལུ་ཁོང་རའི་གི་རིག་རྩལ་དང་ལྕོགས་གྲུབ་ཚུ་སྟོན་ནི་དང་རྩེད་རིགས་ཀྱི་སྐོར་ལས་སྟོན་བྱིན་ནི་དོན་ལུ་ཨིན་མས། ཏེ་འབྲུག་ཝོ་ལི་བོལ་ཚོགས་པ་དང་འཁྲིལ་བ་ཅིན་རྩེད་འགྲན་འདི་གིས་རིག་རྩལ་དང་ལྕོགས་གྲུབ་ཡོད་མི་ཚུ་ངོས་འཛིན་འབད་དེ་རྒྱལ་ཡོངས་ཀྱི་རྩེད་འགྲན་འབད་མི་སྦེ་གདམ་ཁ་རྐྱབ་ནི་དོན་ལུ་ཨིན་ཟེར་བཤད་ཅི། དམིགས་ཡུལ་གཙོ་བོ་དེ་ར་ག་ཅི་སྨོ་ཟེར་བ་ཅིན་ལགས། ང་བཅས་ཀྱིས་འབད་དགོ་མི་གི་དམིགས་ཡུལ་གཙོ་བོ་དེ་ར་ང་བཅས་ཀྱིས་ད་ཨ་ལུ་ཚུ་གཞོནམ་འདི་ཚུ་ལགས། ད་རེས་ཁོང་ཡུཐ་འདི་ཚུ་ནང་ལུ་ང་བཅས་ཀྱིས་ཨོ་པོར་ཅུ་ནི་ཊི་བྱིན་ནི་ཨིན་ལགས། ཁོང་ར་གི་ཊེ་ལེནཊ་འདི་ཤོ་འབད་ནི་ལགས། ཁོང་ར་གི་ཊེ་ལེནཊ་ཤོ་འབད་ནི་དང་གཅིག་ཁར་ལུ་དེ་ལས་ང་བཅས་ཀྱིས་ད་ཨིན་ཕིའུ་ཅར་ལགས་ང་བཅས་ཀྱིས་ཁོང་ལུ་ད་ནེ་ཤ་ནཱལ་ཊིམ་ཚུ་བིལཌ་འབད་ནི་གི་གོ་སྐབས་འདི་ཚུ་ཡོད་ཟེར་ཞུ་ནི་ཨིན་ལགས། སི་ཀུལ་ཝོ་ལི་ཀབ་ཀྱི་སྦེ་དེ་ལས་ང་བཅས་ཀྱིས་ཊོར་ན་མེནཊ་རྐྱབ་པའི་ལུ་ཁོང་ལུ་ཁེ་ཕན་ག་ཅི་ར་ཡོད་ཟེར་བ་ཅིན་ལགས། དེ་ལས་ཁོང་ར་གི་ནང་དོག་ལུ་ལགས་ད་ཊིམ་ཝོརཀ་ཟེར་སླབ་མས་སྨོ་ལགས། དེ་ལས་ཀོན་ཕི་ཌེནསི་དེ་ལས་ཌི་སི་པི་ལིན་དེ་ལས་ཨ་ནི་འདི་ཚུ་ཁོང་གིས་གནམ་མེད་ས་མེད་ཌི་ཝེ་ལོབ་འབད་འོང་ཟེར་ཞུ་ནི་ཨིན་ལགས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། འཕྲལ་ཁམས་ཅིག་ཁར་ན་གཞོན་ལེ་ཤ་སྦེ་གསེར་ཉོ་བར་འོང་མི་ལུ་མི་མང་གིས་བསམ་འཆར་འདྲ་མི་འདྲ་སྦེ་བཤད་དོ་ཡོད་རུང་སྒྲིག་འགལ་དངུལ་ཁང་གིས་གསེར་གྱི་གོང་མར་ཕབ་མི་དང་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་མས་ཟེར་བཤད་ཅི། འཕྲལ་ཁམས་ཅིག་ཁར་ཐིམ་ཕུག་ལུ་ལྷོ་ཨེ་ཤི་ཡའི་གཟུགས་སྟོབས་དང་གཟུགས་གཞི་འགྲན་བསྡུར་གྱི་སྐབས་ལུ་འབྲུག་པའི་ཕོ་སྐྱེས་ཀྱི་སྡེ་ཚན་གྱིས་ཨང་གཉིས་པ་ཐོན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ས་གནས་ལ་ལུ་ཅིག་ནང་གློག་ཀེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་5པའི་23གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལྷོ་དང་སྟོད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ལས་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་དར་འཕྱར་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་2དེ་ཅིག་ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་དང་ཉིནམ་ཆུ་ཚོད་2དེ་ཅིག་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་24གཟའ་པ་སངས་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལྷོ་དང་སྟོད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ལས་བསྟུན་གྲོས་འབད་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁག་ཁལ་གཅིག་གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6པའི་ཚེས་14ལས་15སྤྱི་ཟླ་7པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་21གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེནསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་7པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་7པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་རིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ལགས་སོ། འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁོང་སའི་གི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་སྤྱི་ཚོགས་ཀྱིས་བརྩམས་པའི་གི་ཁྲིམས་ཟེར་རུང་འདྲ། སྤྱི་ཚོགས་ཀྱིས་བཏོན་པའི་གི་གྲོས་ཆོད་ཟེར་རུང་འདྲ། དེ་ཚུ་གིས་ང་བཅས་ར་རྒྱལ་ཁབ་ཀྱི་འཕྲལ་ཕུགས་གཉིས་ལུ་ཕན་ཐོགས་དགོ་པས་ཟེར་ཞུ་ནི། ང་བཅས་ར་མི་སེར་གྱི་དཀའ་ངལ་དང་སྐྱིད་སྡུག་སེལ་དགོ་པས་ཟེར་ཞུ་ནི། ཁག་ཆེ་ཤོས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་དགོ་པས་ཟེར་ཞུ་ནི་ཨིན་ལགས། ད་དེ་སྦེ་སྒྲུབ་དགོ་པས་ཟེརཝ་ད་ལུ་ཁག་ཆེ་ཤོས་ཅིག་ཏེ་ཁྲིམས་བཟོ་ལྷན་སྡེ་འདི་ཨིན་པས་ཟེར། ཁྲིམས་བཟོ་ལྷན་སྡེ་ཟེརཝ་ད་ཏེ་ཁྲིམས་བཟོ་ལྷན་སྡེ་གི་དབུ་ཁྲིདཔ་འདི་མི་རྗེ་ཚོགས་དཔོན་ཨིན་ཟེར། ཨིན་པ་ལས་བརྟེན་ཏེ་གིས་སྦེ་མི་རྗེ་ཚོགས་དཔོན་གྱི་ཚོགས་གཙོ་གནང་ཐངས་ལུ་དེ་ཚུ་གི་བཅུད་ག་དེ་སྦེ་ཐོན་དོ་ག་ཕན་ག་དེ་སྦེ་ཐོགས་དོ་ག་ཏེ་ཚོགས་གཙོ་གནང་ཐངས་ལུ་རག་ལས་དགོ་པས་མནོ་སྟེ་གིས་སྦེ་ད་རིས་ང་ར་གི་སྐུ་མགྲོན་ར་འབད་རུང་མི་རྗེ་ཚོགས་དཔོན་ནཱ་བཞུགས་ཏེ་གིས་སྦེ་ཡོད་ཟེར། མི་རྗེ་གིས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་མི་རྗེ་ང་བཅས་ར་ནི་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ཡར་སོ་ཡི་ཟེར། ན་ཧིང་གཞེས་ཧིང་2024་ལུ་ཡང་ད་རིས་བཟུམ་སྦེ་ར་དབྱིན་ཟླ་7་པའི་གི་དབྱིན་ཚེས་7་ལུ་སྦེ་འབད་ནུག་ཟེར། ད་རིས་དབྱིན་ཟླ་7་པའི་གི་དབྱིན་ཚེས་7་ལུ་ཀྲིག་ཀྲི་སྦེ་ཕོག་ཅི་འདུག། ལས་རིམ་གནམ་མེད་ས་མེད་ལེགས་ཤོམ་འགྱོ་ནི་གི་རྟགས་མཚན་ཅིག་ཨིན་པས་ཟེར། བྱོན་པ་ལེགས་སོ་ཡོད་ལགས་མི་རྗེ། ད་ད་ཅི་གོང་ལས་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན་ལགས། མི་རྗེ་གིས་ཚོགས་གཙོ་གནང་ཐངས་ལས་བརྟེན་ཏེ་གིས་སྦེ་གྲོས་ཆོད་ར་འབད་རུང་ཁྲིམས་བཟོ་གི་རིམ་པ་ར་འབད་རུང་བཅུད་གཞན་དང་མ་འདྲཝ་ཅིག་ཐོན་དགོ་ནི་ཨིན་པས་ཟེར། ཐོན་ཡང་ཐོནམ་མས་ཟེར་ལགས། མི་རྗེ་ཁྱོད་ར་གིས་འདི་ག་ནང་བྱོན་སྦེ་ཏེ་ལྷན་རྒྱས་ངོ་སྤྲོད་ཀྱི་ལས་རིམ་ནང་ལུ་ད་ཧེ་མ་གི་ཉམས་མྱོང་ལས་བརྟེན་ཏེ་གིས་སྦེ་ད་རིས་ཚོགས་དཔོན་སྦེ་ཕྱག་ཞུ་ནི་ལུ་ཕན་ཐོགས་པས་ཟེར། དེ་ལས་ལྷབ་དགོཔ་ཡོད་མི་ཚུ་ལྷབ་ཅི་ལྷབ་ཅི་སྦྱང་བ་འབད་འབད་ར་ཕྱག་ཞུ་ནི་ཨིན་ཟེར་ཨ་ནི་སྦེ་བཀའ་གནང་ཡི་ལགས། ཏེ་ང་བཅས་ར་གིས་མཇལཝ་ད་ལུ་དེ་སྦེ་ར་ཕྱག་ཞུ་དེས་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་མི་རྗེ་གིས་ཚོགས་གཙོ་གནང་དེ་ལས་གསུང་གྲོས་ཀྱི་རིམ་པ་ཚུ་ནང་ང་བཅས་ར་བཅའ་མར་གཏོགས་སྦེ་སྦེ་ལས་རིམ་མཇལ་ནི་གི་གསུང་གྲོས་ཀྱི་རིམ་པ་ཚུ་མཇལ་ནི་གི་གོ་སྐབས་ཐོབ་འབདཝ་ད་འཐུས་མི་ལ་ལུ་ཅིག་གིས་ལྷན་རྒྱས་ལ་ལུ་ཅིག་གིས་ཁྲེ་ཁྲེ་ར་མི་རྗེ་ལུ་མི་རྗེ་གིས་མཛད་མི་འདི་མི་བཏུབ་བཏུབ་འདྲས་ཟེར་ང་བཅས་དོགས་པ་ཨ་ནི་སྦེ་ཆགསཔ་མས། ག་ཅི་སྨོ་ཟེར་བ་ཅིན་ བྱ་བའི་གནས་ཚུལ་ཚུ་འཕྲལ་འཕྲལ་ར་མི་རྗེ་ལུ་དྲན་གསོ་སྦེ་ཕུལ་འབདཝ་ད་ཚོགས་གཙོ་འདི་མི་རྗེ་ཚོགས་དཔོན་གྱིས་གནང་སྦེ་ཏེ་མི་རྗེ་ཚོགས་དཔོན་གྱིས་ར་གཟིགས་དོ་ཨིན་རུང་འདི་ཚུ་གིས་དྲན་གསོ་ཅིག་འབད་འབདཝ་ད་མི་རྗེ་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ང་ནི་གནམ་མེད་ས་མེད་ས་ལངམ་མས་ཟེར། མི་རྗེ་ཨ་ནི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར། ལགས་བཀའ་དྲིན་ཆེ། ད་སློབ་དཔོན་ཕུན་ཚོགས་ཀྱིས་ད་ད་རིས་ད་ང་བཅས་སྤྱི་ཚོགས་ཁ་ཐུག་ལས་ད་ཚོགས་དཔོན་ང་ར་ནཱ་གསུངས་སྦེ་དེ་ལས་ད་ང་བཅས་ཀྱི་སྤྱི་ཚོགས་ཀྱི་གསུང་གྲོས་གནང་ཐངས་འདི་གི་སྐོར་ལས་ད་ད་རིས་དྲི་བ་ཅིག་བཀོད་གནངམ་ཨིན་མས། ད་ང་བཅས་གཙོ་བོ་ར་ལགས་ང་བཅས་ཀྱི་སྤྱི་ཚོགས་འདི་ང་བཅས་ར་འབྲུག་གི་དང་པ་ང་བཅས་ར་འབྲུག་གི་འབྲུག་རྒྱལ་ཁབ་ཀྱི་རྒྱལ་བརྒྱུད་ཀྱི་དམངས་གཙོ་གི་རིང་ལུགས་འདི་ད་གཞན་དང་མ་འདྲཝ་གི་དམངས་གཙོའི་རིང་ལུགས་ཅིག་ཨིནམ་ལས་བརྟེན་ཏེ་ད་འདི་ནང་ལུ་ང་བཅས་ཀྱིས་ཏེ་ནམ་ར་འབད་དེ་འབད་རུང་གསུང་གྲོས་གནང་འབདཝ་ད་ལུ་ལགས་ད་ང་བཅས་གསེར་ཁྲི་གསར་པ་ལས་གསུང་གྲོས་གནང་དགོཔ་ལས་བརྟེན་ཏེ་ད་རོགས་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་ཡང་དངོས་སུ་གསེར་ཁྲི་གུ་དངོས་སུ་སྦེ་མ་བཞུགས་ཏེ་འབད་དེ་འབད་རུང་ཏེ་ང་བཅས་མར་ད་ཚོགས་དཔོན་ང་ར་ལས་འགོ་བཟུང་ད་དྲོ་པ་ང་བཅས་ཏེ་ཚོགས་ཁང་ནང་འཛུལ། ཏེ་འཛུལཝ་ད་ལུ་ཡང་ཏེ་ང་བཅས་ཏེ་ཚར་གཅིག་བཅར། དེ་ལས་ང་བཅས་ཡང་ད་རང་སོ་གི་ད་སྒྲིག་ཁྲི་ནང་སྡོད་འབདཝ་ད་ལུ་ལགས་གཅིག་འདི་ད་ང་བཅས་ཀྱིས་ཏེ་ནམ་ར་འབད་དེ་འབད་རུང་ད་གསེར་ཁྲི་གི་གུ་མི་དབང་མངའ་བདག་རིན་པོ་ཆེ་དངོས་སུ་སྦེ་བཞུགས་བཞུགསཔ་བཟུམ་ཅིག་སྦེ་ཏེ་ང་བཅས་ཁ་ཐུག་ལས་ཏེ་བྱ་བ་སྤྱོད་ལམ་ཡང་དེ་སྦེ་ར་སྟོན་དགོ་པས་ལགས། དེ་ལས་དེ་བཟུམ་འབད་དགོ་མི་འདི་ཡང་གཅིག་ང་བཅས་ར་རྒྱལ་ཁབ་ཀྱི་དོན་ལས་ད་གསུང་གྲོས་ཅིག་གནང་རུང་དེ་ལས་རང་གི་ཁ་ཐུག་ལས་འབད་དེ་འབད་རུང་གྲ་སྒྲིག་ཅིག་ལེགས་ཤོམ་སྦེ་འབད། ཏེ་རང་གིས་མ་ཤེས་ཏེ་འབད་དེ་འབད་རུང་ང་བཅས་ར་ཚོགས་མང་གི་ཁ་ཐུག་ལས་ལེགས་ཤོམ་སྦེ་སྦུག་ན་བཙུགས་སྦེ་ཏེ་ཨ་ནི་གསུང་གྲོས་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གཙོ་བོ་ར་ང་བཅས་ད་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་10པ་གི་དོན་ཚན་11པ་ནང་འབད་བ་ཅིན་ཏེ་ང་བཅས་ར་ཚོགས་ཁང་གཉིས་ཀྱི་ད་ང་བཅས་ར་གི་ཏེ་ཚོགས་ཁང་གི་མཛད་རིམ་ཚུ་ག་དེ་སྦེ་ད་གནང་དགོཔ་ཨིན་ན་འདི་ཚུ་ག་ར་རུང་འདི་ནང་ལུ་ད་ཚོགས་ཁང་གཉིས་ཀྱི་ཁ་ཐུག་ལས་ད་བྱ་བའི་གནས་ཚུལ་ཅིག་རང་སོའི་ཚོགས་ཁང་གིས་བརྩམ་དགོ་ཟེར་འདུག་པ་ལགས། ད་ཨ་ནི་བརྩམ་འབདཝ་ད་ལུ་ད་ལྟོ་ཚུན་ཚོད་བྱ་བའི་གནས་ཚུལ་དང་འཁྲིལཝ་ད་ལུ་ང་བཅས་ཀྱི་ད་གཞུང་2008ལས་འགོ་བཙུགས་དམངས་གཙོ་གི་གཞུང་འདི་དེ་ལས་2009 གུ་བྱ་བའི་གནས་ཚུལ་ཅིག་བཟོ་གནང་ནུག་བརྩམས་ནུག་ལགས། དེ་ལས་2014ལུ་ཅིག་འཕྲི་སྣོན་མཛད་ནུག། དེ་ལས་2022ལུ་འཕྲི་སྣོན་མཛད་ནུག། དེ་ལས་ད་ལྟོ་བར་དུས་ཅི་ང་བཅས་ཀྱི་2026ལུ་ཏེ་དུམ་གྲ་ཅིག་ད་འཕྲི་སྣོན་མཛད་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ཏེ་བྱ་བའི་གནས་ཚུལ་འདི་ལེའུ་འབད་བ་ཅིན་33དེ་ཅིག་ཡོད་ལགས། དེ་ལས་ཨ་ནེམ་ཅིག་ཡོད་པའི་གུ་དེ་ནང་ལུ་ཏེ་ང་བཅས་ཀྱིས་གསུང་གྲོས་གནང་ཐངས་དེ་ལས་ཏེ་ད་ལྟོ་ནཱ་གིས་ཏེ་ང་ལུ་དྲི་བ་བཀོད་དོ་བཟུམ་སྦེ་ད་ང་བཅས་ར་ཡང་ཚོགས་ཞུགས་ལྷན་ཞུགས་ཚུ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གི་སྒོ་འབྱེད་རྟེན་འབྲེལ་དང་མཇུག་བསྡུ་གི་རྟེན་འབྲེལ་ཚུ་ག་དེ་སྦེ་མཛད་ནི་ཨིན་ན། དེ་ལས་ང་བཅས་ར་གི་ཏེ་ནང་ན་ལུ་ཉིན་ལྟར་གྱི་མཛད་རིམ་ཚུ་ཏེ་ག་དེ་སྦེ་བཟོ་དགོཔ་ཨིན་ན། དེ་ལས་ཨ་ནི་ཚུ་ག་ར་རིམ་པ་སྦེ་ཏེ་གནང་ནུག་པ་ལགས། ཨ་ནི་ཚུ་གནང་འབདཝ་ད་ལུ་གཅིག་འདི་ཨ་ནི་འདི་ང་བཅས་ར་གི་ལམ་སྟོན་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་ང་བཅས་ཀྱིས་གསུང་གྲོས་གནང་འབདཝ་ད་ལུ་ལགས། ད་ང་བཅས་ད་ལེའུ་བདུན་པ་དེ་ལས་དོན་ཚན་42ནང་འབད་བ་ཅིན་ཚོགས་དཔོན་གྱི་ཨ་ནི་འདུག་པ་ལགས། དབང་ཚད་དང་འགན་ཁུར་ཟེར་ཡོད་པས་ལགས། ལས་འགན་ཟེར། ད་ཨ་ནི་ནང་ལུ་ད་ང་བཅས་ར་གི་ད་ཚོགས་ཞུགས་འབདཝ་ད་ལུ་ཚོགས་གཙོ་འདི་པྲི་སའིཌ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཏེ་རོགས་ད་འདི་ནང་བྲིས་ཏེ་འདུག་པ་ལགས། ད་ང་བཅས་ཀྱི་དམངས་གཙོ་གི་རིང་ལུགས་ནང་ལུ་ད་གཅིག་འདི་ད་ང་བཅས་གསུང་གྲོས་གནང་འབདཝ་ད་ལུ་ལགས། ནམ་ར་འབད་དེ་འབད་རུང་ང་ར་གིས་ཚོགས་དཔོན་ཅིག་འབད་དེ་ལྷབ་དགོཔ་ལེ་ཤ་འདུག་པ་ལགས། མ་པ་ཕྲང་ཞུ་དགོ། ནམ་ར་འབད་དེ་འབད་རུང་ང་བཅས་ཀྱི་རྣམ་དག་ལགས་སྨོ་ལགས། ཕེར་ནེསི། དེ་ལས་སྒྲིག་ཁྲིམས། དེ་ལས་ཏེ་ང་བཅས་ར་གི་ཏེ་ཨིམ་པཱར་ཤི་ལི་ཊི་རང་བདེན་ཨ་ནི་དྲང་བ་སྦེ་གི་ཐོག་ལས་སྦེ་ལཱ་འབད་དགོཔ་འདི་ཁག་ཆེ་བས་ལགས། ཨ་ནཱ་ལུ་ག་ཅི་སྨོ་ཟེར་ན་ད་ང་བཅས་ཀྱི་ད་རྒྱལ་ཡོངས་ཚོགས་འདུ་ནང་འབད་དེ་འབད་རུང་ད་ཨ་ནི་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་གཞུང་སྐྱོང་དང་ལྡོག་ཕྱོགས་ཚོགས་པ་ཟེར་གཉིས་ཡོདཔ་སྨོ་ཤིག་ལགས། ད་ཨ་ནི་ནང་འབདཝ་ད་ང་ར་གི་ཁ་ཐུག་ལས་ཨ་རྟག་ར་ནམ་ར་འབད་དེ་འབད་རུང་ད་ང་བཅས་ཀྱི་ཏེ་ རྣམ་དག་འདི་ལགས་སྨོ་ཤིག་ལགས། ཕེར་ནེསི་འདི་སེམས་ཁར་བཞག་སྦེ་ཕེར་ནེསི་གུ་རྐྱངམ་ཅིག་མི་བཏུབ་པས་ལགས། དེ་ལས་ཞུཝ་ད་ལུ་ཏེ་ང་བཅས་ར་འཐུས་མི་ཚུ་ཡང་ལོ་དང་པ་གཉིས་པ་ཕྲང་ཞུ་དགོ། རང་ར་འབད་དེ་འབད་རུང་ལྷབ་དགོཔ་འབྱུང་ཡི་སྨོ་ཤིག་ལགས། ད་འཐུས་མི་ལ་ལུ་རང་གི་ལྕོགས་གྲུབ་ཡོད་རུང་ཞུ་མི་ཚུགས་པར་ཕར་ཡོདཔ་ད་ལུ་ལ་ལུ་ཞུ་ཐངས་ལྷབ་དགོ་སྨོ་ཤིག་ལགས། ཨ་ནི་ཚུ་ལྷབ་འབདཝ་ད་ལུ་ང་བཅས་ཀྱིས་ཨ་ཙི་ལྷོད་ལྷོད་སྦེ་བཞག་དགོཔ་འདི་ཡང་ཨ་ནི་འབད་ཡི་ཟེར་ཞུ་ནི་ལགས། ད་ལོ་གཉིས་པ་དང་ཕྱེད་ཡར་སོང་ཡི། ད་འདི་ད་ང་བཅས་81་ལེགས་ཤོམ་སྦེ་ཧ་གོ་དགོ་ག་ར་གིས་ལགས། ད་81་ཚོགས་དཔོན་ལུ་རྐྱངམ་ཅིག་མེན་པར་ང་བཅས་འཐུས་མི་ག་ར་ལུ་འབད་དོ་བ་སྨོ་ཤིག་ལགས། ད་ཨ་ནི་བཟུམ་འབདཝ་ད་ལུ་བློན་པོ་ལྷན་རྒྱས་ལས་འགོ་བཟུང་སྟེ་ལགས། ད་ཨ་ནི་ནང་ལུ་ང་བཅས་གསུང་གྲོས་གནང་འབདཝ་ད་ལུ་ལགས། གཙོ་བོ་ར་ད་དམངས་གཙོ་གི་རིང་ལུགས་ནང་ལུ་ག་དེ་དྲག་དྲག་བཅའ་མར་གཏོགས་དགོཔ་འདི་ཡང་ཁག་ཆེ་ཡོད་པ་ལགས། དེ་ལས་བཅའ་མར་གཏོགས་འབདཝ་ད་ལུ་ང་བཅས་ཀྱིས་ད་དུས་ཚོད་འདི་ཡང་བལྟ་དགོ་པས་སྨོ་ཤིག་ལགས། དེ་ལས་སྤུས་ཚད་ཡང་བལྟ་དགོ་པས་ལགས། ཨ་ནི་ནང་ལུ་ད་དུས་ཚོད་འདི་ག་དེ་བལྟ་ནི་སྨོ་ཟེར་བ་ཅིན་ང་བཅས་ཀྱིས་དྲོ་པ་ཆུ་10་ཐམ་ལས་འགོ་བཙུགསཔ་ད་ལུ་ད་རང་གིས་ད་ད་རིས་དཔྱད་ཡིག་འབད་བ་ཅིན་དུས་ཚོད་ཨ་ནེམ་ཅིག་ནང་ཟེར། དྲི་བ་དྲིས་ལན་ནང་འབད་བ་ཅིན་ཨ་ནེམ་ཅིག། གྲོས་འདེབས་ནང་འབད་བ་ཅིན་ཨ་ནེམ་ཅིག་ཟེར་ག་ར་ཀྲིག་ཀྲི་བཟོ་སྟེ་ཡོདཔ་སྨོ་ཤིག་ལགས། ཨ་ནི་ཚུ་ད་ང་བཅས་ཀྱིས་ཨ་ནི་འབད་འབདཝ་ད་ལུ་ད་ལ་ལུ་ནང་ལྷོདཔ་ད་ལུ་འཐུས་མི་ལ་ལུ་གིས་བདེན། ལ་ལུ་གིས་ནཱ་དུས་ཚོད་མི་ཐོབ་པས། ཚོགས་དཔོན་གྱིས་གོ་སྐབས་མི་གནང་མས་ཟེར་ཞུ་མི་འདུག་པ་སྨོ་ཤིག་ལགས། དེ་ལས་ལ་ལུ་གིས་ནཱ་ཐད་ཀར་འབདཝ་ད་ལུ་གོ་སྐབས་ག་ཅི་སྦེ་གནང་ཡི་འདི་ཁོང་ལུ་ཟེར་ཨ་ནི་སྦེ་ཞུ་མི་འདུག་ལགས། དེ་འབདཝ་ད་དམངས་གཙོ་གི་རིང་ལུགས་ནང་ལྷོདཔ་ད་ལུ་ལགས། གཅིག་འདི་ཏེ་ང་བཅས་གཞུང་གིས་འབད་དེ་འབད་རུང་གྲ་སྒྲིག་འབད་ཐངས་ལན་སླབ་ཐངས་ཚུ་དང་རག་ལས་དགོ་པས། ལགས། ད་ཨ་ཕི་ནཱ་ཁུངས་མ་བཀལ་རུང་ལན་འདེབས་ཅིག་བཏབ་སྦེ་ཡང་ཅིན་མེན་ཧན་ཏོང་ཏོ་ཅིག་སླབ་པ་ཅིན་ཕར་ལས་མི་ལོང་པས་པ་རོགས་སྨོ་ཤིག་ལགས། དེ་འབདཝ་ད་གཙོ་བོ་ར་མཐའ་མཇུག་ལུ་ལགས། ང་བཅས་ཀྱི་གསུང་གྲོས་འདི་བཅུད་ཅན་ཡོདཔ་ཅིག་སྦེ་ག་ར་གི་གྲུབ་འབྲས་འདི་ལེགས་ཤོམ་སྦེ་ཡོདཔ་སྦེ་མི་སེར་གྱི་རེ་བ་རེ་འདུན་ཚུ་ལེགས་ཤོམ་སྦེ་སྒྲུབ་ཐབས་ཀྱི་དོན་ལས་ལགས། ཚོགས་དཔོན་གྱི་ཁ་ཐུག་ལས་འབད་དེ་འབད་རུང་དུས་ཚོད་ཡང་རེ་ཚེ་སྐབས་དུས་ཚོད་ཡང་བཀག་དགོ་པའི་བྱུང་མས། དེ་འབདཝ་ད་གཅིག་མཇུག་ལུ་ཞུ་བ་ཅིན་ལགས། ག་ར་གིས་ཐུགས་བསམ་བཞེས་མས་པ། རེ་ཚེ་སྐབས་ཝའི་ད་དུས་ཚོད་ཨ་ནི་བཟུམ་ཅིག་མ་ཐོབ་ཟེར་བ་ད་ལུ་ཚོགས་དཔོན་གྱིས་ཨ་ནི་བཟུམ་ཅིག་འབད་དེ་འབད་ཟེར། ད་ཚོགས་དཔོན་ནང་ལུ་ལགས་ལེའུ་བདུན་པ་དེ་ལས་ང་བཅས་ཀྱི་དོན་ཚན་436་ནང་ལུ་འབད་བ་ཅིན་ཨ་ནི་འདོད་དབང་ཟེར་ཅིག་ཡོད་པས་ལགས། ཌིསི་ཀི་རི་ཤ་ན་རི་ཨ་ནི་ཟེར། ད་རེ་ཚེ་སྐབས་ད་ང་བཅས་ར་གི་བཅུད་ཅིག་ལེགས་ཤོམ་ཐོན་མ་ཚུགས་པ་ཅིན་ད་ཚོགས་དཔོན་ཁ་ཐུག་ལས་ཐག་བཅད་དགོ་པས། ཐག་བཅད་འབདཝ་ད་ལུ་ཐག་བཅད་མི་འདི་ལགས། ད་འདི་འདི་གཏན་འཁེལ་སྦེ་དེ་ལས་ད་འདི་ནང་ལུ་ཏན་ཏན་སྦེ་ར་ཆ་བཞག་དགོ་པས། ད་འདི་དགའ་ན་མི་དགའ་ན་འདི་ཏེ་རེ་ཚེ་སྐབས་ཨ་ནི་གི་ཨིན་མས་སྨོ་ལགས། དེ་འབདཝ་ལུ་མཐའ་མཇུག་མཇུག་ཅིག་ཞུ་བ་ཅིན་ད་ང་གིས་བསམ་འཆར་ཞུ་མི་འདི་ཚོགས་དཔོན་གྱིས་ཡར་ལས་ཨ་ནི་བཟུམ་ཅིག་འབད། ཏེ་ང་བཅས་ཀྱིས་ད་འདི་ནང་ལུ་ཨ་ཙི་བསམ་པ་ཅིག་མ་རྫོགས་ཟེར་སླབ་པ་ཅིན་འདི་ཡང་ང་བཅས་གསུང་གྲོས་གནང་ནི་གི་ཐབས་ཤེས་ཡོད་ལགས། ལགས་སོ་ལགས་སོ། ད་ང་གིས་ཨ་ནི་བཟུམ་ཅིག་འབད་མི་འདི་ད་ཨ་ནི་ནཱ་གི་ཁ་ཐུག་ལས་ལེགས་ཤོམ་ཅིག་ཧ་མ་གོ་ཡི་ཟེར། དེ་ལས་དུས་ཚོད་འདི་ནང་མེན་པ་ཅིན་དུས་ཚོད་གཞན་ཁར་འདི་ཡང་ཨ་ནི་བཟུམ་ཅིག་ཐབས་ཤེས་གནས་སྐབས་ལེ་ཤ་ར་ཡོད་ཟེར་ཞུ་ནི། ལགས། མི་རྗེ་ལུ་ད་ལྟོ་རྒྱས་ཤིང་རྒྱསཔ་སྦེ་ཕུལ་མི་འདི་ནི་བྱ་བའི་གནས་ཚུལ་འདི་ནང་ག་དེ་སྦེ་ཡོད་ག་ཟེར། ད་ཅི་ང་བཅས་ར་ཡང་ད་ར་བཅའ་མར་གཏོགས་རུང་ང་བཅས་ར་ཡང་མགུ་འཐོམ་མས་ཟེར། ཏེ་ལས་རིམ་བཟོ་མི་ཚུ་གིས་ལས་ང་བཅས་ལུ་ཐུགས་འཆར་འདྲ་མི་འདྲ་བཀོདཔ་མས་ལགས། ཨ་ནི་དོན་འདི་གིས་ཕུལ་ཕུལཝ་ཨིན་ཟེར། ཅིག་འདི་སྒང་2024་དབྱིན་ཟླ་བདུན་པའི་ནང་མི་རྗེ་ནཱ་བྱོན་འབདཝ་ད་ད་རྒྱལ་ཁབ་དང་མི་སེར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་སྤྱི་ཚོགས་ནང་ལུ་གསུང་གྲོས་གནང་འབདཝ་ད་ཐབ་ཐོབ་གནང་པ་མི་བཏུབ་ཟེར་བཅུད་བཏོན་ཏེ་གི་སྦེ་ཞིབ་འཚོལ་འབད་དེ་གི་སྦེ་གནང་དགོ་ཟེར། ད་ཞིབ་འཚོལ་འབད་དགོ་ཟེརཝ་ད་ལུ་གསུང་གྲོས་གནང་མི་འདི་བཙག་འཐུ་ལས་གྲུབ་པའི་གི་འཐུས་མི་སྤྱི་ཚོགས་ཀྱི་འཐུས་མི་ཚུ་ཨིན་པས་ཟེར། ད་ཨ་ནི་ཚུ་གིས་ཞིབ་འཚོལ་གནང་ག་མ་གནང་ཏེ་དཀའ་ངལ་ག་དེ་སྦེ་ཡོད་ག་མཁྱེན་མི་མཁྱེན་ལུ་གནམ་མེད་ས་མེད་རག་ལས་དོ་བཟུམ་སྦེ་ཚོར་ཡི་ཟེར། ད་ཞིབ་འཚོལ་གྱི་ཐད་ཁར་ལྷོདཔ་ད་ཏེ་ཕྱི་ཁ་ལས་མི་ཚུ་གིས་ང་བཅས་ལུ་བཤདཔ་མས་ལགས། ཞིབ་འཚོལ་གནང་སྟེ་གི་སྦེ་གསུང་གྲོས་གནང་མི་གི་འཐུས་མི་འདི་གང་མིན་འདུག་ཟེར། ཏེ་རེ་ཅིག་སྐབས་ང་བཅས་ར་ཡང་བཅའ་མར་གཏོགས་ནི་ར་མང་སྟེ་གི་ཨིན་ན་མ་ཤེས། ཏེ་ཅིག་སྐབས་ང་བཅས་ར་གིས་མཇལ་དོ་ཟེར། ཨིན་རུང་ཨ་ནི་ཚུ་གུ་མི་རྗེ་གིས་མ་པ་ཐུགས་ཡངས་པའི་སྒོ་ལས་སྦེ་གཟིགས་པའི་མི་རྗེ་ང་བཅས་ར་གིས་ག་དེམ་ཅིག་ཤེས་ལགས། ལྷོད་ལྷོད་སྦེ་གཟིགས་ཏེ་གི་ཏེ་བཀག་ཆེམ་ཅིག་རྐྱབ་ས་མི་མཇལ་ཟེར། ཏེ་ཨ་ནི་སྦེ་བཀག་རྐྱབ་ས་མ་མཇལ་འབདཝ་ད་ལུ་ད་འཐུས་མི་ཚུ་གིས་ག་ཞུ་མི་འདི་མི་རྗེ་ཚོགས་དཔོན་ལུ་བཏུབ་དོ་འདྲས་ཟེར་དོགས་པ་ཟ་ནི་འདུག་པ་ལགས། ལགས། ཏེ་ཨ་ནི་ཅིག་མི་རྗེ་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས། ད་གཙོ་བོ་ར་ཨ་ནི་ཨིན་ལགས། ང་བཅས་ཀྱི་ད་སྤྱི་ཚོགས་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་ད་གསུང་གྲོས་ག་ཅི་འབད་དེ་འབད་རུང་ལགས། ད་ང་བཅས་གསུང་གྲོས་ཕར་ཚོགས་ཁང་ནང་མ་གནང་བའི་ཧེ་མ་ད་ད་ལྟོ་ང་ ང་བཅས་ཀྱིས་ད་འདི་ནང་ལུ་ལགས་ཨ་ནི་གསུང་གྲོས་ཚར་གསུམ་དེ་ཅིག་གནང་མི་ལགས་ཕྱི་ཁར། ད་དང་པ་ར་ནཱ་གིས་གསུངས་དོ་བཟུམ་སྦེ་ཚོགས་ཆུང་གིས་སྨོ་ལགས་ཀོ་མི་ཊི་གིས་ང་བཅས་ཀྱིས་གསུང་གྲོས་ནང་ན་གནང་མི་འདི་ཕྱི་ཁ་ལུ་ལགས་དཔྱད་ཡིག་ཚུ་འབད་བ་ཅིན་དཔྱད་ཡིག་འབད་དེ་འབད་རུང་དེ་ལས་སྙན་ཞུ་དང་ལེན་ཚུ་དེ་གི་སྐོར་ལས་དེ་ལས་ང་བཅས་ཀྱིས་ཞིབ་འཚོལ་འབད་ནི་ཚུ་ད་ཨིནམ་ཅིག་ཁ་ལས་ད་ལྟོ་ང་བཅས་མཇུག་བསྡུ་སྦེ་ད་ཚོགས་ཆུང་ཚུ་ལཱ་འབད་དོ་ལགས། ད་ལྟོ་ཚོགས་ཆུང་ཚུ་ལཱ་འབད་བའི་སྒང་ཨིན་ཟེར་ཞུ་ནི། ད་ཚོགས་ཆུང་དགུ་ཡོད་སྨོ་ཤིག་ལགས། ད་ཚོགས་ཆུང་དགུ་གི་ཏེ་དཔེ་སྦེ་ཞུ་བ་ཅིན་ད་དཔལ་འབྱོར་དང་དངུལ་རྩིས་ཚོགས་ཆུང་། དེ་ལས་གཞུང་སྐྱོང་ལེགས་ལྡན་ཚོགས་ཆུང་། དེ་ལས་ང་བཅས་ཀྱི་མཐའ་འཁོར་གནས་སྟངས་ཀྱི་ཚོགས་ཆུང་ཨ་ནི་བཟུམ་སྦེ་དགུ་ཡོད་ལགས། ད་ཚོགས་ཆུང་ནང་ལུ་འཐུས་མི་ཚུ་བཙག་འཐུ་འབད་དེ་འབད་རུང་ལགས། འཐུས་མི་ཚུ་ད་བསྐོ་བཞག་འབད་རུང་འཐུས་མི་ཁོང་ར་ནང་ན་ལུ་ཧེ་མ་ལས་ཉམས་མྱོང་ཡོད་མི་ག་དེམ་ཅིག་འདུག་ག། དེ་ལས་ཉམས་མྱོང་ཡོད་མི་དག་པ་ཅིག་ཚུ་དེ་ལས་ཨ་ནི་འབད་ནི་དེ་གིས་ཁོང་གི་ཁ་ཐུག་ལས་སྦེ་བདག་འཛིན་འཐབ་སྦེ་ལགས། ག་ཅི་སྨོ་ཟེར་ང་བཅས་འཐུས་མི་ག་ར་ནང་ཅོག་ར་འཐདཔ་སྦེ་ཉམས་མྱོང་མིན་འདུག་པ་སྨོ་ཤིག་ལགས། ཉམས་མྱོང་ཡོད་མི་འདི་ད་དཔེ་སྦེ་ཞུ་བ་ཅིན་ང་བཅས་གཞུང་གི་ཨ་ནི་ནང་ལུ་ལས་ཁུངས་ནང་ལུ་ཕར་ལཱ་འབད་མི་དག་པ་ཅིག་འདུག། སྒེར་སྡེ་ནང་འདུག། དེ་ལས་ཚོང་རྐྱབ་མི་ཡང་འདུག། གཡུས་ཁར་སྡོད་མི་ཡང་འདུག། དེ་འབདཝ་ད་ཨ་ནི་འདི་གཅིག་ལས་ད་ང་བཅས་ཀྱིས་ཨ་ནི་ག་ར་ད་ང་བཅས་ཚོགས་ཆུང་ནང་གསུང་གྲོས་གནངམ་ད་ཁོང་ག་ར་རང་སོ་གི་ཉམས་མྱོང་དང་ཁྱད་ཆོས་འདི་སྟོན་དེས་པ་ལགས། སྟོན་འབདཝ་ད་ལུ་ཏེ་ང་བཅས་ཀྱི་གསུང་གྲོས་འདི་མ་བཏུབ་བཏུབ་སྟེ་བཞག་ནི་དང་འཐབ་ནི་འདི་ཕར་ཀོ་མི་ཊི་ནང་གནངམ་ཨིན་ལགས། ཨ་ནི་གཅིག་འདི་མི་མང་གིས་མཁྱེན་དགོ་པ་ཨ་ནི་འདི་ལགས། དེ་ལས་ང་བཅས་གཅིག་འདི་ད་མི་མང་གི་ད་རིས་གོ་སྐབས་ཅིག་མས། ད་ང་བཅས་གསུང་གྲོས་འདི་དཔེ་སྦེ་ཞུ་བ་ཅིན་དཔྱད་ཡིག་ཅིག་ལགས། དཔྱད་ཡིག་ད་ནམ་ནངས་ཚེ་གནམ་དགུན་གྱི་ནང་ནི་གསུང་གྲོས་གནང་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ལཱ་འབད་འོང་པ་ལགས། ད་ལྟོ་ལཱ་འབད། དེ་ལས་ཚོགས་ཆུང་ནང་འབད་བའི་སྒང་ལས་ཚོགས་ཆུང་དང་ད་ང་བཅས་ཀྱི་ལྡོག་ཕྱོགས་ཀྱི་བཞི་གཞུང་སྐྱོང་གི་ལྔ་ཡོད་པ་འཐུས་མི་ལགས། ཨ་ནི་བཟུམ་ཅིག་འབདཝ་ད་ཁོང་ར་ནང་ན་ལས་ཞིབ་འཚོལ་ལེགས་ཤོམ་སྦེ་ཏེ་ཁོང་ར་ནང་ན་གཅིག་དང་གཅིག་བསྟུན་གྲོས་ལེགས་ཤོམ་སྦེ་འབྲེལ་གཏོགས། དེ་ལས་རོགས་ཁྱད་ཆོས་ཅིག་ག་ནི་སྦེ་གསུང་གྲོས་གནང་དགོ་པ། ག་ཅི་སྨོ་ཟེར་ཨ་ནི་གསུང་གྲོས་གནང་ནི་གི་གྲོས་གཞི་ཅིག་ཕྲང་སྟེ་ཕར་བཙུགས་ད་པ་ཅིན་ལྟདམོ་འདི་ཨ་ནཱ་ཆེ་ལགས་ནཱ་བུ་ལུ་འདི། དེ་ལས་འདི་གནམ་མེད་ས་མེད་སྐད་ཆ་འོང་པ་སྨོ་ཤིག་ལགས། དེ་ལས་ཨིན་མི་ཡང་སྐད་ཆ་འོང་། དེ་ལས་མེན་མི་གི་ཡང་སྐད་ཆ་འོང་། དེ་འབདཝ་ད་ལུ་བཅུད་བཏོན་དགོཔ་འདི་ལགས། ད་ཨ་ནི་ཅིག་ང་བཅས་ཀྱིས་ད་ལྟོ་ཨ་ནི་སྤྱི་ཚོགས་ཁ་ཐུག་ལས་འབད་བ་ཅིན་ལགས། འཐུས་མི་ཚུ་ལཱ་འབད་མི་འདི་ད་ལྟོ་ཨིན་ལགས། ལཱ་འབད་བའི་སྒང་ད་ལྟོ། ཚོགས་ཆུང་དེ་ལས་ཁོང་རྫོང་ཁག་ནང་ལས་ཕར་བྱོན་འོང་། དེ་ལས་འབྲེལ་གཏོགས་མི་ནིསི་ཊི་རི་ལྷན་ཁག་གི་འགོ་དཔོན་ཚུ་དེ་ལས་ས་གནས་གཞུང་རྫོང་ཁག་ནང་ལས་ཕར་ད་ལྟོ་ཁོང་གསུང་གྲོས་གནང་སྦེ་ཚོགས་ཆུང་ཁ་ཐུག་ལས་གསུང་གྲོས་གནང་འོང་པ་ལགས། ད་ཨ་ནི་ཅིག་འདི་ནཱ་བུ་ཁ་ཐུག་ལས་ཅིག་ད་ང་བཅས་ཀྱི་ལཱ་འདི་ད་ད་རེས་ནངས་པ་ད་ང་བཅས་ར་གི་ད་ཚོགས་བཞུགས་ཚུ་ད་མཇུག་བསྡུ་སྟེ་མ་གནམ་བྱཱར་གྱི་ད་ཚོགས་འཐུས་མི་ཚུ་ལཱ་མེད་པས་ཟེར་མེན་ལགས། ལཱ་འདི་ཁོང་ད་ལྟོ་འབད་བའི་སྒང་ཨིན་ཟེར་ཞུ་ནི། ལགས་མི་རྗེ་ཨ་ནི་གུ་ཅིག་ཞུ་དགོ་པས་ཟེར། ལ་ལུ་སྔོན་འགྲོ་གི་ཞལ་འཛོམས་ཚོགས་ཏེ་གི་སྦེ་ཕི་ནང་ལུ་ཕྱི་གསལ་ནང་གསལ་རྐྱབ། ད་ཕར་ནང་ན་ཚོགས་ཁང་ནང་བཙུགས་ཏེ་གི་སྦེ་གསུང་གྲོས་གནང་ནི་གི་གདོང་ཁ་ཡོདཔ་ད་འདི་ཧ་ལམ་ཐག་བཅད་ནི་གི་གདོང་ཁ་གུ་ཨིན་པས་པ་སྨོ་ལགས། ཨིན་རུང་འཐུས་མི་ནང་དོན་ལུ་འགྱོ་འཐོན་ནི་འདུག་པ་ལགས། ཕར་ཕྱི་ཁར་མཁྱེན་ཆ་མི་འདི་ནང་ན་ལྷོདཔ་ད་མཁྱེན་ཆ་མི་བཏུབ་པས་ཟེར། ཁྲེ་ཁྲེ་ཨ་ནི་བཟུམ་རེ་འབདཝ་ད་མི་རྗེ་ཐུགས་འཚབ་འཚུབ་རེ་གནང་དགོཔ་རེ་མི་འབྱུང་པས་ག་ཟེར། ལགས། འདི་ནི་འབད་དགོཔ་མེད་ཟེར་ཞུ་ནི་ལགས་ང་གིས་འབད་བ་ཅིན། ལགས། ད་རུང་དཔེ་སྦེ་ཞུ་བ་ཅིན་ད་ང་བཅས་གསུང་གྲོས་སྔོན་འགྲོ་གི་ཞལ་འཛོམས་ནང་འབད་དེ་འབད་རུང་ལྷན་བཞུགས་ནང་འབད་དེ་འབད་རུང་སྨོ་ཤིག་ལགས། པི་ལེ་ན་རི་ནང་འབད་དེ་འབད་རུང་དེ་ལས་གསུང་གྲོས་ཁོང་ར་ཚོགས་ཆུང་ནང་འབད་དེ་འབད་རུང་། ལགས། ད་ཕར་ལྷོདཔ་ད་ཚོགས་ཆུང་ཁ་ཐུག་ལས་ཁ་སླབ་ཅི་པ་ཏེ་སྨོ་ཤིག་ལགས། ནང་ན་ལྷོདཔ་ད་ལུ་རོགས་རང་གི་ཏེ་ཚོགས་པ་གི་ཨ་ནི་འདི་ཐོན་འགྱོ་མི་ཡོད་པ་ལགས། ད་ཨ་ནི་ཚུ་འབད་འབདཝ་ད་ལུ་རོགས་འདི་ནང་ལུ་ལགས། ད་དཔེ་སྦེ་ཞུ་བ་ཅིན་ང་བཅས་ར་དཔྱད་ཡིག་ཅིག་འབདཝ་ད་ལུ་དཔྱད་ཡིག་ནང་ལུ་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་ཁོང་ར་ད་མང་མོས་ཐོག་ལས་སྨོ་ཤིག་ལགས། ད་ཨ་ནི་ནང་ལུ་ད་ང་བཅས་ཚོགས་ཆུང་གི་གྲོས་འདེབས་འདི་ཕར་ཚོགས་ཁང་ནང་ཕུལཝ་ད་ལུ་ད་ཨ་ནི་འདི་ཁོང་གི་ཁ་ཐུག་ལས་ད་ང་བཅས་ཚོགས་ཆུང་གི་གྲོས་འདེབས་ཨ་ནི་ཨ་ནི་ཨིན་ཟེར་ཐོན་འོང་པ་སྨོ་ཤིག་ལགས། དེ་འབདཝ་ནང་ན་ལྷོདཔ་ད་ལུ་འཐུས་མི་ལ་ལུ་གིས་རོགས་ཚོགས་ཆུང་ནང་ཡང་དེ་སྦེ་ར་ཞུ་ཞུ་འོང་། ནང་ན་ལྷོདཔ་ད་ལུ་ཨ་ནི་འདི་ང་གིས་འདི་ད་རྒྱབ་སྐྱོར་མེད་ཟེར། མི་དགོ་མི་འདི་ཡང་དོན་དག་ཨ་ནི་སྦེ་ཨིན་ཟེར། ཨ་ནི་འདི་ང་བཅས་ཀྱིས་འབད་བ་ཅིན་དམངས་གཙོ་གི་རིང་ལུགས་ནང་ལུ་ལགས། ད་མ་པ་ གཙོ་བོ་ར་ཐག་བཅད་ང་བཅས་ཀྱིས་མཐའ་མཇུག་ལུ་ཆ་འཇོག་འབད་དགོཔ་ད་ལུ་དམག་མིའི་ཐོག་ལས་ར་འབད་དགོ་པས་ལགས། དེ་ལས་ཨ་ནི་དམངས་གཙོའི་རྩོད་བསྡུར་འབྱུང་ནི་ཁག་ཆེ་ཟེར། ཨ་ནི་ལགས། ལགས། ད་ཅི་མི་རྗེ་ཁྱོད་ར་ལུ་ཅིག་དེ་གིས་སྦེ་ཞུ་དགོ་པས་ཟེར། མི་རྗེ་ཁྱོད་ར་ང་བཅས་ཀྱིས་ཨ་ནི་སྦེ་མཇལཝ་ད་ལུ་གཞུང་དང་མ་ཚད་ཏེ་ལྡོག་ཕྱོགས་དང་ཡང་གནམ་མེད་ས་མེད་འཆམ་ཏོག་ཏོ་མཐུན་ཏོག་ཏོ་སྦེ་མཇལཝ་མས་ཟེར། དེ་ལས་ཅིག་འདི་མནོ་བསམ་ག་ཅི་བཏངམ་མས་ཟེར་བ་ཅིན་འཆམ་ཏོག་ཏོ་མཐུན་ཏོག་ཏོ་འདི་ག་ཏེ་ལེགས་ཤོམ་ཨིན་པས་པ་སྨོ་ལགས། ཨིན་རུང་ལགས་དགག་བཤེར་དང་ཚད་མཉམ་འདི་ཁག་ཆེ་ཟེར། ད་ནི་དགག་བཤེར་དང་ཚད་མཉམ་གྱི་ཐད་ཁར་ལྷོདཔ་ད་འཆམ་ནི་འབད་ས་ལྡོག་ཕྱོགས་དང་ཡང་འཆམ་ཏོག་ཏོ་སྡོད་པའི་དེ་འབདཝ་ད་ཨ་ཙི་ཅིག་གཞུང་ར་གདམ་སུ་ཅིག་མི་མཛད་ག་ཟེར་ཨ་ནི་སྦེ་མནོ་བསམ་བཏངམ་མས། མཛད་ས་འདི་མ་མཇལ་ཕྲང་སྟེ་ར་ཞུ་དགོ། ཨིན་རུང་མི་རྗེ་གིས་ནང་ན་ཐུགས་བཞེད་གནང་མི་འདི་ང་བཅས་ཤེས་དགོཔ་ཁག་ཆེ་ཟེར། དེ་ཅིག་ཨ་ནི་ལས་ཕར་ཁྲེ་ཁྲེ་གཡོ་སུ་ཅིག་སྦེ་མི་ཐལ་ག་ཟེར། ད་ཚོགས་དཔོན་གྱི་འགན་ཁུར་འདི་ལགས། ཚོགས་དཔོན་འདི་གཙོ་བོ་ར་ད་ང་བཅས་ད་ཕྱག་ལཱ་གནངམ་ད་ལུ་ཚོགས་དཔོན་གྱི་འགན་ཁུར་འདི་ཨ་ནི་ད་འབདཝ་ད་ལུ་ལགས། ནམ་ར་འབད་དེ་འབད་རུང་ད་ང་བཅས་ཀྱིས་ད་ནོན་པར་ཊི་སན་སྦེ་སྨོ་ཤིག་ལགས། ད་ཆགས་སྡང་ཕྱོགས་རིས་མེད་པར་འབད་དགོ་པས་ལགས། ད་ཚོགས་དཔོན་གྱིས་ཡར་ལས་གཞུང་སྐྱོང་ཁ་ཐུག་ལུ་གཡུག་ཡར་སོ་ལོ། ཏེ་ལྡོག་ཕྱོགས་ལུ་གཡུག་ཡར་སོ་ལོ་ཟེར་བ་ཅིན་ཚར་གཅིག་གཉིས་དེ་ཅིག་སྐད་མི་རྐྱབ། དེ་འབདཝ་ད་ལུ་གསུང་གྲོས་ར་གནང་མི་ཚུགས་ལགས། དེ་འབད་བ་ཅིན། དེ་ལས་ནཱ་བུ་ནཱ་གིས་གསུངས་མི་ཅིག་འདི་མི་ང་ར་དེ་སྦེ་ར་ཨིན་ཟེར་ཞུ་ནི་ལགས། ད་ང་ངེའི་ཁ་ཐུག་ལས་ང་སྦེ་མི་ཨ་ནི་སྦེ་སྡོདཔ་ད་རང་རྐྱང་ད་གཞུང་གི་ད་ད་ལྟོ་ཏེ་སྤྱི་ཚོགས་ནང་ཕྱག་མ་ཞུ་སྟེ་འབད་དེ་འབད་རུང་ཆ་རོགས་བེསཊ་ཕྲེནཌ་འཆམ་ཏོག་ཏོ་ཟེར་ཡང་མེད། ག་ཅི་ལོ་ལགས་ཨ་ནི་ཏེ་གནམ་མེད་ས་མེད་འཆམ་ཏོག་ཏོ་ཟེར་ཡང་མེད། དེ་འབདཝ་ད་ག་དང་གཅིག་ཁར་མཐུན་ཏོག་ཏོ། ཏེ་ཨ་ནི་ང་བཅས་ཕར་ད་ལྟོ་ལགས། ཅིག་འདི་ད་ཨ་ནི་སྦེ་འབདཝ་ད་ལུ་རང་གི་ཀུན་སྤྱོད་ཨ་ནི་གིས་ཡང་འགྱོཝ་མས་པ། གསུངས་ཏེ། རོགས་ལ་ལུ་ཏེ་རོགས་ཕྱག་ལཱ་གནང་ཐངས་སོ་སོ་ཡོདཔ་འོང་། དེ་འབདཝ་ད་ལུ་ནཱ་གིས་གསུངས་དོ་བཟུམ་སྦེ་ཡང་ཅིན་སྦེ་ང་ལྡོག་ཕྱོགས་འགོ་ཁྲིདཔ་གཅིག་ཁར་འཆམ་མས་ཟེར། ང་བཅས་ཏེ་གཅིག་ཁར་ར་སྡོདཔ་མས་ཨ་རྟག་ར་ཟེར་སླབ་མི་ཡང་ཐོནམ་མས་པ། ཕྲང་སྟེ་ར་ཞུ་དགོ་སྨོ། ཐུགས་བདེན། དེ་ལས་ཁྱོད་ཀྱིས་ལཱ་འབདཝ་ད་ལྟ་མ་འདི་མཐའ་གཅིག་ནི་ཅིག་གཞུང་ལུ་ར་འགྱོཝ་མས་ཟེར་ཨ་ནི་བཟུམ་ཡང་ཐོནམ་མས་པ་ལགས། དེ་འབདཝ་ད་ལེགས་ཤོམ་སྦེ་ད་མཁྱེན་དགོཔ་འདི་ཁག་ཆེ་བས། ང་བཅས་མཐུན་ཏོག་ཏོ་སྡོད་མི་དང་དེ་ལས་ཆགས་སྡང་ཕྱོགས་རིས་འབད་མི་འདི་དབྱེ་བ་ཕྱེ་དགོ་པས་ང་བཅས་སྨོ་ཤིག་ལགས། ད་ང་བཅས་ཀྱི་ད་friendliness and impartiality ཨ་ནི་འདི་མཁྱེན་དགོ་པས། དེ་ལས་གཅིག་འདི་ལགས་ང་བཅས་ར་ག་ཏེ་ར་འབད་དེ་འབད་རུང་ད་རུང་ང་བཅས་ར་ཚོགས་དཔོན་དཔེ་སྦེ་ཞུ་བ་ཅིན་ཚོགས་དཔོན་ང་གིས་ད་ཡིག་ཚང་ནང་འོང་རུང་མི་ཡང་ཏེ་ང་དང་གཅིག་ཁར་ཕྱད་ནི་མེད། དེ་ལས་ད་ག་ཅི་གི་སྐོར་ལས་འབད་དེ་འབད་རུང་ད་འདི་ནང་ལུ་ང་བཅས་ར་ཁ་སླབ་ནི་མེད། ཨ་ནི་བཟུམ་འབད་བ་ཅིན་ཏེ་ང་བཅས་ཀྱི་གསུང་གྲོས་གནང་ཐངས་ཡང་ཨ་ཙི་ཅིག་མ་འདྲཝ་སྦེ་འགྱོཝ་མས་པ། ལགས་སོ། དེ་ལས་གཅིག་འདི་ཨ་ནི་ལགས། ད་ཨ་ནི་འབད་ནི་འདི་གིས་གཙོ་བོ་ར་ང་བཅས་ཁ་ཐུག་ལས་གཞུང་སྐྱོང་འབད་དེ་འབད་རུང་ང་གིས་ཞུ་དོ་ནཱ་བུ་གིས་གཟིགས་དོ་འོང་སྨོ་ཤིག་ལགས། ད་ཁྱོད་ཚུ་གི་ཕྱག་ལཱ་ཨ་ནི་འདི་འདི་བ་ཨ་ནི་མཛད་དགོ་མཛད་པ་ཅིན་ད་རེས་ཀྱི་ལོ་རྒྱུས་ཨ་ནི་བཟུམ་མ་ཐོནམ་སྨོ། དེ་ལས་ང་བཅས་ཀྱིས་དཔེ་སྦེ་ཞུ་བ་ཅིན་ད་གཞུང་སྐྱོང་གི་ལཱ་ཕྱག་ལཱ་ཁག་ཆེ་ཏོག་ཏོ་ང་བཅས་ཀྱིས་ཆ་འཇོག་གྲུབ་མ་ཚུགས་ལགས། ན་ཧིང་གི་ནང་ཡོདཔ་ད་ལུ་དག་པ་ཅིག་གྲུབ་མ་ཚུགས། ད་དུས་ཅི་གི་ནང་འབད་དེ་འབད་རུང་གྲུབ་མ་ཚུགས། འདི་ནང་ལུ་ལགས་ག་དེ་སྦེ་མཛད་དགོཔ་འདུག་ཟེར་བ་ཅིན་ཏེ་ང་བཅས་ཀྱི་གཞུང་སྐྱོང་འདི་གིས་ག་ཅི་ཕུལ་མི་ཅིག་བཏུབ་པས་ཟེར་རྒྱབ་སྐྱོར་འབད་བཏང་པ་ཅིན་འདི་ཡང་མི་བཏུབ་པས་སྨོ་ཤིག་ལགས། གསུང་གྲོས་གནང་དགོཔ་ར་མིན་འདུག་པ། དེ་ལས་གཅིག་ར་འབད་རུང་དུས་ཅི་ང་བཅས་ཀྱི་ཨ་ནི་ཚོང་འབྲེལ་ཨ་ནི་མཉམ་འབྲེལ་གྱི་ག་ཅི་ལོ་ལགས་ཀོ་ཨོꯄ་རེ་ཊིབ་བིལ་འདི་ཨ་ནི་འདི་གཞན་གསུང་གྲོས་གནང་འབདཝ་ད་ལུ་དེ་ལས་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདི་མ་མཐོང་། ཨིན་དེ་ར་འབད་རུང་ད་འདི་ནང་ལུ་ཧ་མ་གོ་བར་ཚར་གཅིག་གུ་ཐབ་ཐོབ་འབད་བཏང་རུང་མི་བཏུབ་པས་སྨོ་ཤིག་ལགས། དེ་ཡང་བཟུམ་སྦེ་ད་ང་བཅས་ཀྱི་འཐུས་མི་ཚུ་འབད་དེ་འབད་རུང་ད་རང་གི་སྐྱེ་དམན་འདི་ར་ཏེ་འདི་བདེན་ཟེར་ཏེ་དམངས་གཙོའི་རིང་ལུགས་ནང་ཞུ་ནིའི་གོ་སྐབས་འདི་འདུག་སྨོ་ལགས། དེ་འབདཝ་ད་ལུ་བདེན་མི་ན་མ་བདེན་མི་ན་ཏེ་ང་བཅས་ར་གི་ཏེ་སྒྲུབ་བྱེད་ཅན་ཅིག་ཨིན་ན་མེན་ན་སྨོ་ཤིག་ལགས། ཨེ་བི་ཌེནསི་བེསི་གི་ལོ་རྒྱུས་ཨིན་ན་མེན་ན་འདི་ཚུ་ལེགས་ཤོམ་སྦེ་བརྟག་དཔྱད་འབད་དགོ་པས་ལགས། ལགས་སོ། ད་ཅི་ཨ་ནི་ལྷན་སྡེ་ཅིག་གི་དབུ་ཁྲིདཔ་འབདཝ་ད་ཏེ་རྒྱལ་ཡོངས་ཚོགས་འདུ་ནང་ཨིན་པ་ཅིན་དབུ་ཁྲིདཔ་འདི་མི་རྗེ་ཁྱོད་ར་འབདཝ་ད་འཐུས་མི་ཚུ་གིས་འདྲི་བཅར་ནི་རྩིས་བདའ་བཏང་ནི་མི་རྗེ་གི་འགན་ཁུར་བསྣམ་ཡང་བསྣམ་སྟེ་བསྣམ་དགོཔ་བཟུམ་སྦེ་མཇལཝ་མས་ཟེར། ཕྱི་ལས་མི་གིས་བསམ་འཆར་བཤད་མི་ཚུ་ཡང་ང་བཅས་ཉན་དོ། ང་བཅས་ར་གི་མཐོང་སྣང་ནང་མཐོང་མི་ཚུ་ཡང་ཞུ་དོ་ཟེར། འཐུས་མི་ ཚུ་ཡིག་ཚང་གི་དུས་ཚོད་ནང་ཡིག་ཚང་ནང་བྱོན་ནི་མེད། དེ་ལས་ཡིག་ཚང་གི་དུས་ཚོད་ནང་སྒེར་དོན་གྱི་རང་གི་ཕྱག་ལཱ་རེ་གནང་། དེ་ལས་ལ་ལུ་ཡིག་ཚང་གི་དུས་ཚོད་ཁར་ད་རེས་རྐྱབ་བཞུགསཔ་མས་ཟེར་མི་གིས་ཁ་ཨ་ནི་སྦེ་བཏངམ་མས་ཟེར། ཁ་བཏངམ་མེན་པས། མ་པ་སྐྱོན་བརྗོད་འབདཝ་མེན། སྐྱོན་བརྗོད་འབད་མི་འདི་སྐྱོན་ཅིག་ཡོད་འདི་གིས་འབད་དོ་འོང་ཟེར་ཡིད་ཆེས་ཨ་ནི་སྦེ་ཕུལ་དགོ་པས་ཟེར། ཨ་ནི་འབདཝ་ད་མི་རྗེ་གི་ཁ་ཐུག་ལས་གཏིང་དང་རྩིས་དང་བཏང་ནི་འདི་ཁག་ཆེ། བཏང་ནི་འདི་བཏང་དོ་འོང་། ཡང་ཅིན་ཨིན་དོ་འོང་། ཡང་ཅིན་མེན་དོ་འོང་། ཨིན་དེ་འབད་རུང་ཨ་ནི་རྩིས་དང་བཏང་ནི་གི་ལམ་ལུགས་ཅིག་དམ་དམ་ཅིག་མེདཔ་འདྲས་ཟེར་ཁྲེ་ཁྲེ་ཨ་ནི་བཟུམ་མའི་གི་མནོ་བསམ་བཏང་དགོཔ་རེ་ཐོནམ་མས་ཟེར། ཨ་ནི་ཚུ་གི་གནས་སྟངས་ཅིག་ག་དེ་སྦེ་འགྱོ་དོ་ཟེར་མི་རྗེ། ལགས། ད་ང་བཅས་ཀྱི་ད་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་ལགས། ད་ང་བཅས་ར་གི་འཐུས་མི་ཚུ་ང་བཅས་ཀྱི་ཐིམ་ཕུག་ལས་ཕྱི་ཁར་བྱོན་དགོ་པ་ཅིན་ག་ར་ད་གནང་བ་འདི་ཞུ་སྦེ་འགྱོ་དགོ་ལགས། ཚོགས་དཔོན། ཚོགས་དཔོན་ལས། ལགས། ཚོགས་དཔོན་གྱིས་སྦེ་དེ་ལས་ད་ཁོང་ལུ་ད་ཨ་ནི་ད་བྱོན་ཆོག་པའི་གི་གནང་བ་འདི་ད་ཕུལ་དགོ་པས། ལགས། ཨ་ནི་ཚུ་ཕུལ་འབདཝ་ད་ལུ་རང་གི་སྒེར་གྱིས་འབད་དེ་འབད་རུང་གཞུང་གིས་འབད་དེ་འབད་རུང་ལགས། ཏེ་གནང་བ་འདི་ཞུ་སྟེ་ར་འགྱོ་དགོ། ཏེ་ང་བཅས་ད་ལྟོ་འབདཝ་ད་ལུ་ལགས་ཡིག་ཚང་གི་ཐད་ཁར་ཡོདཔ་ད་ད་ཧེ་མ་ག་དེ་སྦེ་གནང་ཡི་ག་ང་བཅས་འདི་གིས་ཞུ་ནི་མེད་སྨོ་ཤིག་ལགས། ད་ལྟོ་ང་བཅས་འཐུས་མི་གི་ཡིག་ཚང་འདི་ག་ར་ཕར་ཚོགས་ཁང་གི་ཨ་ནི་གི་ད་རྫོང་ནང་འབད་ནི་འདི་གིས་སྨོ་ཤིག་ལགས། དེ་ལས་འཐུས་མི་ཚུ་ད་ལྟོ་ནཱ་བུ་ཁ་ཐུག་ལས་འབད་དེ་འབད་རུང་ད་རེ་རེ་གཉིས་གཉིས་རེ་ཚེ་སྐབས་སྟབས་མ་བདེ་རེ་འགྱོ་དོ་འོང་ག་མི་ཤེས། རང་གི་དྲོ་པ་ལས་ཏེ་ཧེ་མ་ལས་ཡིག་ཚང་གི་ཉམས་མྱོང་ཚུད་མི་ཚུ་འདི་རོགས་ད་དྲོ་པ་ཆུ་ཚོད་9ལས་ཕར་ལྷོདཔ་མས་ལགས། དེ་འབདཝ་ད་འཐུས་མི་ཚུ་ཏེ་རོགས་ང་བཅས་ཀྱི་ཏེ་ཡིག་ཚང་སྤྱིར་བཏང་གི་ཡིག་ཚང་བཟུམ་སྦེ་གནམ་མེད་ས་མེད་ཨ་ནི་བཟུམ་སྦེ་བྱོན་དགོཔ་མེད་པས་ལགས། དེ་འབདཝ་ད་ང་བཅས་ཀྱི་ལོ་གཅིག་གི་ད་ཕྱག་ལཱ་གནང་ཐངས་ཀྱི་ཨ་ནི་ཝརཀ་པི་ལེན་ཀོ་ལེ་ཨ་ནི་འདི་བཟོ་སྟེ་ཡོད་པས། ད་ཨ་ནི་ནང་ལྷོད་ག་མ་ལྷོད་ག་འདི་ཞིབ་ཅིག་ང་གིས་འབད་དོ་ཟེར་ཞུ་ནི་ལགས། ལགས། ཏེ་ཨ་ནི་ནང་མི་ཊིང་ནང་ཞལ་འཛོམས་ནང་ལུ་ཀོ་མི་ཊི་གི་ཚོགས་ཆུང་གི་ཞལ་འཛོམས་ནང་ལུ་དེ་ལས་རེ་ཚེ་སྐབས་ཕར་མི་ཊིང་ནང་ཕར་གྱི་ཏེ་ཞལ་འཛོམས་ནང་དེ་ལས་ཕར་ག་ཅི་ནང་ཅིག་འདུག་ད་རེས་ད་དགའ་སྟོན་ཅིག་ཡོད་རུང་ང་བཅས་འཐུས་མི་ཚུ་ཨ་ནི་བཏངམ་འབད་དོ་ལགས། རོགས་ཕར་བྱོན་དེ་ལས་ང་བཅས་ཀྱིས་ཨ་ནི་ཚུ་ག་ར་ད་ལྟོ་གཟིགས་པ་ཅིན་ད་ཕྱག་ལཱ་མེདཔ་ད་འདི་ང་བཅས་རྩིས་ད་བཏང་ནི་མེད་ལགས། རོགས་ཕྱག་ལཱ་མེད་པ་ཅིན་རོགས་ང་བཅས་ཀྱི་ཡིག་ཚང་གཞན་མི་བཟུམ་སྦེ་ཉིནམ་གཅིག་ཨ་ཕི་སྡོད་དགོཔ་ཟེར་མེད་པས་ལགས། དེ་ལས་འཐུས་མི་དང་ཡིག་ཚང་གཞན་མི་མི་འདྲ་ཟེར་ཞུ་མི་འདི་འཐུས་མི་འདི་ག་ཏེ་འགྱོ་རུང་ད་མི་སེར་གྱི་འཐུས་མི་འབད་ཞིནམ་ལས་ལགས། ད་ཡང་ཅིན་མི་ཤི་སར་འགྱོ་དགོ་པས། ཡང་ཅིན་ན་ས་ཅིག་འགྱོ་དགོ་པས། ཡང་ཅིན་ད་གཡུས་ཁར་གློ་བུར་གྱི་རྐྱེན་ཅིག་ཐོན་སྦེ་འགྱོ་དགོ་སྨོ་ཤིག་ལགས། མི་དང་གཅིག་ཁར་འབྲེལ་བ་འཐབ་ནི་འདི་གིས་ཏེ་ཨ་ནི་བཟུམ་འདུག་པ་ལགས། ད་གཅིག་འདི་ད་ངེའི་ཁ་ཐུག་ལས་འབད་བ་ཅིན་ད་ཡིག་ཚང་ནང་ད་ལྟོ་རོགས་ང་བཅས་གཞུང་གི་ཁ་ཐུག་ལས་དབུ་ཁྲིད་བློན་པོ་མི་རྗེ་བློན་ཆེན་གྱིས་འབད་དེ་འབད་རུང་ཝ་ཡིག་ཚང་ནང་འོང་ས་ང་ཧེ་མ་ད་ཨ་ནི་མ་མཐོང་མས་ཟེར། ད་ལྟོ་འཐུས་མི་ཚུ་ག་ར་འབད་དེ་འབད་རུང་ཡིག་ཚང་ནང་རོགས་དུས་ཚོད་ཁར་བྱོན། ཏེ་ཨ་ནི་རེ་ཚེ་སྐབས་བརྡ་ཁྱབ་དོ་ལོ་ག་ཅི་ལོ་ཟེར་མི་ཚུ་རོགས་ཕྱག་ལཱ་མེདཔ་ད་རེ་ཚེ་སྐབས་བྱོན་འོང་ག་མི་ཤེས་ལགས། ལགས། ཏེ་ཨ་ནི་ཚུ་ཨ་ནི་སྦེ་ཡོད་ཟེར་ཞུ་ནི། ལགས། མ་གཞི་ལམ་ལུགས་དང་འཁྲིལ་བ་ཅིན་གནང་བ་ཅིག་ཏེ་ལེན་ཏེ་གི་སྦེ་ར་འགྱོ་དགོ་ཟེར། ལགས་བཀའ་དྲིན་ཆེ་ཟེར། ཅིག་འདི་ག་མི་རྗེ་ཁྱོད་ར་གིས་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་མི་རྗེ་ལུ་ནཱ་སྤྱི་ཚོགས་ཀྱི་མཛད་རིམ་ཚུ་གི་འགན་ཁུར་ཅིག་བསྣམ་དགོ་པས། ལགས། ལོག་ཅིག་ཁར་རང་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འབདཝ་ད་རང་གི་འདེམས་ཁོངས་ཡང་རྒྱབ་ཁར་མ་ལུསཔ་ཅིག་མཛད་དགོ་ཟེརཝ་ད་མི་རྗེ་གིས་གཙོ་རིམ་སྒྲིག་སྟེ་གི་སྦེ་དུས་ཚོད་དུས་དང་དུས་སུ་རྩིས་ད་བཏང་སྟེ་གི་སྦེ་ཕྱག་ཞུ་ནི་ཨིན་ཟེར། ད་ད་རེས་ལོ་ཕྱེད་དང་གསུམ་འགོར་ཤེས་འབདཝ་ད་ལུ་རྒྱབ་ལོག་གཟིགས་དགོ་པས་ལགས་ཚར་ཅིག། ཨིན་མས། ད་ང་ཚོགས་དཔོན་གྱི་འགན་ཁུར་འབག་སྟེ་གི་སྦེ་ནཱ་སྤྱི་ཚོགས་ནང་ལུ་ཕྱག་ཞུ་ཡི་ཟེར། པ་སྤང་འདེམས་ཁོངས་འདི་རྒྱབ་ཁར་མ་ལུསཔ་ཅིག་འབད་ཡི་ག་སྨོ་ཟེར་མི་གི་ཐུགས་བཞེད་རེ་གནང་དོ་ག་ཟེར། དེ་ཚུ་ག་དེ་སྦེ་མཐུན་ཏོག་ཏོ་སྦེ་འགྱོ་དོ་ག་ཟེར་མི་ཅིག་མི་རྗེ། ད་ནཱ་གི་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་མས། ད་རེ་ཚེ་སྐབས་ང་ར་ཨ་ནི་མནོ་དོ་ཟེར་ཞུ་ནི། ཚོགས་དཔོན་འབད་བའི་སྒང་ལས་རང་གི་འདེམས་ཁོངས་ཀྱི་ད་མ་གི་མི་སེར་ཚུ་གི་རེ་བ་རེ་འདུན་ཚུ་ཞུ་ནི་གོ་སྐབས་ག་ཏེ་མིན་འདུག་སྨོ་ཤིག་ལགས། དེ་ལས་གཞུང་དང་གཅིག་ཁར་ད་ང་བཅས་ར་གི་ཧེ་མ་མར་ལས་གཞུང་ལས་ག་ཅི་ལོ་ལགས་བཙག་འཐུ་ལས་གྲུབ་སྦེ་ནཱ་ལྷོདཔ་ད་ལུ་རང་གི་ཁས་བླངས་གསལ་བསྒྲགས་འདི་གཞུང་ལུ་ཨ་ནི་སྦེ་ཨིན་ཟེར། ད་ནཱ་བུ་ཁ་ཐུག་ལས་ཁས་བླངས་གསལ་བསྒྲགས་ཚུད་ནི་ཡོདཔ་ཅིག་སྦེ་བཟོ་སྨ་རེ་ཟེར། འདི་ཡང་ཏེ་ཁོང་ལུ་གཞུང་ལུ་ཕུལ། དེ་འབདཝ་ད་ལུ་ད་ང་བཅས་གཞུང་གིས་ཁོང་གིས་གསུང་གྲོས་གནངམ་ད་ལུ་ང་བཅས་བཅའ་མར་གཏོགས་ནི་མེད་སྨོ་ཤིག་ལགས། ད་ང་འདི་ད་རུང་ལྷན་རྒྱས་གཞུང་ཚུ་གཅིག་ཁར་ང་བཅས་མེད་པས། ད་རུང་ཨ་ནི་སྦེ་འབདཝ་ད་ལུ་རེ་ཚེ་སྐབས་རང་གིས་མནོ་མི་འདི་ཝའི་ད་ཕར་ལས་ད་གཞུང་གི་ཁ་ཐུག་ལས་རྩིས་ཏེ་མེདཔ་བཟུམ་ཅིག་སྦེ་ཡང་རེ་ཚེ་སྐབས་མནོཝ་མས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་འདེམས་ཁོངས་ཐད་ཁར་ཡོདཔ་ད་ལུ་འདེམས་ཁོངས་ཀྱི་དཀའ་ངལ་ ཏེ་འདེམས་ཁོངས་ཀྱི་མི་སེར་ཚུ་གི་དགོཔ་ག་ཅི་འདུག་ག་ཨ་ནི་ཚུ་འདི་ང་ར་གིས་ད་ཁྲེ་ཁྲེ་མར་ད་ལོ་གཅིག་ནང་ཚར་གཉིས་གསུམ་དེ་ཅིག་འདི་ད་ཨིན་ཅི་མིན་ཅི་འགྱོ་དོ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ང་བཅས་ཀྱིས་ད་ཐབས་ལམ་ཡོད་ཟེར་ཞུ་ནི་ལགས། ལོ་དང་པ་འདི་ད་ང་བཅས་ཕྱག་ལཱ་ཡང་གནང་མི་ཚུགས་པས་སྨོ་ཤིག་ལགས། གཉིས་པ་གི་ཐད་ཁར་འབདཝ་ད་ལུ་ད་གསོ་རིམ་སྒྲིག་དགོ་པས། ད་གསུམ་པ་ལས་ད་ང་བཅས་ཀྱིས་ནཱ་ལོ་གཉིས་དེ་ཅིག་ད་དུས་ཅི་ལས་འབདན་ད་ང་བཅས་ར་ཁ་ཐུག་ལས་ང་ར་གི་འདེམས་ཁོངས་ཀྱི་མི་ཚུ་ཡང་ད་རིས་གཟིགས་ཏེ་ཞུ་བ་ཅིན་ད་ནཱ་བུ་ཏེ་ཨ་ནི་བཟུམ་ཅིག་ཚོགས་དཔོན་ཅིག་ཨིན་མས་ཟེར་ལ་ལུ་གིས་ད་ཚོགས་དཔོན་ཁ་ཐུག་ལས་དབང་ཚད་ག་ནི་མི་འོང་ཟེར་ཨ་ནི་བཟུམ་ཅིག་ཐུགས་བསམ་ཅིག་མ་བཞེས། ཏེ་ང་བཅས་ཁ་ཐུག་ལས་ང་ར་ཁ་ཐུག་ལས་འདེམས་ཁོངས་ཀྱི་ཏེ་ཁས་བླངས་གསལ་བསྒྲགས་འབད་མི་ཚུ་ད་ང་ར་མཇུག་མ་བསྡུ་བའི་ཧེ་མ་ལུ་འདི་འདི་ད་སྒྲུབ་ནི་ཅིག་སྦེ་ར་བཟོ་འོང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་མི་རྗེ། མི་རྗེ་གིས་ཨ་ནི་སྦེ་ཁ་གསལ་བཞགཔ་ད་ང་ར་ཡང་བློ་བདེ་ཟེར། བློ་བདེ་མི་འདི་ཏེ་མི་རྗེ་གི་འགན་ཁུར་ནི་འབདཝ་ད་ད་མ་ཡང་ཅིན་ཉམས་ཏོག་ཏོ་སྦེ་མ་ལུས་པ་ཅིན་ཟེར་གྱི་ས་ཆ་འབག་སྟེ་སྦེ་ལོག་དྲན་གསོ་ཕུལ་མི་འདི་ཨ་ནི་ཨིན་ཟེར་ལགས། ཨིན་ཅུ་གིས་མི་རྗེ་ཁྱོད་ར་གིས་ག་དེམ་ཅིག་མཁྱེན་ཟེར། ད་ངེ་གི་ཁ་ཐུག་ལས་ཞུ་དགོ་པའི་གི་རིམ་པ་ཚུ་ཨེམ་ཅིག་ར་ཨིན་ལགས། མི་རྗེ་ལུ་གནམ་མེད་ས་མེད་དྲན་གསོ་ཕུལ་དགོཔ་འདི་མེད། ད་རིས་ནཱ་བཞུགས་ཏེ་གི་སྦེ་འབད་མི་འདི་ཏེ་ལྷན་སྡེ་གཅིག་གི་དབུ་ཁྲིདཔ་སྦེ་མི་རྗེ་ཚོགས་དཔོན་གྱི་ཚོགས་གཙོ་གནང་ཐངས་འདི་ལས་བརྟེན་ཏེ་གི་སྦེ་གྲུབ་འབྲས་དེ་བཅུད་ཅིག་གཞན་དང་མ་འདྲཝ་ཐོན་པ་ཅིན་ཕན་ཐོགས་པས་མནོ་སྟེ་གི་སྦེ་ད་རིས་ལས་རིམ་ནང་ཞུ་དགོ་མི་འདི་འདི་ཨིན་ལགས། མི་རྗེ་ཁྱོད་ར་ཉ་རྒྱས་པའི་ཁྲིམས་སི་སི་རྒྱས་པའི་ཧིང་ཆ་ཟེར་སླབ་དོ་བཟུམ་སྦེ་ཏེ་ང་བཅས་ཀྱིས་ཞུ་དགོཔ་ར་མེད་ལགས། བློ་ཁོག་ཡངས་ཤིང་རྒྱ་ཆེ་བ་སྦེ་ར་གཟིགས་གནང་སྦེ་ཨིན་ཟེར། དུས་ནཱ་ལས་ཕར་ཡང་དེ་སྦེ་ར་གཟིགས་གནང་ཟེར། ཏེ་དུས་དང་དུས་སུ་ད་རིས་བཟུམ་སྦེ་ར་ལས་རིམ་ནང་ཞུ་དགོ་པའི་གི་རིམ་པ་རེ་ཐོནམ་ད་ང་བཅས་ཞུ་བ་ཕུལ་འོང་ལགས། ད་རིས་བཟུམ་སྦེ་ར་བྱོན་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ། བཀའ་དྲིན་ཆེ། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བཀའ་དྲིན་ཆེ། ལགས། བཀའ་དྲིན་ཆེ། ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན། གནམ་མེད་ས་མེད་སྟབས་མ་བདེཝ་ཅིག་ཐོན་ཏེ་གི་སྦེ་དོགས་སེལ་གྱི་ལས་རིམ་ཡང་མེན། ཚོགས་གཙོ་གནང་ཐངས་ཀྱི་རིམ་པ་ཅིག་ཏེ་དོགས་པ་འདྲ་མི་འདྲ་རེ་ཆགས་འབད་མི་ཚུ་དུམ་གྲ་རེ་སེལ་དགོཔ་ཁག་ཆེ་མནོ་སྟེ་གི་སྦེ་དེ་གུ་གཞི་བཟུང་སྟེ་གི་སྦེ་ད་རིས་དྲི་ལན་གྱི་ལས་རིམ་ཅིག་མི་རྗེ་ཚོགས་དཔོན་དང་གཅིག་ཁར་ཕུལ་ནི་གི་གོ་སྐབས་ཐོབ་སྦེ་གནམ་མེད་ས་མེད་སྐལ་བ་བཟང་ཡི། ལས་རིམ་གཟིགས་མི་བསོད་ནམས་ཅན་ཡོངས་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེནཌ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིན་མ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552་ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, welcome to the English service of BBS News. I'm Sonam Pem. These are the headlines. DK Bank says eased gold prices and easier access fuel Ter redemption rush. And Bhutan delivers best ever team finish at recent South Asian Bodybuilding Championship. Now the details. Long queues outside the Bhutan Duty Free Limited outlet in Thimphu have become a common sight in recent weeks. Many people, particularly young Bhutanese, often wait overnight to purchase or redeem gold. While the rush has sparked public curiosity and speculation, the DK Bank says the growing interest is driven by falling gold prices and easier access to digital gold ownership through Ter. Dozens of people, most of them young Bhutanese, have been lining up outside the outlet, hoping to redeem Ter into physical gold or purchase gold paying US dollars. Some wait outside from as early as 5 in the morning and sometimes even the previous night. So what's behind the rush? The DK Bank says gold prices have eased after reaching record highs last year, encouraging many to buy at what they see as a more favorable price. The Bhutan Duty Free Limited trades gold depending on global gold exchange rates. At the same time, Ter has changed the way people can own gold by allowing customers to purchase this precious metal in small quantities, trading anytime and holding their investments digitally without concerns of physical storage and security. Each Ter token represents 0.01 grams of 999.9 fine gold. This means a person needs at least 2,000 Ter tokens to redeem 20 grams of physical gold. A Bhutanese living in the country can own up to 2,200 Ter tokens per year, while Bhutanese abroad and foreigners can buy unlimited tokens. According to the DK Bank, the Ter platform currently has more than 100,000 registered users with over 12.1 million tokens in circulation. These digital gold holdings represent 121 kilograms gold stored in secure vaults. The bank said the demand for physical redemption has grown faster than expected since the service began in April this year. It added that customers do not need to queue overnight, as redeemed gold can be collected within 30 days of placing an order. The DK Bank says most customers continue to hold their Ter digitally. Once Ter is redeemed, the gold cannot be sold back to the bank or the Bhutan Duty Free Limited, whereas digital Ter tokens can be sold back to the DK Bank. Meanwhile, responding to speculations that some individuals may be using others' annual Ter entitlement to obtain more gold, DK Bank says it has found no evidence of such activity. It says all accounts are linked to verified identities and that transactions are continuously monitored for suspicious activity. While the rise in gold among young Bhutanese continues to increase, DK Bank says customers should view Ter as a long-term savings and investment options rather than rushing to convert it into physical gold. With camera person Dorji Tshering, this is Kinley Bidha for BBS News. Postgraduate Diploma in Education or PGDE graduates specializing in Dzongkha have appealed to the Royal Civil Service Commission to review their school placements, saying their postings do not match their professional training. Of the 18 who graduated this year, 15 have been deployed to primary schools. The PGDE graduates from the Paro College of Education submitted the petition to the commission last month. In their petition, the Dzongkha PGDE graduates stated that their program is specifically designed to prepare them to teach Dzongkha from classes 7 to 12. On the other hand, B.Ed primary graduates are trained to teach primary schools. Some graduates requesting anonymity said their concern is not about being posted to rural schools, but about being assigned to a level for which they were not trained. They say placing teachers according to their specialized training would improve teaching quality and ensure effective use of specialized human resources. སློབ་སྟོན་འབད་ནི་ཊིཆ་འབད་ནི་ཟེརཝ་ད་ལུ་སློབ་དཔོན་གྱིས། Teaching them is not just about following the textbook. It also requires specialized skills to help them understand what is being taught. B.Ed primary graduates undergo 4 years of training specifically to teach at the primary level, and they develop the expertise and skills required. However, PGDE graduates are not trained for primary education. If we are deployed to primary schools, how can we provide the quality education that students deserve? ཨ་ལུ་ཚུ་ལུ་ཀོ་ལི་ཊི་ཨེ་ཇུ་ཀེ་ཤཱན་འདི་བྱིན་ཚུགས་ག་ཟེར། ཏེ་ང་བཅས་ཆོས་དྲུག་སྤྱན་སྔ་འདི་ཏེ་སྤྱིར་བཏང་གི་ཚ་གྱང་ཕོག་དེ་ལས་སེམས་དང་མ་ལྡན་པའི་ཡོད་ཟེར་ཞུ་ནི་ལགས། 15 of us have been deployed to primary schools and the placement has left us worried. We were trained to teach in middle and higher secondary schools, not in primary schools. We recently saw news stating that the Ministry of Education and Skills Development had not received any complaints. However, we would like to clarify that we submitted letters to both the RCSE and the ministry last month, but we have not received any response. ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཏེ་མི་སྟོབས་འགོ་དཔོན་གྱི་ཡིག་ཚང་ནང་ལུ་ཨ་ནེ་སྦེ་ང་བཅས་ཀྱིས་ཡི་གུ་ཕུལ་ཟེར་ཞུ་ནི་ལགས། The issue was also raised in the recent Meet the Press session. The Minister for Education and Skills Development clarified that teacher placements are carried out by the Royal Civil Service Commission and not the ministry. The minister also explained that some PGDE graduates may be posted to primary schools to address teacher shortages and ensure classes continue without disruption. The BBS wrote to the Royal Civil Service Commission for clarification regarding the matter on 5th July. The commission acknowledged receiving the email. However, it has yet to issue a response. This is Sonam Yuden for BBS News. As the poll day for the Thromde elections of Phuentsholing and Thimphu draws closer, aspiring candidates are busy campaigning and garnering votes. In Thimphu Thromde, there are two candidates vying for the post of Thrompe. Sonam Choden and Ugyen Dorji will be competing for the post to represent more than 9,000 voters and to run a Thromde where majority of the country's population reside. Contesting for the first time, 44-year-old Sonam Choden pledges to prioritize improving water connectivity and making pedestrian walkways safer. Sonam Choden, representing the Changangkha constituency, holds a master's degree in business administration from James Cook University in Australia. She has worked as a journalist, communications professional, and administrator. Sonam Choden has identified improving water connectivity as one of her top priorities. Though there are reports about Thimphu having 90% of coverage, but if you talk to anybody, they don't have proper drinking water. I would like to maybe take out a report on water status of it will be disseminated to all the people for them to see and to also know. It's very important that our people knows where the water they're drinking is coming from, how much has been spent, what are the kind of pipes that are being used. She also pledges to improve pedestrian walkways by making them safer, more accessible, and convenient for residents, encouraging a more walkable city. Yes, it is very important that we provide a good walking pathway for people. Like, we do have aging population who go to Chorten and all, mo la. And we have students every day throughout 360 day in the year going to school. So when you look at, for example, if you look from Changangkha area, the congestion you see is like people, students and the cars are competing for a road meh. So let's not do that. It's a disaster in waiting. So we need to provide good pedestrian pathway. If elected, she says she will focus on improving parking facilities, drainage and waste management, carry out road maintenance, and support for small businesses. This is Deki Lhazom for BBS News. Seeking another 5-year term as Thimphu Thrompe, 45-year-old Ugyen Dorji pledges to prioritize addressing water shortages and improving public service delivery. Ugyen Dorji, representing the Jungjina Kawajangsa constituency, holds a master's degree in business administration from University of Canberra in Australia. He has served as Thrompe for the past 5 years and previously worked in urban planning. He also pledges to improve water connectivity, ensuring a more reliable and sustainable water supply across the city. If they have the reliable water supply, They feel that's most important. And having that, they feel everything is there. So I must say there are quite, it's already done. We have covered almost 90% of water supply in and around Thimphu, but remaining places where we really have to focus, I think I will focus there and then have the water supply covered 100%. If elected for a second term, he says he will strengthen public service delivery by making services more efficient, responsive, and accessible to residents. I will focus on the public service delivery. I think to avail any services, that is very, very, very important. So for that, it is very important to have a convenient place where people can express their needs, express their complaint, and accordingly in the position to get what they want at the end of the day. He also pledges to improve public transport services, enhance urban management, develop open spaces and parks, redevelop Norzin Lam, and construct two bridges to improve traffic circulation. This is Deki Lhazom for BBS News. In some sports news, Bhutan's young boxers have made a fighting start at the Asian Under-19 and Under-23 Boxing Championships in Jakarta, Indonesia. In the Under-23s 60 kilogram category, Kinley won his opening bout yesterday, beating his Qatari opponent. Likewise, in the 65 kilogram category, Dechen Dorji went against a boxer from Kazakhstan. Although he lost, he made his opponent work for every point. There is more Bhutanese action ahead in the Under-19 50 kilogram category. Kinley Phuntsho, handed a bye in the opening round, steps into the ring on Friday for his quarter-final against Vietnam. The championships, which began on Sunday, have drawn 329 boxers from 20 national federations. On home ground and against the region's strongest, Bhutan's bodybuilders have delivered the country's best ever result at the South Asian Bodybuilding and Physique Sports Championships. The men's team finished second overall at the 16th edition of the event held in Thimphu recently. Karma Wangdi reports on a result the Bhutan Bodybuilding Association says marks a turning point for the sport in the country. The stage was Thimphu's own Clock Tower Square, and the result, one for the record books. The Bhutanese men's team earned 375 points, winning four gold, three silver, and four bronze medals across different categories. Under the championship scoring system, each gold medal contributed 60 points, while silver and bronze medals carried 25 and 15 points respectively. For the Bhutan Bodybuilding Association, the points tell a bigger story of steady progress against some of the region's strongest bodybuilding nations. It is a huge achievement because these are huge names in the bodybuilding community, in the bodybuilding area, because India, Afghanistan, Pakistan, Nepal, Maldives, Sri Lanka, they are, I mean, much more ahead of us. So when we competed before, it was not like that. Now it indicates that we are improving. We are also not less than the countries that have been ahead of us. India topped the men's team championship standings with 475 points after winning four gold, eight silver, and three bronze medals. Afghanistan finished third with 300 points. Quarter turn to the right. In the women's team championship, India were crowned champions with 186 points, ahead of Nepal and Sri Lanka. The 16th South Asian Bodybuilding and Physique Sports Championships brought together more than 100 athletes from seven South Asian countries. Around 85 men and more than 20 women competed in various weight and height categories during the two-day championship. For Bhutanese athletes, second place at home is more than a medal count. It is a proof that a small federation can hold its own on a regional stage. It also sets the bar for what comes next as they look ahead to bigger international competitions. The question this result now poses is a welcome one. It is not whether Bhutan can compete, but how far it can go. For Karma Wangdi, this is Singye Dema, BBS News. The second edition of the School Volleyball Cup began in Thimphu, coinciding with the World Volleyball Day today. It features 13 girls' teams and 27 boys' teams from schools across the country. For young athletes, the tournament is a stage to display talent, teamwork, determination, and sportsmanship. However, for the standouts, the stakes are beyond the trophy. According to the Bhutan Volleyball Federation, the competition also serves as a talent identification platform with outstanding players in line for selection to the national team. Speaking to BBS, officials from the federation added that the week-long tournament also aims to promote the sport among youth. We also aim to develop sports at the grassroots level by providing an opportunity for young players to compete and to identify in future national team player la. The main benefit for the youngster is to have the better lifestyles and to have a better team player, and then to build confidence. And it also gives an opportunity for our young players to showcase their talent la. A recap of our main stories. DK Bank says eased gold prices and easier access fueled their redemption rush. And Bhutan delivers best ever team finish at recent South Asian Bodybuilding Championship. In the weather forecast, Bhutan can expect mostly cloudy to cloudy weather over the next two days. Light rainfall is also expected, while the isolated places of southern region could receive moderate rainfall. On Friday, the overall weather conditions will remain the same. However, the rainfall could intensify in isolated places of southern Bhutan. Thunderstorms accompanied by lightning and wind gusts are likely in isolated places across the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. The Dzongkhag Administration, Mongar, hereby informs that the 10th Dzongkhag Tshogdu of the third local government will be held on 28th and 29th July 2026, corresponding to the 14th and 15th days of the sixth month of the Bhutanese calendar. In this regard, any important agenda to be discussed during the session must reach the office of the Dzongkhag Tshogdu by 21st July 2026 at 10 a.m. Furthermore, all members of the Dzongkhag Tshogdu are requested to report without fail to the old Dzongkhag Tshogdu Hall on 28th July 2026 at 8:30 a.m. Druk Air, Royal Bhutan Airlines, introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The R&R Jobs Project under the Ministry of Agriculture and Livestock invites sealed bids from eligible bidders for the hiring of Toyota Hilux for R&R Jobs Project Office. A complete set of bidding documents can be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Thimphu within 15 of July 2026 before 1 PM. For details, please call 77352776 or 17795736 during office hours. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The pressures of work, money, and success, all the measures of Western happiness, dissolved in that moment. My brain and body were only here, in this place, at this time. Hope inspired by Bhutan's sustainability, and discomfort because the happiness I sought in the mountains felt harder to find back home. In Bhutan, tourism begins not with invitation, but with intention. A conscious choice not to welcome more, but to welcome mindfully. Guided by the principle of high value, low volume, Bhutan's approach to tourism is shaped by meaning rather than numbers. can be a high value, low volume. I know this is a tourism policy for Bhutan, but certainly we can make this as a high value. People who are committed to giving back to communities, people who are committed to protecting the birds, people who are committed to protecting the nature. So these are high value for us. Here, travel is not measured by footfall alone, but by the care taken to protect living culture, to conserve fragile landscapes, and to ensure that every journey leaves something enduring behind for the people who host and the land that receives. It was humbling. In the West, we take and we claim natural spaces. But here, the greatest power lies in leaving things untouched and revered. Sustainability in Bhutan is not an afterthought. It is a way of seeing. It goes beyond reducing harm and minimizing impact. It is regenerative by design to strengthen local stewardship, supporting conservation and allowing visitors to step gently into landscapes shaped by belief, memory, and time. Bhutan, Kingdom of the Thunder Dragon, has been a mysterious country that's fascinated me. The people and their connection with the environment, with their connection with nature, and the way they look after the land. In Bhutan, tourism and conservation do not move separately. They move together, quietly and deliberately, toward a shared future. As the wind carried our prayers over the valley, I realized happiness isn't something to chase. Maybe it's something that finds you when you're finally still enough to let it in. In the eastern reaches of the country, far from comfortable routes but fewer itineraries, lies Trashiyangtse. Here, the country's tourism values take on a silent form, expressed not through spectacle but through stillness. Forested hills cradle sacred wetlands. Communities carry traditions shaped by patience, restraint, and care. At the heart of this landscape lies Bumdeling Wildlife Sanctuary, a refuge not only for biodiversity but for coexistence itself. ང་བཅས་བུམ་ཐང་རི་དྭགས་སྲུང་སྐྱོབ་ནང་ལུ་རྒྱ་ཚད་ཀྱི་ཨེ་རི་ཡ་རྒྱ་ཚད་འབད་བ་ཅིན་1521ཡོད་ལགས། སི་ཀོ་ཝེར་ཀི་ལོ་མི་ཊར་ལགས། ཏེ་ཨ་ནཱ་ལུ་ང་བཅས་ར་གི་ད་རྫོང་ཁག་འབད་བ་ཅིན་གསུམ་དེ་ཅིག་ཀ་བར་འབད་ཡི་ཟེར་ཞུ་ནི་ལགས། ད་རྫོང་ཁག་གསུམ་ག་ཅི་ར་སྨོ་ཟེར་བ་ཅིན་ཕར་ཧུན་སི་ལགས། དེ་ལས་ནཱ་བཀྲ་ཤིས་གཡང་རྩེ་དེ་ལས་མོང་སྒར་སྦེ་རྫོང་ཁག་གསུམ་གྱི་ནང་ན་ཨིན་ཟེར་ཞུ་ནི་ལགས། ད་རི་དྭགས་སྲུང་སྐྱོབ་ས་གོ་ནང་ལུ་ང་བཅས་སེམས་ཅན་གྱི་རིགས་མེ་མཱལསི་འབད་བ་ཅིན་ལགས་100ཅིག་དེ་ཅིག་ཡོད་ཟེར་ཞུ་ནི་ལགས། དེ་ལས་བཱརཌ་སི་པི་ཤིསི་བྱ་གི་རིགས་འབད་བ་ཅིན་350ལྷགཔ་ཅིག་ཡོད་ཟེར་ཞུ་ནི་ལགས། དེ་ལས་ང་བཅས་པ་ལཱནཊསི་དང་ཨ་ནི་འབད་བ་ཅིན་ལགས་600ལྷགཔ་ཅིག་ཡོད་ཟེར་ཞུ་ནི་ལགས། བུམ་ཐང་གླིང་ཟེརཝ་ད་མངམ་གིས་ར་ད་ག་ཅི་ཚོརཝ་མས་ཟེར་བ་ཅིན་དང་པ་ཅིག་རམ་སར་སའིཊ་ཟེར་ཅིག་ཡོད་ལགས། ད་རམ་སར་སའིཊ་ང་བཅས་ཕར་ཕོབ་སྦྱིས་ཁ་བཟུམ་སྦེ་ནཱ་ཉེ་སྦེ་ར་ཨིན་ཟེར་ཞུ་ནི་ལགས། ད་ང་བཅས་ནཱ་གཙོ་བོ་ཁྲུང་ཁྲུང་སྐེ་ནག་ཉམས་སྲུང་ལུ་ཅིག་གཙོ་བོ་བཏོན་དོ་ཞུ་ནི་ལགས། ད་དེ་དང་འབྲེལ་བའི་ང་བཅས་དགེ་སློང་ཁྱིམ་ལ་ལགས། ད་དགེ་སློང་ཁྱིམ་ལ་ད་ལྟོ་ང་བཅས་བཀྲ་ཤིས་གཡང་རྩེ་རྐྱངམ་ཅིག་ཨ་ནི་མངམ་སྦེ་མཐོང་ཚུགས་ཟེར་ཞུ་ནི་ལགས། Each winter, as cold settles into the valley and the frost traces the wetlands, Bumdeling becomes home to one of the Bhutan's most revered visitors, the black-necked crane. Drawn by open skies and protected habitats, the crane arrive as they have for generations. ཁྲུང་ཁྲུང་འདི་ཡར་ལས་མར་ད་ཁོང་ར་གི་ཝིན་ཊར་ཧེ་བི་ཊེཊ་ཟེར་ལགས། ཏེ་ས་མར་ཧེ་བི་ཊེཊ་ཟེར། ད་གནམ་བྱཱར་དང་དགུན་བསིལ་ས་ཡོདཔ་ཅིག་ཁོང་ནཱ་འོངམ་མས་པ་ལགས། ཏེ་ང་བཅས་ནཱ་བུམ་ཐང་གླིང་འབད་བ་ཅིན་ད་ང་བཅས་ཨིང་སྐད་ནང་འབད་བ་ཅིན་ནོ་བེམ་བར་15-16་ཏེ་ཨ་ནི་འབད་གཟའ་སྐར་རུ་ཚེས་15་གནམ་གང་ཨ་བཟུམ་ནང་ཁོང་གིས་སྟག་འདི་ཏིག་ཏིག་ནཱ་འོངམ་མས་ཟེར་ཞུ་ནི་ལགས། ཨ་ཕ་ལས་འོང་བའི་ནི་ག་ས་ད་ཀྲིག་ཀྲིག་ཟེར་སྐད་རྐྱབ་མས་ལགས། ཕར་ཨ་རིང་ལས་ཕར་བལྟ་དོ་མས་ལགས། དེ་ལས་ཆུ་གི་སྦོ་ལོགས་ཁར་དེ་ལས་འཕུར་འགྱོཝ་མས་ལགས། ཀྲིག་ཀྲིག་ཟེར་སྐད་རྐྱབ་མས་ལགས། Their return is never announced, yet always expected. A reminder that some rhythms cannot be hurried and some relationships must be earned. ཟླཝ་10པ་གི་ཚེས་11-12ལུ་འདི་མ་པ་རང་ཡར་ལས་མར་ནཱ་ལྷོདཔ་ཨིན་ལགས། ད་ཁྲུང་ཁྲུང་འོངམ་ད་ལུ་ཏེ་ང་བཅས་ནཱ་ལུ་བུམ་ཐང་གླིང་ལུ་གནམ་མེད་ས་མེད་དགའ་ཏོག་ཏོ་ཨིན་ལགས། ད་ང་བཅས་ནཱ་མི་སེར་འདི་ཚུ་ག་ར་ཏེ་ཁྲུང་ཁྲུང་འོངམ་ད་ལུ་གནམ་མེད་ས་མེད་དགའ། གནམ་མེད་ས་མེད་སྤྲོ་བ་ཡོད་ལགས། ཏེ་ལོ་11-12ཅིག་བར་ན་ལུ་ང་བཅས་ནོར་འཚོ་ཨ་ནི་སྦེ་འབད་དེ་ལུ་ཏེ་ཁྲུང་ཁྲུང་ཡང་དེ་རུ་གནམ་མེད་ས་མེད་དགའ་ཏོག་ཏོ་འདྲོག་ནི་ཡང་མེད་དགའ་ནི་ཡང་མེད། ཏེ་དགའ་ཏོག་ཏོ་སྦེ་ནཱ་ཨ་ནི་སྦེ་འོང་མི་ཟེར་ཞུ་ནི་ལགས། Their presence is protected through shared responsibility between communities who live beside the wetlands, conservation authorities who safeguard them, and institutions committed to preserving what cannot be replaced. ཉི་མ་ལྟོ་བཟའ་ས་མར་གཡང་རྩེ་ལས་མར་འགྱོ་འབད་རུང་ཏེ་ཕྱི་རུ་ཨིན་ཅི་མིན་ཅི་ང་བཅས་ཨ་ནཱ་འོག་ལུ་ཨ་ནཱ་ལུ་ཉི་མ་ཐང་སྦེ་ཡོད་ལགས། ཨ་ནཱ་ལུ་ཏེ་ཁྲུང་ཁྲུང་འདི་ག་ར་ཨ་ནཱ་ལུ་ཉལ་ས་ཨ་ནཱ་ཨིན་ལགས། ཨ་ནཱ་འོག་ལུ་ར་ཨིན་ལགས། མེ་དུང་དང་རྡོར་གླིང་ཆུ་གི་བར་ན་ལུ་སྡོདཔ་ཨིན་ལགས། ཨ་ནཱ་ལུ་ཉི་མ་འདི་ཆུ་གཙང་འདམ་གཙང་སྦེ་སྡོད་ཡི་ལགས། ཏེ་ཞག་ཉལ་ས་ག་ར་ཨ་ནཱ་ལུ་དགའ་ཏོག་ཏོ་སྦེ་ཡོད་ལགས། ཁོ་ལུ་ལེགས་ཤོམ་འབད་ནི་མ་གཏོགས་ཏེ་ཁོ་ལུ་ཨ་ནི་བསད་ནི་ལོ་བདའ་ནི་ལོ་ཨ་ནི་ཚུ་འདི་ག་ཡང་མེད་ལགས། ད་ག་དེམ་ཅིག་འོང་དོ་ག་ག་དེམ་ཅིག་ཏེ་མི་གིས་ཕར་ཁོ་ལུ་གནོད་པ་མི་བཀལ་ནི་དོན་ལས་གནམ་མེད་ས་མེད་དམ་དམ་ར་འབད་དེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་མི་སེར་འདི་ཚུ་གིས་ག་ར་ཏེ་ད་བདག་འཛིན་འདི་ལེགས་ཤོམ་ར་འབད་དོ་ཟེར་ཞུ་ནི་ལགས། Tourism in Bhutan is designed to serve more than the traveler alone. Through mechanisms such as the Sustainable Development Fee, the value of each visit flows back into the national priorities: environmental protection, cultural preservation, education, and social well-being. At the local level, tourism opens pathways for participation. Guiding services, homestays, handicrafts, and community-based enterprises, ensuring that conservation creates opportunity, not exclusion. ད་ཨ་ནི་འབདཝ་ད་རྫོང་ཁག་ཁ་ཐུག་དང་ང་བཅས་པཱརཀ་ཁ་ཐུག་ལས་ཏེ་རྒེད་འོག་ཁ་ཐུག་ལས་རོགས་རམ་སེམས་ག་ར་ཨི་ཀོ་ཀེམཔ་འདི་ཚུ་རྐྱབ་ཧོམ་སི་ཊེ་འདི་ཚུ་རྒྱབ་སྐྱོར་འབད་ག་ར་འབད་འབད་ཨ་ནི་འབདཝ་ད་ད་ལྟོ་ད་ལྟ་བཤལ་གྱི་གོ་སྐབས་ཧེ་མ་ཆེཝ་ད་ད་ལྟོ་ཨ་ཙི་ཙི་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། Here, livelihoods grow alongside responsibility. Protection becomes a shared investment in the future. ང་ལྟ་བ་ཅིན་ང་བཅས་ར་དང་པ་ར་འཛམ་གླིང་ཚ་དྲོད་ཨ་ཙི་ཙི་གོ་ལོ་བཱལ་ཝར་མིང་གིས་སྦེ་ཡར་མེན་ན་ཟེར་ཞུ་མས་ལགས། ག་ཅི་སྨོ་ཟེར་བ་ཅིན་ཁོང་ཨ་ཙི་ཁྲུང་ཁྲུང་ཚུ་ས་བསིལ་ས་དགའ་ཡོད་པ་ལགས། ཏེ་ང་བཅས་ནཱ་ས་བསིལ་དྲོད་བཏབ་ད་ཏེ་ཨ་ནི་གཞན་ཁ་ལས་ཕར་འགྱོ་དོ་མེན། ཏེ་གཉིས་པ་འདི་ང་བཅས་ལགས་ཁོང་ར་གི་ཧེ་བི་ཊེཊ་ཌིསི་ཊརཀ་ཤཱན་ཟེར་ལགས། ཁོང་ར་སྡོད་ས་ཟ་ས་འདི་ཚུ་ཨ་ཙི་ཙི་ཉམས་འགྱོ་དོ་བཟུམ་སྦེ། ད་གསུམ་པ་འབད་བ་ཅིན་ང་གིས་འབད་བ་ཅིན་ལགས་ད་ཡར་ཁོང་བོད་ལུ་སྡོདཔ་ད་ར་ཨ་ཙི་ཙི་ཏེ་ཡང་ཅིན་ཡར་རེ་རེ་གཉིས་གཉིས་ཤི། ཏེ་ཡང་ཅིན་སེམས་ཅན་གྱིས་རེ་ཟ་ལགས་པི་རི་ཌེ་ཤཱན་འབད་དེ། ཏེ་ཡང་ཅིན་མངམ་ར་ང་བཅས་ཕར་ཕོབ་ཅིག་ཁ་ཁ་ཐུག་འགྱོ་སྦེ། ཕར་མངམ་ཡོདཔ་ད་ང་བཅས་ནཱ་ཉུངམ། ང་བཅས་ནཱ་མངམ་འབདཝ་ད་ཕར་ཚུ་ཉུངམ་སྦེ་འོངམ་འདྲས་ཟེར་མནོ་སྦེ་ང་ར་ཕར་ཚུ་འབད་བ་ཅིན་ཕར་ཁ་ཐུག་འགྱོཝ་མེན་ན་ཟེར་ཞུ་མས་ལགས། ཏེ་རེ་རེ་གཉིས་གཉིས་འདི་སྤུ་ན་ཁ་ལས་ཕར་ཡང་མཐོང་ཚུགས་ལོ། བུམ་ཐང་ལས་ཕར་ཡང་མཐོང་ཚུགས་ལོ། ཨ་ནི་ཚུ་ལམ་འཛོལ་ཏེ་འགྱོ་དོ་མེན་མས་ཟེར། ཏེ་ཨ་ནི་སྦེ་ང་ར་ཁ་ཐུག་ལས་འབད་བ་ཅིན་ཨ་ནི་གསུམ་དེ་ཅིག་འདུག་ཟེར་མནོ་ཡི་ལགས། In Bumdeling, tourism does not compete with conservation. It strengthens it, giving people a reason not only to protect the land, but to remain connected to it. སྤྱིར་བཏང་ང་བཅས་ར་ད་ཉམས་སྲུང་གི་ལཱ་ལུ་མ་པ་ང་བཅས་ད་ང་བཅས་ཕོ་རེསཊ་ཀྱི་འགན་ཁུར་རྐྱངམ་ཅིག་མེན་པར་ལགས། ད་མི་སྤྱིར་བཏང་འབྲུག་རྒྱལ་ཁབ་ནང་བཞུགས་མི་མི་ག་ར་གིས་རྒྱབ་སྐྱོར་ལྷུག་པོ་སྦེ་གནང་། ཏེ་ག་ཅི་ལས་རིམ་འདི་ཚུ་ནང་བཅའ་མར་གཏོགས་སྦེ་ཨ་ནི་སྦེ་ཚུགས་པ་ཅིན་ང་བཅས་ར་གཅིག་གཅིག་གི་ལུ་ཉམས་སྲུང་གི་ལཱ་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི་ལགས། As drums resound across the crystal mountain air and ceremonial melodies drift towards the snow-lined peaks, the Black-necked Crane Farewell Festival emerges as a stirring homage to the migrating cranes. From the sweeping vastness of the Tibetan plateau, they travel each year to Bhutan, bearing with them blessings of abundance and the promise of renewal. Each February, in the serene embrace of Bumdeling Valley, the celebration unfolds as both prayer and poetry, a graceful bridge between earth and sky. Villages stand side by side with national dignitaries, including the Minister of Industry, Commerce and Employment, Lyonpo Namgyal Dorji, united in reverence for the sacred cranes and for the enduring spirit of conservation that shapes Bhutan's living heritage. ང་བཅས་ར་གི་ཁྲུང་ཁྲུང་སྐེ་ནག་གི་དུས་སྟོན་འདི་བརྩི་སྲུང་ཞུ་འབདཝ་ད་ལུ་ང་བཅས་ར་གི་ལྟ་བཤལ་ཟེརཝ་ད་ལུ་ཕྱི་ལས་ཕྱི་གླིངཔ་ཅིག་ནཱ་འོང་དགོཔ་མེན་ལགས། ལྟ་བཤལ་ཟེརཝ་ད་ལུ་ང་བཅས་ར་ནང་འཁོད་ཀྱི་འབྲུག་རྒྱལ་ཁབ་ནང་གི་ང་བཅས་ར་ནང་ན་གི་མི་སེར་ཚུ་གིས་ར་ས་གནས་ཁ་ལས་ཕར་རང་གི་རྒྱལ་ཁབ་ཀྱི་གནས་མ་ཧེ་དེམ་ཅིག་ཡོད། ལམ་སྲོལ་མ་ཧེ་དེམ་ཅིག་ཡོད། ཨ་ནི་ཚུ་ཏེ་ད་དགའ་ཚོར་བསྐྱེད་ནི་དང་ལྟ་ནི་གི་དོན་ལས་གོ་སྐབས་བཟོ་དགོ་པས། དུས་ཅི་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁ་ལུ་བཟུམ་ཅིག་ཨིན་མས། སང་ཕོད་གཞེས་ཕོད་ལས་འབད་ང་ལས་ང་བཅས་ར་གི་རྒྱལ་སྤྱི་གི་དུས་སྟོན་ཅིག་སྦེ་རྒྱལ་སྤྱི་གི་དུས་སྟོན་ཅིག་སྦེ་བཟོ་ཡི་ང་ལས་ང་བཅས་ར་དེ་ལས་ཕྱི་ལས་མཉམ་འབྲེལ་པ་ལྟ་བཤལ་པ་འདི་ཚུ་ག་དེ་སྦེ་ནཱ་འཁྱིད་འོང་ཚུགས་ག། ང་བཅས་ར་གི་ནཱ་གི་ཤར་ཕྱོགས་རྫོང་ཁག་ནང་ལུ་ཏེ་ད་ལྟ་བཤལ་གྱི་དོན་ལས་གནམ་མེད་ས་མེད་ཀྱི་ཏེ་ད་ཕན་ཐོགས་པའི་གི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ཨིན། Known locally as Maja in Trashiyangtse, the black-necked crane is cherished as a celestial messenger, an earthly manifestation of deities, a guardian presence, even the embodiment of departed monk's soul. To ease the tenderness of farewell, voices rise in an ancestral song passed lovingly through generations, its melody lyrically resounding as Maja Ganiyong, forever entwined with the rhythm of the beating wings of the black-necked crane. As winter begins to loosen its hold, the valley prepares for a different moment. The objective of organizing this Black-necked Crane Farewell Festival, BNCFF, here in this beautiful Bumdeling Valley is to promote this event as one of the top tourism events in the country. And we can attract people who prioritize conservation, who prioritize special birds like this, who prioritize places like Bumdeling, and who prioritize taking care of nature. So this is the objective of organizing this festival. The Black-necked Crane Farewell Festival is not just a celebration of arrival, but a festival of departure, a gathering shaped by gratitude rather than possession. Why we must save our nature. Through this small initiative, we are trying to propose why environmental stewardship is critical in this age of climate crisis. And then through this, we are also trying to help children show their creative expression through art, connecting with nature. And then this is also learning about Bhutan. And then one main thing we are trying to propagate is mental well-being of our children through outdoor activities like bird watching, camping, and then nature watching and art, outdoor art. Art is not just a type of painting, it is something that brings back what was once lost. This creature is so majestic that this time only 50 of them were spotted in Bumdeling. I like drawing cranes because these creatures are so majestic. Whenever there are cranes, I go outside to see how they look and how they feel, exploring what they do. And then after a while, if with enough practice, I can draw these, and then with kids who are willing to learn, I share them my experience. It is a reminder that stewardship also means knowing when to let it go. As the cranes grow restless, their calls echo longer across the wetlands. Wings stretch, circles widen, and one morning, without ceremony, the sky begins to empty. The farewell is gentle. There is no sorrow, but the reverence expressed through songs, sounds, and music. The Black-Necked Crane Farewell Festival, BNCFF, is celebrated annually on 5th and 6th February in Trashiyangtse, focusing on conservation tourism in Bhutan. To bid farewell is to honor freedom. It is to safeguard the wetlands long after the cranes have departed. It is to keep the land prepared, season after season, for their return. In this valley, letting go is an act of care. And goodbye becomes a promise, quietly and patiently held until winter arrives once more. ཏེ་ནཱ་ལས་འགྱོ་བ་ཅིན་ད་ཨ་ནི་ང་བཅས་ར་དབྱིན་ཟླ་གཉིས་པ་ཅིག་ཅིན་ད་ཕེབ་རུ་ཝ་རི་ཨེནཌ་ཅིག་ལས་ཁོང་ཡར་ད་འགྱོ་ནི་འགོ་བཙུགས་ཟེར་ཞུ་ནི་ལགས། ཁོང་ར་གི་ཡར་ཕྲུ་གུ་ཚ་བ་འདི་ཡར་བོད་ཁ་ཐུག་ར་བྱོནམ་མས་ཟེར་ཞུ་ནི་ལགས། ཏེ་ཁོང་ར་ཕྲུ་གུ་ཕོཝ་རྐྱབ་ད་ཏེ་ནམ་ན་ཟེར་ན་དབྱིན་ཟླ་10པ་དང་11པ་ནང་འབྲུག་ནང་འོངམ་སྦེ་ནཱ་ཨ་ནི་སྦེ་ཁོང་ཕིཊ་འབདཝ་ལགས། Tourism touches many lives and many sectors. Its success is never the work of one institution alone. It depends on collective care. Black-necked crane is revered, very special, and they don't choose all the places. You know, we have Phobjikha Valley in Wangdue Phodrang and Bumdeling here in Trashiyangtse. So very rare. So in tourism and in conservation context, these are very special places. And as far as tourism is concerned, we can slowly attract people who are very serious about conservation, people who really love, you know, special, rare, revered birds like black-necked crane. So we want to be able to attract high-value tourists who prioritize conservation, who prioritize local special communities like Bumdeling and Phobjikha in Gangtey. So we feel that this is a great opportunity for tourism in a special place like this, where we have this special bird, and we hope to, in collaboration with the important partners like Dzongkhag and other agencies, the ministry and the department, we hope that we can make this event an interesting annual event for Bhutan la. To be a traveler, a host, a guide, a policy maker or a conservationist in Bhutan is to share responsibility, to become a friend of tourism, aware that every choice carries weight beyond the moment. What we protect today shapes what remains tomorrow. Bumdeling Valley can easily be promoted as a conservation hotspot lah. You know, if you look at the valley here, it's very special, it is very sacred, and you can see the positive impact for conservation. So we can make Bumdeling Valley as one of the top conservation hotspots in Bhutan, and of course, blessed by the revered black-necked cranes, very special, deep spiritual, ecological and cultural significant bird here in Bumdeling Valley. So we can easily make this as not open for everybody, but a very special groups that prioritizes conservation, that cares of environment. So this can be one of the top conservation hotspots in Bhutan. This story is made possible through the leadership and collaboration of the Department of Tourism, the Trashiyangtse Dzongkhag Administration and Bumdeling Wildlife Sanctuary, with the continued support of the GEF Ecotourism Project. Together, they remind us that tourism, when guided by care, can become a bridge. A bridge between people and place, between celebration and restraint, between today's journey and tomorrow's inheritance. As the cranes lift into the winter sky, their wings trace a path older than memory. Below, the valley grows still once more, but the promise remains: to protect what is fragile, to respect what is shared, and to keep the land ready until the cranes return. The Dzongkhag Administration, Mongar, hereby informs that the 10th Dzongkhag Tshogdu of the third local government will be held on 28th and 29th July 2026, corresponding to the 14th and 15th days of the sixth month of the Bhutanese calendar. In this regard, any important agenda to be discussed during the session must reach the office of the Dzongkhag Tshogdu by 21st July 2026 at 10 a.m. Furthermore, all members of the Dzongkhag Tshogdu are requested to report without fail to the old Dzongkhag Tshogdu Hall on 28th July 2026 at 8:30 a.m. Druk Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The R&R Jobs Project under the Ministry of Agriculture and Livestock invites sealed bids from eligible bidders for the hiring of Toyota Hilux for R&R Jobs Project Office. A complete set of bidding documents can be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Thimphu, within 15th of July 2026 before 1 PM. For details, please call 77352776 or 17795736 during office hours. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS Head Office, latest by 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Dzongkhag Administration, Mongar, hereby informs that the 10th Dzongkhag Tshogdu of the Third Local Government will be held on 28th and 29th July 2026, corresponding to the 14th and 15th days of the sixth month of the Bhutanese calendar. In this regard, any important agenda to be discussed during the session must reach the office of the Dzongkhag Tshogdu by 21st July 2026 at 10 AM. Furthermore, all members of the Dzongkhag Tshogdu are requested to report without fail to the old Dzongkhag Tshogdu Hall on 28th July 2026 at 8:30 AM. Druk Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The R&R Jobs Project under the Ministry of Agriculture and Livestock invites sealed bids from eligible bidders for the hiring of Toyota Hilux for R&R Jobs Project Office. A complete set of bidding documents can be downloaded from www.mol.gov.bt and it must be delivered to the address Project Director, R&R Jobs, MOAL, Thimphu within 15th of July 2026 before 1 PM. For details, please call 77352776 or 17795736 during office hours. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, welcome to the English service of BBS News. I'm Sonam Pem. These are the headlines. DK Bank says eased gold prices and easier access fuel ter redemption rush. And Bhutan delivers best ever team finish at recent South Asian Bodybuilding Championship. Now the details. Long queues outside the Bhutan Duty Free Limited outlet in Thimphu have become a common sight in recent weeks. Many people, particularly young Bhutanese, often wait overnight to purchase or redeem gold. While the rush has sparked public curiosity and speculation, the DK Bank says the growing interest is driven by falling gold prices and easier access to digital gold ownership through ter. Dozens of people, most of them young Bhutanese, have been lining up outside the outlet, hoping to redeem ter into physical gold or purchase gold paying US dollars. Some wait outside from as early as 5 in the morning and sometimes even the previous night. So what's behind the rush? The DK Bank says gold prices have eased after reaching record highs last year, encouraging many to buy at what they see as a more favorable price. The Bhutan Duty Free Limited trades gold depending on global gold exchange rates. At the same time, ter has changed the way people can own gold by allowing customers to purchase this precious metal in small quantities, trading anytime and holding their investments digitally without concerns of physical storage and security. Each ter token represents 0.01 grams of 999.9 fine gold. This means a person needs at least 2,000 ter tokens to redeem 20 grams of physical gold. A Bhutanese living in the country can own up to 2,200 ter tokens per year, while Bhutanese abroad and foreigners can buy unlimited tokens. According to the DK Bank, the ter platform currently has more than 100,000 registered users with over 12.1 million tokens in circulation. These digital gold holdings represent 121 kilograms gold stored in secure vaults. The bank said the demand for physical redemption has grown faster than expected since the service began in April this year. It added that customers do not need to queue overnight, as redeemed gold can be collected within 30 days of placing an order. The DK Bank says most customers continue to hold their ter digitally. Once ter is redeemed, the gold cannot be sold back to the bank or the Bhutan Duty Free Limited, whereas digital ter tokens can be sold back to the DK Bank. Meanwhile, responding to speculations that some individuals may be using others' annual ter entitlement to obtain more gold, DK Bank says it has found no evidence of such activity. It says all accounts are linked to verified identities and that transactions are continuously monitored for suspicious activity. While the rise in gold among young Bhutanese continues to increase, DK Bank says customers should view ter as a long-term savings and investment options rather than rushing to convert it into physical gold. With camera person Dorji Tshering, this is Kinley Bida for BBS News. Postgraduate Diploma in Education or PGDE graduates specializing in Dzongkha have appealed to the Royal Civil Service Commission to review their school placements, saying their postings do not match their professional training. Of the 18 who graduated this year, 15 have been deployed to primary schools. The PGDE graduates from the Paro College of Education submitted the petition to the commission last month. In their petition, the Dzongkha PGDE graduates stated that their program is specifically designed to prepare them to teach Dzongkha from classes 7 to 12. On the other hand, B.Ed primary graduates are trained to teach primary schools. Some graduates requesting anonymity said their concern is not about being posted to rural schools, but about being assigned to a level for which they were not trained. They say placing teachers according to their specialized training would improve teaching quality and ensure effective use of specialized human resources. སློབ་སྟོན་འབད་ནི་ཊིཆ་འབད་ནི་ཟེརཝ་ད་ལུ་སློབ་དཔོན་གྱིས། Teaching them is not just about following the textbook. It also requires specialized skills to help them understand what is being taught. B.Ed primary graduates undergo 4 years of training specifically to teach at the primary level, and they develop the expertise and skills required. However, PGDA graduates are not trained for primary education. If we are deployed to primary schools, how can we provide the quality education that students deserve? ཚུ་ལུ་ཀོ་ལི་ཊི་ཨེ་ཇུ་ཀེ་ཤཱན་འདི་བྱིན་ཚུགས་ག་ཟེར། ཏེ་ང་བཅས་ཆོས་ཕྲུག་15པ་འདི་ཏེ་སྤྱིར་བཏང་གི་ཚ་གྱང་ཕོག་དེ་ལས་སེམས་དང་མ་ལྡན་པའི་ཡོད་ཟེར་ཞུ་ནི་ལགས། 15 of us have been deployed to primary schools, and the placement has left us worried. We were trained to teach in middle and higher secondary schools, not in primary schools. We recently saw news stating that the Ministry of Education and Skills Development had not received any complaints. However, we would like to clarify that we submitted letters to both the RCSE and the ministry last month, but we have not received any response. ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཏེ་མི་སྟོབས་འགོ་དཔོན་གྱི་ཡིག་ཚང་ནང་ལུ་ནེ་སྦེ་ང་བཅས་ཀྱིས་ཡི་གུ་ཕུལ་ཟེར་ཞུ་ནི་ལགས། The issue was also raised in the recent Meet the Press session. The Minister for Education and Skills Development clarified that teacher placements are carried out by the Royal Civil Service Commission and not the ministry. The minister also explained that some PGDA graduates may be posted to primary schools to address teacher shortages and ensure classes continue without disruption. The BBS wrote to the Royal Civil Service Commission for clarification regarding the matter on 5th July. The commission acknowledged receiving the email. However, it has yet to issue a response. This is Sonam Yuden for BBS News. As the poll day for the Thromde elections of Phuentsholing and Thimphu draws closer, aspiring candidates are busy campaigning and garnering votes. In Thimphu Thromde, there are two candidates vying for the post of Thrompe. Sonam Choden and Ugyen Dorji will be competing for the post to represent more than 9,000 voters and to run a Thromde where majority of the country's population reside. Contesting for the first time, 44-year-old Sonam Choden pledges to prioritize improving water connectivity and making pedestrian walkways safer. Sonam Choden, representing the Changangkha constituency, holds a master's degree in business administration from James Cook University in Australia. She has worked as a journalist, communications professional, and administrator. Sonam Choden has identified improving water connectivity as one of her top priorities. Though there are reports about Thimphu having 90% of coverage, but if you talk to anybody, they don't have proper drinking water. I would like to maybe take out a report on water status of it will be disseminated to all the people for them to see and to also know. It's very important that our people knows where the water they're drinking is coming from, how much has been spent, what are the kind of pipes that are being used. She also pledges to improve pedestrian walkways by making them safer, more accessible, and convenient for residents, encouraging a more walkable city. Yes, it is very important that we provide a good walking pathway for people. Like, we do have aging population who go to Chorten and all, Mona. And we have students every day throughout 360 day in the year going to school. So when you look at, for example, if you look from Changangkha area, the congestion you see is like people, students and the cars are competing for a road meh. So let's not do that. It's a disaster in waiting. So we need to provide good pedestrian pathway. If elected, she says she will focus on improving parking facilities, drainage and waste management, carry out road maintenance, and support for small businesses. This is Deki Lhazom for BBS News. Seeking another 5-year term as Thimphu Thrompe, 45-year-old Ugyen Dorji pledges to prioritize addressing water shortages and improving public service delivery. Ugyen Dorji, representing the Jungjina Kawajangsa constituency, holds a master's degree in business administration from University of Canberra in Australia. He has served as Thrompe for the past 5 years and previously worked in urban planning. He also pledges to improve water connectivity, ensuring a more reliable and sustainable water supply across the city. If they have the reliable water supply, They feel that's most important. And having that, they feel everything is there. So I must say there are quite, it's already done. We have covered almost 90% of water supply in and around Thimphu, but remaining places where we really have to focus, I think I will focus there and then have the water supply covered 100%. If elected for a second term, he says he will strengthen public service delivery by making services more efficient, responsive, and accessible to residents. I will focus on the public service delivery. I think to avail any services, that is very, very, very important. So for that, it is very important to have a convenient place where people can express their needs, express their complaint, and accordingly in the position to get what they want at the end of the day. He also pledges to improve public transport services, enhance urban management, develop open spaces and parks, redevelop Norzin Lam, and construct two bridges to improve traffic circulation. This is Deki Lhazom for BBS News. In some sports news, Bhutan's young boxers have made a fighting start at the Asian Under-19 and Under-23 Boxing Championships in Jakarta, Indonesia. In the Under-23s 60 kilogram category, Kinley won his opening bout yesterday, beating his Qatari opponent. Likewise, in the 65 kilogram category, Dechen Dorji went against a boxer from Kazakhstan. Although he lost, he made his opponent work for every point. There is more Bhutanese action ahead in the Under-19 50 kilogram category. Kinley Phuntsho, handed a bye in the opening round, steps into the ring on Friday for his quarter-final against Vietnam. The championships, which began on Sunday, have drawn 329 boxers from 20 national federations. On home ground and against the region's strongest, Bhutan's bodybuilders have delivered the country's best ever result at the South Asian Bodybuilding and Physique Sports Championships. The men's team finished second overall at the 16th edition of the event held in Thimphu recently. Karma Wangdi reports on a result the Bhutan Bodybuilding Association says marks a turning point for the sport in the country. The stage was Thimphu's own Clock Tower Square, and the result, one for the record books. The Bhutanese men's team earned 375 points, winning four gold, three silver, and four bronze medals across different categories. Under the championship scoring system, each gold medal contributed 60 points, while silver and bronze medals carried 25 and 15 points respectively. For the Bhutan Bodybuilding Association, the points tell a bigger story of steady progress against some of the region's strongest bodybuilding nations. It is a huge achievement because these are huge names in the bodybuilding community, in the bodybuilding area, because India, Afghanistan, Pakistan, Nepal, Maldives, Sri Lanka, they are, I mean, much more ahead of us. So when we competed before, it was not like that. Now it indicates that we are improving. We are also not less than the countries that have been ahead of us. India topped the men's team championship standings with 475 points after winning four gold, eight silver, and three bronze medals. Afghanistan finished third with 300 points. Quarter turn to the right. In the women's team championship, India were crowned champions with 186 points, ahead of Nepal and Sri Lanka. The 16th South Asian Bodybuilding and Physique Sports Championships brought together more than 100 athletes from seven South Asian countries. Around 85 men and more than 20 women competed in various weight and height categories during the two-day championship. For Bhutanese athletes, second place at home is more than a medal count. It is a proof that a small federation can hold its own on a regional stage. It also sets the bar for what comes next as they look ahead to bigger international competitions. The question this result now poses is a welcome one. It is not whether Bhutan can compete, but how far it can go. For Karma Wangdi, this is Singye Dema, BBS News. The second edition of the School Volleyball Cup began in Thimphu, coinciding with the World Volleyball Day today. It features 13 girls' teams and 27 boys' teams from schools across the country. For young athletes, the tournament is a stage to display talent, teamwork, determination, and sportsmanship. However, for the standouts, the stakes are beyond the trophy. According to the Bhutan Volleyball Federation, the competition also serves as a talent identification platform with outstanding players in line for selection to the national team. Speaking to BBS, officials from the federation added that the week-long tournament also aims to promote the sport among youth. We also aim to develop sports at the grassroots level by providing an opportunity for young players to compete and to identify in future national team player la. The main benefit for the youngster is to have the better lifestyles and to have a better team player, and then to build confidence. And it also gives an opportunity for our young players to showcase their talent la. A recap of our main stories. DK Bank says eased gold prices and easier access fueled their redemption rush. And Bhutan delivers best ever team finish at recent South Asian Bodybuilding Championship. In the weather forecast, Bhutan can expect mostly cloudy to cloudy weather over the next two days. Light rainfall is also expected, while the isolated places of southern region could receive moderate rainfall. On Friday, the overall weather conditions will remain the same. However, the rainfall could intensify in isolated places of southern Bhutan. Thunderstorms accompanied by lightning and wind gusts are likely in isolated places across the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. The Dzongkhag Administration, Mongar, hereby informs that the 10th Dzongkhag Tshogdu of the third local government will be held on 28th and 29th July 2026, corresponding to the 14th and 15th days of the sixth month of the Bhutanese calendar. In this regard, any important agenda to be discussed during the session must reach the office of the Dzongkhag Tshogdu by 21st July 2026 at 10 a.m. Furthermore, all members of the Dzongkhag Tshogdu are requested to report without fail to the old Dzongkhag Tshogdu Hall on 28th July 2026 at 8:30 a.m. Druk Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The R&R Jobs Project under the Ministry of Agriculture and Livestock invites sealed bids from eligible bidders for the hiring of Toyota Hilux for R&R Jobs Project Office. A complete set of bidding documents can be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Thimphu within 15 of July 2026 before 1 PM. For details, please call 77352776 or 17795736 during office hours. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS Head Office, latest by 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The pressures of work, money, and success, all the measures of Western happiness, dissolved in that moment. My brain and body were only here, in this place, at this time. Hope inspired by Bhutan's sustainability, and discomfort because the happiness I sought in the mountains felt harder to find back home. In Bhutan, tourism begins not with invitation, but with intention. A conscious choice not to welcome more, but to welcome mindfully. Guided by the principle of high value, low volume, Bhutan's approach to tourism is shaped by meaning rather than numbers. can be a high value, low volume. I know this is a tourism policy for Bhutan, but certainly we can make this as a high value. People who are committed to giving back to communities, people who are committed to protecting the birds, people who are committed to protecting the nature. So these are high value for us. Here, travel is not measured by footfall alone, but by the care taken to protect living culture, to conserve fragile landscapes, and to ensure that every journey leaves something enduring behind for the people who host and the land that receives. It was humbling. In the West, we take and we claim natural spaces. But here, the greatest power lies in leaving things untouched and revered. Sustainability in Bhutan is not an afterthought. It is a way of seeing. It goes beyond reducing harm and minimizing impact. It is regenerative by design to strengthen local stewardship, supporting conservation and allowing visitors to step gently into landscapes shaped by belief, memory, and time. Bhutan, Kingdom of the Thunder Dragon, has been a mysterious country that's fascinated me. The people and their connection with the environment, with their connection with nature, and the way they look after the land. In Bhutan, tourism and conservation do not move separately. They move together, quietly and deliberately, toward a shared future. As the wind carried our prayers over the valley, I realized happiness isn't something to chase. Maybe it's something that finds you when you're finally still enough to let it in. In the eastern reaches of the country, far from comfortable routes but fewer itineraries, lies Trashiyangtse. Here, the country's tourism values take on a silent form, expressed not through spectacle but through stillness. Forested hills cradle sacred wetlands. Communities carry traditions shaped by patience, restraint, and care. At the heart of this landscape lies Bumdeling Wildlife Sanctuary, a refuge not only for biodiversity but for coexistence itself. ང་བཅས་བུམ་ཐང་རི་དྭགས་སྲུང་སྐྱོབ་ནང་ལུ་རྒྱ་སེ་གི་ཨེ་རི་ཡ་རྒྱ་སེ་འབད་བ་ཅིན་1521ཡོད་ལགས་སི་ཀོ་ཡར་ཀི་ལོ་མི་ཊར་ལགས། ཏེ་ཨ་ནཱ་ལུ་ང་བཅས་ར་གི་ད་རྫོང་ཁག་འབད་བ་ཅིན་གསུམ་དེ་ཅིག་ཀ་བར་འབད་ཡི་ཟེར་ཞུ་ནི་ལགས། ད་རྫོང་ཁག་གསུམ་ག་ཅི་ར་སྨོ་ཟེར་བ་ཅིན་ཕར་ཧུན་སི་ལགས། དེ་ལས་ནཱ་བཀྲ་ཤིས་གཡང་རྩེ་དེ་ལས་མོང་སྒར་སྦེ་རྫོང་ཁག་གསུམ་གྱི་ནང་ན་ཨིན་ཟེར་ཞུ་ནི་ལགས། ད་རི་དྭགས་སྲུང་སྐྱོབ་ས་གོ་ནང་ལུ་ང་བཅས་སེམས་ཅན་གྱི་རིགས་མེ་མཱལསི་འབད་བ་ཅིན་ལགས་100དེ་ཅིག་ཡོད་ཟེར་ཞུ་ནི་ལགས། དེ་ལས་བཱརཌ་སི་པི་ཤིསི་བྱ་གི་རིགས་འབད་བ་ཅིན་350ལྷགཔ་ཅིག་ཡོད་ཟེར་ཞུ་ནི་ལགས། དེ་ལས་ང་བཅས་པ་ལཱནཊསི་དང་ཨ་ནི་འབད་བ་ཅིན་ལགས་600ལྷགཔ་ཅིག་ཡོད་ཟེར་ཞུ་ནི་ལགས། བུམ་ཐང་གླིང་ཟེརཝ་ད་མངམ་གིས་ར་ད་ག་ཅི་ཚོརཝ་མས་ཟེར་བ་ཅིན་དང་པ་ཅིག་རམ་སར་སའིཊ་ཟེར་རྩིས་ཏེ་ཡོད་ལགས། ད་རམ་སར་སའིཊ་ང་བཅས་ཕར་ཕོབ་སྦྱིས་ཁ་བཟུམ་སྦེ་ནཱ་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། ད་ང་བཅས་ནཱ་གཙོ་བོ་ཁྲུང་ཁྲུང་སྐེ་ནག་ཉམས་སྲུང་ལུ་ཅིག་གཙོ་བོ་བཏོན་དོ་ཞུ་ནི་ལགས། ད་དེ་དང་འབྲེལ་བའི་ང་བཅས་དགེ་སློང་ཁྱིམ་ལ་ལགས། ད་དགེ་སློང་ཁྱིམ་ལ་ད་ལྟོ་ང་བཅས་བཀྲ་ཤིས་གཡང་རྩེ་རྐྱངམ་ཅིག་ཨ་ནི་མངམ་སྦེ་མཐོང་ཚུགས་ཟེར་ཞུ་ནི་ལགས། Each winter, as cold settles into the valley and the frost traces the wetlands, Bumdeling becomes home to one of the Bhutan's most revered visitors, the black-necked crane. Drawn by open skies and protected habitats, the crane arrive as they have for generations. ཁྲུང་ཁྲུང་འདི་ཡར་ལས་མར་ད་ཁོང་ར་གི་ཝིན་ཊར་ཧེ་བི་ཊེཊ་ཟེར་ལགས། ཏེ་ས་མར་ཧེ་བི་ཊེཊ་ཟེར། ད་གནམ་བྱཱར་དང་དགུན་བསིལ་ས་ཡོདཔ་ཅིག་ཁོང་ནཱ་འོངམ་མས་པ་ལགས། ཏེ་ང་བཅས་ནཱ་བུམ་ཐང་གླིང་འབད་བ་ཅིན་ད་ང་བཅས་ཨིང་སྐད་ནང་འབད་བ་ཅིན་ནོ་བེམ་བར་15-16། ཏེ་ཨ་ནི་འབད་གཟའ་སྐར་རུང་ཚེས་15་གནམ་གང་ཨ་བཟུམ་ནང་ཁོང་གིས་རྟ་འདི་ཏིག་ཏིག་ནཱ་འོངམ་མས་ཟེར་ཞུ་ནི་ལགས། ཨ་ཕ་ལས་འོང་བའི་ནི་ག་ས་ད་ཀྲིག་ཀྲིག་ཟེར་སྐད་རྐྱབ་མས་ལགས། ཕར་ཨ་རིང་ལས་ཕར་བལྟ་དོ་མས་ལགས། དེ་ལས་ཆུ་གི་སྦོ་ལོགས་ཁར་དེ་ལས་འཕུར་འགྱོཝ་མས་ལགས། ཀྲིག་ཀྲིག་ཟེར་སྐད་རྐྱབ་མས་ལགས། Their return is never announced, yet always expected. A reminder that some rhythms cannot be hurried and some relationships must be earned. ཟླཝ་10པ་གི་ཚེས་11-12ལུ་འདི་མ་པ་རང་ཡར་ལས་མར་ནཱ་ལྷོདཔ་ཨིན་ལགས། ད་ཁྲུང་ཁྲུང་འོངམ་ད་ལུ་འདི་ང་བཅས་ནཱ་ལུ་བུམ་ཐང་གླིང་ལུ་གནམ་མེད་ས་མེད་དགའ་ཏོག་ཏོ་ཨིན་ལགས། ད་ང་བཅས་ནཱ་མི་སེར་འདི་ཚུ་ག་ར་འདི་ཁྲུང་ཁྲུང་འོངམ་ད་ལུ་གནམ་མེད་ས་མེད་སེམས་དགའ། གནམ་མེད་ས་མེད་སྤྲོ་བ་ཨིན་ལགས། ཏེ་ལོ་11-12ཅིག་བར་ན་ལུ་ང་བཅས་ནོར་འཚོ་ཨ་ནི་སྦེ་འབད་དེ་ལུ་ཏེ་ཁྲུང་ཁྲུང་ཡང་དེ་རུ་གནམ་མེད་ས་མེད་དགའ་ཏོག་ཏོ། འདྲོག་ནི་ཡང་མེད་ག་ནི་ཡང་མེད། ཏེ་དགའ་ཏོག་ཏོ་སྦེ་ནཱ་ཨ་ནི་སྦེ་འོང་མི་ཟེར་ཞུ་ནི་ལགས། Their presence is protected through shared responsibility between communities who live beside the wetlands, conservation authorities who safeguard them, and institutions committed to preserving what cannot be replaced. ཉིནམ་ལྟོ་བཟའ་ས་མར་གཡང་རྩེ་ལས་མར་འགྱོ་འབད་རུང་ཏེ་ཕྱི་རུ་ཨིན་ཅི་མིན་ཅི་ང་བཅས་ཨ་ནཱ་འོག་ལུ་ཨ་ནཱ་ལུ་ཉིནམ་ཐང་སྦེ་ཡོད་ལགས། ཨ་ནཱ་ལུ་ཏེ་ཁྲུང་ཁྲུང་འདི་ག་ར་ཨ་ནཱ་ལུ་ཉལ་ས་ཨ་ནཱ་ཨིན་ལགས། ཨ་ནཱ་འོག་ལུ་ར་ཨིན་ལགས། མེ་དུང་དང་རྡོར་གླིང་ཆུ་གི་བར་ན་ལུ་སྡོདཔ་ཨིན་ལགས། ཨ་ནཱ་ལུ་ཉིནམ་འདི་ཆུ་གཙང་འདམ་གཙང་སྦེ་སྡོད་ཡི་ལགས། ཏེ་ཞག་ཉལ་ས་ག་ར་ཨ་ནཱ་ལུ་དགའ་ཏོག་ཏོ་སྦེ་ཡོད་ལགས། ཁོ་ལུ་ལེགས་ཤོམ་འབད་ནི་མ་གཏོགས་ཏེ་ཁོ་ལུ་ཨ་ནི་བསད་ནི་ལོ་བདའ་ནི་ལོ་ཨ་ནི་ཚུ་འདི་ག་ཡང་མེད་ལགས། ད་ག་དེམ་ཅིག་འོང་དོ་ག་ག་དེམ་ཅིག་ཏེ་མི་གིས་ཕར་ཁོ་ལུ་གནོད་པ་མི་བཀལ་ནི་དོན་ལས་གནམ་མེད་ས་མེད་དམ་དམ་ར་འབད་དེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་མི་སེར་འདི་ཚུ་གིས་ག་ར་ཏེ་ད་བདག་འཛིན་འདི་ལེགས་ཤོམ་ར་འབད་དོ་ཟེར་ཞུ་ནི་ལགས། Tourism in Bhutan is designed to serve more than the traveler alone. Through mechanisms such as the Sustainable Development Fee, the value of each visit flows back into the national priorities: environmental protection, cultural preservation, education, and social well-being. At the local level, tourism opens pathways for participation. Guiding services, homestays, handicrafts, and community-based enterprises, ensuring that conservation creates opportunity, not exclusion. ད་ཨ་ནི་འབདཝ་ད་རྫོང་ཁག་ཁ་ཐུག་དང་ང་བཅས་པཱརཀ་ཁ་ཐུག་ལས་ཏེ་རྒེད་འོག་ཁ་ཐུག་ལས་རོགས་རམ་སེམས་ག་ར་ཨི་ཀོ་ཀེམཔ་འདི་ཚུ་རྐྱབ་ཧོམ་སི་ཊེ་འདི་ཚུ་རྒྱབ་སྐྱོར་འབད་ག་ར་འབད་འབད་ཨ་ནི་འབདཝ་ད་ད་ལྟོ་ད་ལྟ་བཤལ་གྱི་གོ་སྐབས་ཧེ་མ་ཆེཝ་ད་ད་ལྟོ་ཨ་ཙི་ཙི་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། Here, livelihoods grow alongside responsibility. Protection becomes a shared investment in the future. ང་ལྟ་བ་ཅིན་ང་བཅས་ར་དང་པ་ར་འཛམ་གླིང་ཚ་དྲོད་ཨ་ཙི་ཙི་གོ་ལོ་བཱལ་ཝར་མིང་གིས་སྦེ་ཡར་མེན་ན་ཟེར་ཞུཝ་མས་ལགས། ག་ཅི་སྨོ་ཟེར་བ་ཅིན་ཁོང་ཨ་ཙི་ཁྲུང་ཁྲུང་ཚུ་ས་བསིལ་ས་དགའ་ཡི་པ་ལགས། ཏེ་ང་བཅས་ནཱ་ས་བསིལ་དྲོད་བཏབ་ད་ཏེ་ཨ་ནི་གཞན་ཁ་ལས་ཕར་འགྱོ་དོ་མེན། ཏེ་གཉིས་པ་འདི་ང་བཅས་ལགས་ཁོང་ར་གི་ཧེ་བི་ཊེཊ་ཌིསི་ཊརཀ་ཤཱན་ཟེར་ལགས། ཁོང་ར་སྡོད་ས་ཟ་ས་འདི་ཚུ་ཨ་ཙི་ཙི་ཉམས་འགྱོ་དོ་བཟུམ་སྦེ། ད་གསུམ་པ་འབད་བ་ཅིན་ང་གིས་འབད་བ་ཅིན་ལགས་ད་ཡར་ཁོང་བོད་ལུ་སྡོདཔ་ད་ར་ཨ་ཙི་ཙི་ཏེ་ཡང་ཅིན་ཡར་རེ་རེ་གཉིས་གཉིས་ཤི་ཏེ་ཡང་ཅིན་སེམས་ཅན་གྱིས་རེ་ཟ་ལགས་པི་རི་ཌེ་ཤཱན་འབད་དེ། ཏེ་ཡང་ཅིན་མངམ་ར་ང་བཅས་ཕར་ཕོབ་ཅིག་ཁ་ཁ་ཐུག་འགྱོ་སྦེ་ཕར་མངམ་ཡོདཔ་ད་ང་བཅས་ནཱ་ཉུངམ། ང་བཅས་ནཱ་མངམ་འབདཝ་ད་ཕར་ཅིག་ཉུངམ་སྦེ་འོངམ་འདྲས་ཟེར་མནོ་སྦེ་ང་ར་ཕར་ཅིག་འབད་བ་ཅིན་ཕར་ཁ་ཐུག་འགྱོཝ་མེན་ན་ཟེར་ཞུཝ་མས་ལགས། ཏེ་རེ་རེ་གཉིས་གཉིས་འདི་སྤུ་ན་ཁ་ལས་ཕར་ཡང་མཐོང་ཚུགས་ལོ། བུམ་ཐང་ལས་ཕར་ཡང་མཐོང་ཚུགས་ལོ། ཨ་ནི་ཚུ་ལམ་འཛོལ་ཏེ་འགྱོ་དོ་མེན་མས་ཟེར། ཏེ་ཨ་ནི་སྦེ་ང་ར་ཁ་ཐུག་ལས་འབད་བ་ཅིན་ཨ་ནི་གསུམ་དེ་ཅིག་འདུག་ཟེར་མནོ་ཡི་ལགས། In Bumdeling, tourism does not compete with conservation. It strengthens it, giving people a reason not only to protect the land, but to remain connected to it. སྤྱིར་བཏང་ང་བཅས་ར་ད་ཉམས་སྲུང་གི་ ལཱ་ལུ་མ་པ་ང་བཅས་ད་ང་བཅས་ཕོ་རེསཊ་ཀྱི་འགན་ཁུར་རྐྱངམ་ཅིག་མེན་པར་ལགས། ད་མི་སྤྱིར་བཏང་འབྲུག་རྒྱལ་ཁབ་ནང་བཞུགས་མི་མི་ག་ར་གིས་རྒྱབ་སྐྱོར་ལྷོད་མ་སྦེ་གནང་། ཏེ་ག་ཅི་ལས་རིམ་འདི་ཚུ་ནང་བཅའ་མར་གཏོགས་སྦེ་ཨ་ནི་སྦེ་ཚུགས་པ་ཅིན་ང་བཅས་ར་གཅིག་གཅིག་གི་ལུ་ཉམས་སྲུང་གི་ལཱ་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི་ལགས། As drums resound across the crystal mountain air and ceremonial melodies drift towards the snow-lined peaks, the Black-necked Crane Farewell Festival emerges as a stirring homage to the migrating cranes. From the sweeping vastness of the Tibetan plateau, they travel each year to Bhutan, bearing with them blessings of abundance and the promise of renewal. Each February, in the serene embrace of Bumdeling Valley, the celebration unfolds as both prayer and poetry, a graceful bridge between earth and sky. Villages stand side by side with national dignitaries, including the Minister of Industry, Commerce and Employment, Lyonpo Namgyal Dorji, united in reverence for the sacred cranes and for the enduring spirit of conservation that shapes Bhutan's living heritage. ང་བཅས་ར་གི་ཁྲུང་ཁྲུང་སྐེ་ནག་གི་དུས་སྟོན་འདི་བརྩི་སྲུང་ཞུ་འབདཝ་ད་ལུ་ང་བཅས་ར་གི་སྟག་ཤལ་ཟེརཝ་ད་ལུ་ཕྱི་ལས་ཕྱི་གླིངཔ་ཅིག་ནཱ་འོང་དགོཔ་མེན་ལགས། སྟག་ཤལ་ཟེརཝ་ད་ལུ་ང་བཅས་ར་ནང་འཁོད་ཀྱི་འབྲུག་རྒྱལ་ཁབ་ནང་གི་ང་བཅས་ར་ནང་ན་གི་མི་སེར་ཚུ་གིས་ར་ས་གནས་ཁ་ལས་ཕར་རང་གི་རྒྱལ་ཁབ་ཀྱི་གནས་མ་ཧེ་དེམ་ཅིག་ཡོད། ལམ་སྲོལ་མ་ཧེ་དེམ་ཅིག་ཡོད། ཨ་ནི་ཚུ་ཏེ་ད་དགའ་ཚོར་བསྐྱེད་ནི་དང་བལྟ་ནི་གི་དོན་ལས་གོ་སྐབས་བཟོ་དགོ་པས། དུས་ཅི་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁ་ལུ་བཟུམ་ཅིག་ཨིན་མས། སང་ཕོད་བཞི་པའི་ལས་འབད་ང་ལས་ང་བཅས་ར་གི་རྒྱལ་སྤྱི་གི་དུས་སྟོན་ཅིག་སྦེ་རྒྱལ་སྤྱི་གི་དུས་སྟོན་ཅིག་སྦེ་བཟོ་ཡི་ང་ལས་ང་བཅས་ར་དེ་ལས་ཕྱི་ལས་མཉམ་འབྲེལ་པ་ལྟ་བཤལ་པ་འདི་ཚུ་ག་དེ་སྦེ་ནཱ་འཁྱིད་འོང་ཚུགས་ག། ང་བཅས་ར་གི་ནཱ་གི་ཤར་ཕྱོགས་རྫོང་ཁག་ནང་ལུ་ཏེ་ད་ལྟ་བཤལ་གྱི་དོན་ལས་གནམ་མེད་ས་མེད་ཀྱི་ཏེ་ད་ཕན་ཐོགས་པའི་གི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། Known locally as Maja in Trashiyangtse, the black-necked crane is cherished as a celestial messenger, an earthly manifestation of deities, a guardian presence, even the embodiment of departed monk's soul. To ease the tenderness of farewell, voices rise in an ancestral song passed lovingly through generations, its melody lyrically resounding as Maja Ganiyong, forever entwined with the rhythm of the beating wings of the black-necked crane. As winter begins to loosen its hold, the valley prepares for a different moment. The objective of organizing this Black-necked Crane Farewell Festival, BNCFF, here in this beautiful Bumdeling Valley is to promote this event as one of the top tourism events in the country, and we can attract people who prioritize conservation, who prioritize special birds like this, who prioritize places like Bumdeling, and who prioritize taking care of nature. So this is the objective of organizing this festival. The Black-necked Crane Farewell Festival is not just a celebration of arrival, but a festival of departure, a gathering shaped by gratitude, rather than possession. Why we must save our nature? Through this small initiative, we are trying to propose why environmental stewardship is critical in this age of climate crisis. And then through this, we are also trying to help children show their creative expression through art, connecting with nature, and then this is also learning about Bhutan. And then one main thing we are trying to propagate is mental well-being of our children through outdoor activities like bird watching, camping, and then nature watching and art, outdoor art. Art is not just a type of painting. It is something that brings back what was once lost. This creature is so majestic that this time only 50 of them were spotted in Bumdeling. I like drawing cranes because these creatures are so majestic. Whenever there are cranes, I go outside to see how they look and how they feel, exploring what they do. And then after a while, if with enough practice, I can draw these, and then with kids who are willing to learn, I share them my experience. It is a reminder that stewardship also means knowing when to let it go. As the cranes grow restless, their calls echo longer across the wetlands. Wings stretch, circles widen, and one morning, without ceremony, the sky begins to empty. The farewell is gentle. There is no sorrow, but the reverence expressed through songs, sounds, and music. The Black-Necked Crane Farewell Festival, BNCFF, is celebrated annually on 5th and 6th February in Trashiyangtse, focusing on conservation tourism in Bhutan. To bid farewell is to honor freedom. It is to safeguard the wetlands long after the cranes have departed. It is to keep the land prepared, season after season, for their return. In this valley, letting go is an act of care. And goodbye becomes a promise, quietly and patiently held until winter arrives once more. ཏེ་ནཱ་ལས་འགྱོ་བ་ཅིན་ད་ཨ་ནི་ང་བཅས་ར་དབྱིན་ཟླ་གཉིས་པ་ཅིག་ཅིན་ད་ཕེ་བུ་རི་ཨེནཌ་ནང་ཅིག་ལས་ཁོང་ཡར་ད་འགྱོ་ནི་འགོ་བཙུགས་ཟེར་ཞུ་ནི་ལགས། ཁོང་ར་གི་ཡར་ཕྲུ་གུ་ཚ་བ་འདི་ཡར་བོད་ཁ་ཐུག་ར་བྱོན་མས་ཟེར་ཞུ་ནི་ལགས། ཏེ་ཁོང་ར་ཕྲུ་གུ་ཕོཝ་རྒྱབ་ད་ཏེ་ནམ་ན་ཟེར་ན་དབྱིན་ཟླ་10པ་དང་11པ་ནང་འབྲུག་ནང་འོང་པའི་ནང་ཨ་ནི་སྦེ་ཁོང་ཕིཊ་འབདཝ་ལགས། Tourism touches many lives and many sectors. Its success is never the work of one institution alone. It depends on collective care. Black-necked crane is revered, very special, and they don't choose all the places. You know, we have Phobjikha Valley in Wangdue Phodrang and Bumdeling here in Trashiyangtse. So very rare. So in tourism and in conservation context, these are very special places. And as far as tourism is concerned, we can slowly attract people who are very serious about conservation, people who really love, you know, special, rare, revered birds like black-necked crane. So we want to be able to attract high-value tourists who prioritize conservation, who prioritize local special communities like Bumdeling and Phobjikha in Gangtey. So we feel that this is a great opportunity for tourism in a special place like this, where we have this special bird, and we hope to, in collaboration with the important partners like Dzongkhag and other agencies, the ministry and the department, we hope that we can make this event an interesting annual event for Bhutan ལགས། To be a traveler, a host, a guide, a policy maker, or a conservationist in Bhutan is to share responsibility, to become a friend of tourism, aware that every choice carries weight beyond the moment. What we protect today shapes what remains tomorrow. Bumdeling Valley can easily be promoted as a conservation hotspot ལགས། You know, if you look at the valley here, it's very special, it is very sacred, and you can see the positive impact for conservation. So we can make Bumdeling Valley as one of the top conservation hotspots in Bhutan, and of course, blessed by the revered black-necked cranes, very special, deep spiritual, ecological and cultural significant bird here in Bumdeling Valley. So we can easily make this as not open for everybody, but a very special groups that prioritizes conservation, that cares of environment. So this can be one of the top conservation hotspots in Bhutan. This story is made possible through the leadership and collaboration of the Department of Tourism, the Trashiyangtse Dzongkhag Administration, and Bumdeling Wildlife Sanctuary, with the continued support of the GEF Ecotourism Project. Together, they remind us that tourism, when guided by care, can become a bridge. A bridge between people and place, between celebration and restraint, between today's journey and tomorrow's inheritance. As the cranes lift into the winter sky, their wings trace a path older than memory. Below, the valley grows still once more, but the promise remains: to protect what is fragile, to respect what is shared, and to keep the land ready until the cranes return. The Dzongkhag Administration, Mongar, hereby informs that the 10th Dzongkhag Tshogdu of the third local government will be held on 28th and 29th July 2026, corresponding to the 14th and 15th days of the sixth month of the Bhutanese calendar. In this regard, any important agenda to be discussed during the session must reach the office of the Dzongkhag Tshogdu by 21st July 2026 at 10 a.m. Furthermore, all members of the Dzongkhag Tshogdu are requested to report without fail to the old Dzongkhag Tshogdu Hall on 28th July 2026 at 8:30 a.m. Druk Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The R&R Jobs Project under the Ministry of Agriculture and Livestock invites sealed bids from eligible bidders for the hiring of Toyota Hilux for R&R Jobs Project Office. A complete set of bidding documents can be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Thimphu, within 15th of July 2026 before 1 PM. For details, please call 77352776 or 17795736 during office hours. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Dzongkhag Administration, Mongar, hereby informs that the 10th Dzongkhag Tshogdu of the third local government will be held on 28th and 29th July 2026, corresponding to the 14th and 15th days of the sixth month of the Bhutanese calendar. In this regard, any important agenda to be discussed during the session must reach the office of the Dzongkhag Tshogdu by 21st July 2026 at 10 AM. Furthermore, all members of the Dzongkhag Tshogdu are requested to report without fail to the old Dzongkhag Tshogdu Hall on 28th July 2026 at 8:30 AM. Druk Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The R&R Jobs Project under the Ministry of Agriculture and Livestock invites sealed bids from eligible bidders for the hiring of Toyota Hilux for R&R Jobs Project Office. A complete set of bidding documents can be downloaded from www.mol.gov.bt and it must be delivered to the address Project Director, R&R Jobs, MOAL, Thimphu, within 15 of July 2026 before 1 PM. For details, please call 77352776 or 17795736 during office hours. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS Head Office, latest by 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. བཅོམ་ལྡན་འདས་བདག་གིས་ལེགས་